སྐུ་གཟུགས་བཟང་པོ། ད་ང་བཅས་ད་རིས་ནཱ་རྒྱང་བསྒྲགས་ཀྱི་ལས་རིམ་འདི་བསམ་གྲུབ་ལྗོངས་མཁར་སློབ་གྲྭ་ཆུང་བའི་གི་ཏེ་སྤྱི་དོན་ཁང་ནང་ལས་སྦེ་ཏེ་དེ་སྦེ་རྒྱང་བསྒྲགས་ཞུ་དོ་ཞུ་ནི་ལགས། ད་ད་རིས་ཀྱི་དུས་ཚོད་འདི་ནང་ལུ་ང་བཅས་ཀྱི་ད་རྒྱལ་ཡོངས་ཚོགས་སྡེ་གི་འདེམས་ངོ་འདི་ཚུ་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཏེ་རིམ་པ་བཞིན་དུ་སྦེ་ར་ཏེ་འགོ་འདྲེན་འཐབ་སྟེ་ཡོད་པའི་གི་གྲས་ལས་ད་རིས་འབད་བ་ཅིན་ང་བཅས་ནཱ་ཏེ་ད་བསམ་གྲུབ་ལྗོངས་མཁར་གྱི་ཏེ་ད་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་འདི་ཚུ་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་འགོ་འདྲེན་འཐབ་སྟེ་སྦེ་ནཱ་མར་ལུ་རྒྱང་བསྒྲགས་ཞུ་དོ་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་ལས་རིམ་འདི་ནང་ལུ་ནཱ་རྫོང་ཁག་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་ད་མཉམ་འབྲེལ་སྤྱི་ཁྱབ་འོགམ་རྫོང་རབ་དེ་ལས་དེ་བཟུམ་སྦེ་ར་ཏེ་བཙག་འཐུ་གི་ཆ་རྐྱེན་དང་འབྲེལ་བ་བརྒྱུད་དེ་སྦེ་འོང་མི་ནཱ་ལུ་བཞུགས་མི་ག་ར་དང་དེ་ལས་དེ་བཟུམ་སྦེ་སྤྱི་དོན་ཁང་འདི་ནང་ལུ་ལས་རིམ་གཟིགས་པར་ལེ་ཤ་ར་བྱོན་ནུག། དེ་ཚུ་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་རྒྱང་བསྒྲགས་ཀྱི་ལས་རིམ་གཟིགས་མི་དང་ཏེ་རྒྱང་མཐོང་གི་ལས་རིམ་གཟིགས་མི་དང་རྒྱང་བསྒྲགས་ཀྱི་ལས་རིམ་སྙན་གསན་མི་ག་ར་ལུ་ང་བཅས་ཁ་ཐུག་ལས་ཏེ་ད་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཞུ་ནི་ཨིན་ལགས། ད་ལས་རིམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་ཐད་ཁར་འབདཝ་ད་ལུ་ཏེ་ད་ལོགས་སུ་སྦེ་མ་ཞུ་རུང་འཐུས་པས་མནོཝ་མས། ག་ཅི་སྨོ་ཟེར་བ་ཅིན་ད་ལས་རིམ་ཡོདཔ་ཅིག་འགོ་འདྲེན་འཐབ་སྟེ་སྦེ་རྫོང་ཁག་15་16་ཅིག་ནང་ཕར་ལུ་ཏེ་ཕུལ་ཚར་ཡི་ལགས། དེ་འབདཝ་ལས་བརྟེན་ཏེ་སྦེ་ད་ལོགས་ལོགས་ཞུ་བ་ཅིན་ལས་རིམ་གཟིགས་མི་ཚུ་ཐུགས་སུན་འོང་། ད་ལོག་མི་ཞུ་ལགས། ད་དང་པ་ར་ང་ར་གིས་འབད་དགོཔ་ངོ་མ་འདི་ར་ཏེ་འདེམས་ངོ་འདི་ཚུ་གི་ངོ་སྤྲོད་ཞུ་དགོཔ་སྦེ་ཡོད། ཏེ་འདེམས་ངོ་འདི་ཚུ་ངོ་སྤྲོད་ཞུ། དེ་ལས་དེ་བཟུམ་སྦེ་ར་ཏེ་ནཱ་མར་གྱི་ཏེ་ལས་རིམ་གྱི་རིམ་པ་དང་འཁྲིལ་ཏེ་སྦེ་ར་ཏེ་འགོ་བཙུགས་ཏེ་སྦེ་དེ་སྦེ་ཕུལ་གེ་ཞུ་ནི། ད་ད་རིས་ཀྱི་ལས་རིམ་གྱི་དང་པ་ར་འགོ་འདི་ག་དེ་སྦེ་བཙུགསཔ་ཨིན་ན་ཟེར་བ་ཅིན་ང་བཅས་ཀྱི་འདེམས་ངོ་འདི་ཚུ་གི་ཏེ་ད་ངོ་སྤྲོད་མདོར་བསྡུས་ཅིག་ང་རའི་ཁ་ཐུག་ལས་ཏེ་ཕུལ་དགོཔ་སྦེ་ཡོད། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ང་ཁོང་འདེམས་ངོ་དྲུག་འདུག། ཏེ་ཁོང་འདེམས་ངོ་དྲུག་གི་ཏེ་ངོ་སྤྲོད་འདི་ང་ར་ཕུལ་གེ་ཞུ་ནི་ལགས། ད་ནཱ་ས་གོ་གདམ་ཁ་དང་འཁྲིལ་ཏེ་སྦེ་འབདཝ་ད་ལུ་འདེམས་ངོ་དང་པ་འདི་ག་ཨིན་སྨོ་ཟེར་བ་ཅིན་ད་སྐལ་བཟང་ཕུན་ཚོགས་ཨིན་པས། ཏེ་ཁོ་རའི་གི་ཤེས་ཚད་འབད་བ་ཅིན་ཏེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གི་ནང་ལས་ཏེ་ཨིང་སྐད་དང་མཐའ་འཁོར་གྱི་སློབ་སྦྱོང་ནང་ལུ་མཐོ་རིམ་གྱི་ཤེས་ཚད་འདི་དེ་སྦེ་སྦྱངས་ནུག། ཏེ་ཉམས་མྱོང་གི་དབང་ལུ་བཏང་འགྱོ་བ་ཅིན་མི་སྟོབས་དང་བདག་སྐྱོང་འགོ་དཔོན་སྦེ་ཏེ་ད་སྒེར་སྡེ་ནང་ལུ་ལོ་བདུན་དེ་ཅིག་གི་རིང་ལུ་ཏེ་ཕྱག་ཞུ་ནུག་ཞུ་གེ་ལགས། དེ་ལས་དེ་བཟུམ་སྦེ་འདེམས་ངོ་གཉིས་པ་འདི་ཚུལ་ཁྲིམས་སྒྲོལ་དཀར། དེ་ལས་ཤེས་ཚད་འབད་བ་ཅིན་ད་ཚན་རིག་གི་ཏེ་མཐོ་རིམ་སློབ་གྲྭ་འདི་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སྦྱངས་ནུག། དེ་ལས་ཉམས་མྱོང་འབད་བ་ཅིན་ཏེ་ད་འབྲུག་རྒྱང་བསྒྲགས་ལས་འཛིན་ནང་ལུ་མི་སྟོབས་འགོ་དཔོན་སྦེ་ཏེ་ལོ་བདུན་དེ་ཅིག་ཕྱག་ཞུ་ནུག་ཞུ་གེ་ལགས། དེ་ལས་འདེམས་ངོ་གསུམ་པ་འདི་སངས་རྒྱས་བསྟན་འཛིན། ཤེས་ཚད་འབད་བ་ཅིན་ཏེ་བཟོ་རིག་དང་ཚན་རིག་གི་ཏེ་གཙུག་ལག་གོང་མའི་གི་ཤེས་ཚད་འདི་ཨོསི་ཊྲེ་ལི་ཡ་རྒྱལ་ཁབ་ནང་ལས་སྦེ་སྦྱངས་ནུག། དེ་ལས་ཉམས་མྱོང་འབད་བ་ཅིན་ཏེ་བཟོ་རིག་འགོ་དཔོན་སྦེ་ཏེ་ཁྲོམ་སྡེ་ཁག་ལས་ཕར་ལུ་ལོ་20་དེ་ཅིག་རིང་ལུ་ཕྱག་ཞུ་ནུག་ཞུ་གེ། དེ་ལས་འདེམས་ངོ་བཞི་པ་འདི་ཚེ་དབང་བསྟན་འཛིན། ཏེ་ཤེས་ཚད་འབད་བ་ཅིན་ཏེ་མཁས་རིག་གོང་འཕེལ་གྱི་ནང་ལུ་ཏེ་གཙུག་ལག་གི་ཤེས་ཚད་འདི་ཏེ་ལོ་བི་ས་གི་ཏེ་ད་ལོ་བི་ས་ལས་སྦེ་དེ་སྦེ་སྦྱངས་ནུག་ཞུ་ནི། དེ་ལས་ཉམས་མྱོང་གཞི་བཞག་འབད་བ་ཅིན་ཞིབ་འཚོལ་འགོ་དཔོན་སྦེ་ཏེ་ད་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་ལོ་ཕྱེད་དང་གཉིས་དེ་ཅིག་གི་རིང་ལུ་ཕྱག་ཞུ་ནུག་ཞུ་གེ། དེ་ལས་འདེམས་ངོ་ལྔ་པ་འདི་འབད་བ་ཅིན་ཨོ་རྒྱན་རྡོ་རྗེ། དེ་ལས་ཁོ་རའི་གི་ཤེས་ཚད་འདི་འབད་བ་ཅིན་ཏེ་རྫོང་ཁ་དང་འཛམ་གླིང་རྒྱལ་སྤྱི་གི་ནང་ལུ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་མཐོ་རིམ་གྱི་ཤེས་ཚད་སྦྱངས་ནུག་ཞུ་ནི། དེ་ལས་ཉམས་མྱོང་འབད་བ་ཅིན་ཏེ་འོང་འབབ་དང་ཅ་དམ་གྱི་ལས་ཁུངས་ནང་ལུ་ལོ་16་དེ་ཕྱག་ཞུ་ནུག་ཞུ་ནི་ལགས། དེ་ལས་ད་རིས་ཀྱི་འདེམས་ངོ་མཇུག་ར་ཏེ་འཇིགས་མེད་དབང་ཕྱུག། ཏེ་ཤེས་ཚད་འདི་འབད་བ་ཅིན་ཏེ་སློབ་དཔོན་སློབ་སྦྱོང་གི་མཐོ་རིམ་སློབ་གྲྭ་འདི་སྤ་རོ་རྒྱལ་ཡོངས་ཤེས་རིག་མཐོ་རིམ་སློབ་གྲྭ་ནང་ལས་སྦེ་སྦྱངས་ནུག། དེ་ལས་དེ་བཟུམ་སྦེ་ཉམས་མྱོང་འབད་བ་ཅིན་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ད་བསམ་གྲུབ་ལྗོངས་མཁར་གྱི་འཐུས་མི་སྦེ་ཏེ་དེ་སྦེ་ཕྱག་ཞུ་ནུག་ཞུ་གེ་ལགས། ཏེ་མ་པ་དེ་ནང་ལུ་ང་བཅས་ཀྱིས་ཞུ་བའི་སྐབས་སུ་ལུ་ཁོང་རའི་གི་ཉམས་མྱོང་འདི་ཚུ་ག་ར་མཇུག་གི་ཉམས་མྱོང་འདི་ལུ་གཞི་བཞག་སྟེ་སྦེ་ཞུ་དོ། དེ་འབདཝ་ད་ལུ་འདེམས་ངོ་ཁོང་ར་ག་ར་ཏེ་ད་ང་གིས་ཞུ་མི་འདི་ནང་མ་ཚད་པའི་གི་ཏེ་ཡིག་ཚང་དང་ལས་སྡེ་གཞན་ཁ་ལས་ཕར་ལུ་ཡང་ཏེ་ཕྱག་ལཱ་གནང་གནངམ་གི་ཉམས་མྱོང་ཅོག་ར་འཐདཔ་ར་འདུག་ཞུ་གེ་ལགས། ལགས། ད་འགོ་བཙུགས་ཀྱི་གསལ་བཤད་འདི་ལས་སྦེ་འགོ་བཙུགས་ནི་མས། དང་པ་ར་ང་གིས་འདེམས་ངོ་སྐལ་བཟང་ཕུན་ཚོགས་ལུ་སྐར་མ་3་གྱི་འགོ་བཙུགས་ནི་གི་གོ་སྐབས་ཕུལ་གེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་རེས་ནཱ་རྩོད་བསྡུར་ནང་མི་མང་རྩོད་བསྡུར་ནང་ལུ་ང་བཅས་རའི་གི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ནཱ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མ་གཞི་གི་ང་ར་གི་ངོ་སྤྲོད་འདི་ཞུ་ཚར་ཡི་ལགས། ཏེ་ཨིན་ཏེ་ར་འབད་ས་ཅིག་རུང་ང་ར་གི་ཁ་ཐུག་ལས་ཏེ་དུམ་གྲ་ཅིག་མ་ཞུ་རོགས་ཅིག་འབད་བ་ཅིན་ཏེ་བརྡ་འཕྲོད་མ་ཚུགས་པའི་གི་དཀའ་ངལ་ཅིག་འབྱུང་ནི་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་ང་འདི་བསམ་གྲུབ་ལྗོངས་མཁར་རྫོང་ཁག་གི་འདེམས་ངོ་ཏེ་དབང་ཕུག་རྒེད་འོག་གཡུས་ཆུང་ཀུ་ཅིག་ལང་ན་རིང་མོ་ཟེར་མི་འདི་ནང་ལས་ཏེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་དཔེ་ཆ་ལྟ་བའི་གི་ནམ་དུས་ལུ་ཡང་ད་ང་ར་སློབ་རིམ་10་ལས་ཡར་ད་འགོ་བཟུང་སྟེ་ད་11་ལས་འགོ་བཙུགས་ཏེ་སྦེ་ད་འཕྲོ་མཐུད་ཤེས་ཡོན་གྱི་ཐོག་ཁ་ལས་སྦེ་སྦྱངས། དེ་ལས་རྒྱལ་འཛིན་མཐོ་རིམ་སློབ་གྲྭ་ནང་འབད་རུང་ཡང་ལོ་ངོ་བཞི་གི་རིང་ལུ་ཏེ་འཕྲོ་མཐུད་ཤེས་ཡོན་གྱི་ཐོག་ཁ་ལས་སྦེ་སྦྱངས་ཡི་ཟེར་ཞུ་ནི་ཨིན་ལགས། ད་ལཱ་གི་ཉམས་མྱོང་ཟེར་རུང་ཡང་ད་རང་ར་ད་ཕམ་ཉམ་ཆུང་གི་བུ་ཚུ་ཅིག་འབདཝ་ལས་བརྟེན་ཏེ་སྦེ་ཏེ་གཡུས་ཁ་གི་ད་ནོར་རྫིཔ་ལས་ཡར་ད་འགོ་བཟུང་སྟེ་ལཱ་འབད། ཏེ་མཐའ་མ་མཐའ་མ་ར་ད་ཅི་ནཱ་ལས་གསུངས་དོ་བཟུམ་སྦེ་ཏེ་ད་བདག་སྐྱོང་དང་ད་མི་སྟོབས་འགོ་དཔོན་གྱི་ཏེ་ལཱ་འགན་འབད་དེ་སྦེ་ཏེ་མཇུག་མཇུག་ར་ད་རེས་ནཱ་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ནཱ་བསམ་གྲུབ་ལྗོངས་མཁར་རྫོང་ཁག་ལས་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་རེས་ནཱ་དང་པ་ར་ད་ང་ར་གི་ཁ་ཐུག་ལས་བཅའ་མར་གཏོགས་དགོ་པའི་གི་ཁུངས་ཅིག་ད་མ་ཞུ་རོགས་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་བརྡ་མ་འཕྲོད་པའི་གི་ཏེ་དཀའ་ངལ་ཅིག་འབྱུང་ནི་ཨིན་པས་ལགས། ད་ང་གི་ཁ་ཐུག་ལས་བཅའ་མར་གཏོགས་དགོ་པའི་གི་ཁུངས་གནད་དོན་ངོ་མ་ར་ད་ད་རེས་འབདཝ་ད་ལུ་ཏེ་གནས་སྟངས་ཀྱི་འགྱུར་བ་སྦོམ་སྦེ་ར་ཡར་སོ་ནུག་ཟེར་ཞུ་ནི་ཨིན་ལགས། ད་གནས་སྟངས་ཀྱི་འགྱུར་བ་འགྱོཝ་ལས་བརྟེན་ཏེ་སྦེ་ད་ལྟོ་ལཱ་འབད་ཐངས་ཀྱི་ད་ལེགས་བཅོས་ཀྱི་འགྱུར་བ་ཅིག་ད་ང་བཅས་ཀྱི་ཁ་ཐུག་ལས་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅའ་མར་གཏོགས་དགོ་པའི་གི་ཁུངས་དེ་སྦེ་ཨིན་ལགས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་གོང་འཕེལ་གྱི་སྲིད་བྱུས་འདི་ཏེ་ངོ་མ་ལས་ར་ད་གོང་འཕེལ་འདྲ་མཉམ་གྱི་སྲིད་བྱུས་འདི་ཨིན་ཟེར་ཞུ་ནི་ཨིན་ལགས། ད་ཨིནམ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་གི་རྒྱལ་ཁབ་ནང་ལུ་ད་གོང་འཕེལ་འདྲ་མཉམ་འགྱོ་ནུག་ག་ཟེར་བ་ཅིན་ད་ངེའི་ཁ་ཐུག་ལས་འབད་བ་ཅིན་ད་མ་འགྱོ་བཟུམ་ཅིག་སྦེ་དེ་སྦེ་འགྱོཝ་མས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ལཱ་འབད་བའི་གི་སྐབས་ལུ་ད་ང་གི་ཁ་ཐུག་ལས་ག་དེམ་ཅིག་སྦེ་བཙག་འཐུ་གྲུབ་འགྱོཝ་ཅིག་འབད་བ་ཅིན་ད་གཞུང་ལུ་སྙན་འབུལ་ཞུ་སྟེ་སྦེ་ཏེ་གོང་འཕེལ་འདྲ་མཉམ་གྱི་སྲིད་བྱུས་འདི་ད་ངོ་མ་ངོ་མ་ང་བཅས་ར་གི་འབྲུག་རྒྱལ་བཞི་པ་མཆོག་གིས་སྦེ་ཏེ་གསུངས་གནང་མི་གི་འདྲ་མཉམ་གྱི་གོང་འཕེལ་ངོ་མ་འདི་ཐོབ་ཚུགསཔ་སྦེ་འབད་ནི་གི་རེ་བ་བསྐྱེད་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི། ད་འདི་གི་ཐོག་ཁ་ལུ་དཔེ་སྦེ་རྒྱབ་ཁུངས་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་འདྲ་མཉམ་གྱི་སྲིད་བྱུས་ཐོག་ཁ་ལུ་གནས་ཏེ་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རྫོང་ཁག་སྦོམ་ཆུང་མ་གཟིགས་པར་སྦེ་ཏེ་མི་རློབས་ཀྱི་ཆ་ཚད་མ་གཟིགས་པར་སྦེ་ཏེ་འདྲ་མཉམ་གྱི་གོང་འཕེལ་ཨིན་ཟེར་ཏེ་སྦེ་ཏེ་མ་དངུལ་གྱི་ཏེ་བགོ་བཀྲམ་འབད་བའི་གི་སྐབས་ལུ་འདྲན་འདྲ་སྦེ་ཏེ་འབདཝ་ལས་བརྟེན་ཏེ་སྦེ་ཏེ་ཨ་ནི་སྦེ་འདྲ་མཉམ་མ་འགྱོ་བས་ཟེར་ཞུ་ནི་ཨིན་ལགས། ད་དཔེ་བཟུམ་དཔེ་ག་རི་ལམ་ལུ་ཞབས་ཏོག་ཅིག་འབད་བ་ཅིན་ཏེ་ང་བཅས་ཀྱིས་འདྲ་མཉམ་བཟོ་དགོ་པ་ཅིན་ཏེ་ག་རི་ལམ་གྱི་ཡང་ཏེ་གནས་སྟངས་ཀྱི་ད་ཚད་གཞི་དང་བསྟུན་ཏེ་སྦེ་ཏེ་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ག་དེམ་ཅིག་སྦེ་ད་ང་ར་གི་ཁ་ཐུག་ལས་འབད་བ་ཅིན་ཚད་གཞི་ཅིག་བཟོ་སྟེ་སྦེ་ཏེ་མི་རློབས་ཀྱི་ཆ་ཚད་ཅིག་བལྟ། དེ་དང་ཅོག་ར་འཐདཔ་སྦེ་ཏེ་དབྱིབས་ས་གི་དབྱིབས་འདི་ཚུ་ཡང་བལྟ་སྟེ་སྦེ་ཏེ་འདྲ་མཉམ་གྱི་གོང་འཕེལ་འགྱོ་དགོ་པ་ཅིན་མ་དངུལ་གྱི་ཚད་གཞི་དེ་ཡང་ཏེ་བརྒྱ་ཆ་གི་ཁ་བྱང་ལུ་རྩིས་ཕབ་སྟེ་སྦེ་དེ་སྦེ་བཟོ་དགོཔ་འདུག་ཟེར་ཏེ་ངེའི་ཁ་ཐུག་ལས་ཏེ་གཞུང་ལུ་སྙན་འབུལ་ཕུལ་ནི་ཟེར་ཏེ་ངེའི་ཁ་ཐུག་ལས་ཁས་བླངས་བཟུམ་ཅིག་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་གཉིས་པ་ཚུལ་ཁྲིམས་འབྲུག་དཀར་གྱིས་སྐར་མ་3་གྱི་གསལ་བཤད་གནང་གནང་ལགས། སྐུ་གཟུགས་བཟང་པོ། ད་ད་རིས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་དེ་ལས་རྫོང་ཁག་བདག་སྐྱོང་གི་འགོ་དཔོན་དེ་ལས་ནཱ་བསམ་གྲུབ་ལྗོངས་མཁར་མི་སེར་ཚུ་ག་ར་ནཱ་ལུ་སྐུ་མགྲོན་སྦེ་བྱོན་གནང་མི་དང་དེ་ལས་ཊི་ཝི་ཐོག་གཟིགས་གནང་མི་སྐུ་མགྲོན་ཚུ་དང་རེ་ཌིའོ་ནང་ལས་སྙན་གསན་གནང་མི་ག་ར་ལུ་ངེའི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི། ད་མ་གཞི་སློབ་དཔོན་འཆི་མེད་རྡོ་རྗེ་གིས་ང་རའི་ངོ་སྤྲོད་འདི་ལེགས་ཤོམ་སྦེ་ར་གསུངས་གནང་སྟེ་ཏེ་ཨིན་དེ་འབད་རུང་ད་ང་ར་གི་ཧོངས་ལས་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་ངེའི་མིང་འདི་ཚུལ་ཁྲིམས་འབྲུག་དཀར། སྐྱེས་ལོ་འབད་བ་ཅིན་39་ཡར་སོ་ཡི་ཟེར་ཞུ་ནི། ད་ང་ར་འདི་བུ་གཞི་གཉིས་ཀྱི་ཕམ་ཅིག་ཨིན་ཟེར་ཞུ་ནི་ལགས། ད་ང་ར་གི་སྐྱེས་ས་སྦོམ་ས་འདི་ཨོ་རོང་རྒེད་འོག་དེ་ལས་གཡུས་འདི་བ་ཚང་འུ་གླིང་ལས་ཨིན་ཟེར་ཞུ་ནི། ད་ང་ར་གི་ཤེས་ཚད་ཀྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་ང་ཆོས་ལྟ་ས་ཡང་ཨོ་རོང་སློབ་གྲྭ་ཆུང་བ་ནང་ལུ་འགོ་བཙུགས་ཏེ་གིས་བདེ་བ་ཐང་སློབ་གྲྭ་ཆུང་བ་ནང་ལུ་ལྟ་ཡི། ཏེ་དེ་གི་ཤུལ་ལས་ཏེ་སྤུ་ན་ཁ་སློབ་གྲྭ་ཆེ་བ་ནང་ལུ་ལྟ་ཡི་ཟེར་ཞུ་ནི། ད་ང་ར་གི་མཐོ་རིམ་ཤེས་ཚད་འདི་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཚན་རིག་ནང་ལུ་སྦེ་མཐོ་རིམ་ཤེས་ཡོན་འདི་2002་ལུ་མཐར་འཁྱོལ་ཡི་ཟེར་ཞུ་ནི་ལགས། ཏེ་དེ་གི་ཤུལ་ལས་འབྲུག་རྒྱང་བསྒྲགས་ལས་འཛིན་ནང་ལུ་མི་སྟོབས་གོང་འཕེལ་འགོ་དཔོན་སྦེ་ཏེ་ལོ་7་དེ་ཅིག་ཕྱག་ཞུ་ཡི་ཟེར་ཞུ་ནི། དེ་ལས་འབྲུག་རྒྱང་བསྒྲགས་ལས་འཛིན་ནང་ལས་དགོངསམ་ཞུ་སྟེ་གིས་ཏེ་ང་ར་གི་སྤྲོ་བ་དང་དང་འདོད་ཡོད་མི་བཀྲ་ཤིས་ཚོང་ལཱ་དང་དེ་ལས་ཤོག་འཛིན་གྱི་ཚོང་ལཱ་འགོ་བཙུགས་ཏེ་གིས་ཏེ་ད་ལྟོ་འབད་བ་ཅིན་ལོ་6་དེ་ཅིག་འགྱོ་དོ་ཟེར་ཞུ་ནི་ལགས། ད་དུས་ཅི་སྤྱི་ལོ་2018་ཀྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་ང་ར་གིས་དེ་སྦེ་འཐོན་དགོ་མི་འདི་མ་གཞི་ནཱ་བསམ་གྲུབ་ལྗོངས་མཁར་མི་སེར་ཚུ་ལུ་གདམ་ཁ་ཕུལ་ནི་གི་དོན་ལས་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ལྷག་པར་དུ་ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་ཡབ་སྲས་གཉིས་ཀྱིས་ང་བཅས་མི་སེར་ཚུ་ལུ་ཐུགས་གཏད་དེ་གིས་གསོལ་རས་དེ་བཟུམ་གནང་མི་འདི་ལུ་ང་བཅས་མི་སེར་ཚུ་གིས་ཡང་འགན་ཁུར་འབག་གོ་སྐབས་ལེན་འདི་ལུ་བཅའ་མར་གཏོགས་ནི་འདི་ཏེ་ཁག་ཆེཝ་ལས་བརྟེན་ཏེ་ང་ར་གིས་ཡང་ཏེ་གོ་སྐབས་ཅིག་ལེན། དེ་ལས་འགན་ཁུར་ཅིག་འབག་སྟེ་གིས་ཏེ་དུས་ཅི་གི་སྤྱི་ལོ་2018་ཀྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ནཱ་བསམ་གྲུབ་ལྗོངས་མཁར་མི་སེར་ཚུ་གིས་ག་དེམ་ཅིག་སྦེ་ཏེ་ང་ལུ་ཐུགས་གཏད་དེ་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ལྟ་བཤལ་གོང་འཕེལ་བཏང་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཞུ་ནི་ལགས། ཏེ་དམིགས་བསལ་དུ་ང་བཅས་ནཱ་བསམ་གྲུབ་ལྗོངས་མཁར་དང་ཤར་ཕྱོགས་རྫོང་ཁག་ནང་ལུ་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་ཏེ་འདི་ནང་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི། ཏེ་འདི་ཡང་ཏེ་ང་ར་ནཱ་ལོ་དག་པ་ཅིག་ལྟ་བཤལ་ལས་སྡེ་ནང་ལུ་ལཱ་འབད་བའི་གི་ཉམས་མྱོང་ལུ་གཞི་བཞག་སྟེ་ཞུ་བ་ཅིན་ལྟ་བཤལ་གོང་འཕེལ་འདི་དམིགས་བསལ་དུ་བཅའ་ཁྲིམས་དང་དེ་ལས་སྲིད་བྱུས་ཐོག་ལས་རྒྱབ་སྐྱོར་ཧྲིལ་བུམ་སྦེ་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་གལ་སྲིད་ང་ར་བཙག་འཐུ་གྲུབ་པ་ཅིན་ཏེ་ང་ར་དང་པ་ར་བཅའ་ཁྲིམས་ལྟ་བཤལ་གོང་འཕེལ་གྱི་བཅའ་ཁྲིམས་ཟིན་བྲིས་བཏབ་ནི་ལུ་ང་གིས་བརྩོན་ཤུགས་བསྐྱེད་ནི་ཟེར་ཞུ་ནི། ཏེ་འདི་ཡང་ཏེ་ང་བཅས་ས་གནས་གཞུང་གི་འགོ་ཁྲིདཔ་དེ་ལས་མི་སྡེ་གི་མི་སེར་ཚུ་དང་དེ་ལས་ནཱ་རྫོང་ཁག་གི་བདག་སྐྱོང་དེ་ལས་གཞན་མི་ཤེསཔ་མཐོངམ་འདི་ཚུ་དང་གཅིག་ཁར་བསྟུན་གྲོས་འབད་དེ་གིས་ལྟ་བཤལ་གོང་འཕེལ་དང་བཀའ་དྲིན་ཆེ། ལགས་བཀའ་དྲིན་ཆེ། ད་ང་གིས་འདེམས་ངོ་གསུམ་པ་སངས་རྒྱས་བསྟན་འཛིན་ལུ་སྐར་མ་3་གྱི་གོ་སྐབས་ཕུལ་གེ་ལགས། ལགས་སོ་བཀའ་དྲིན་ཆེ། གོ་སྐབས་གནང་མི་འདི་ལུ་ལགས། ད་རེས་ དྲག་ཤོས་རྫོང་བདག་གིས་དབུ་གཙོས་ཏེ་གིས་སྦེ་དྲག་ཤོས་དྲུང་པ་དེ་ལས་ལས་ཁུངས་ཁག་གི་འགོ་དཔོན་དང་དེ་ལས་རྒྱལ་ཡོངས་ཀྱི་ལྟ་རྟོག་པ་གི་ལྟ་རྟོག་པ་དེ་ལས་ཏེ་བསམ་གྲུབ་ལྗོངས་མཁར་གྱི་ད་རྒེད་འོག་11དང་བསམ་གྲུབ་ལྗོངས་མཁར་གྱི་མི་སེར་འདི་ཚུ་ཏེ་ནཱ་ལུ་ད་རིས་དེ་རིང་རི་སྦེ་ང་བཅས་གསལ་བཤད་ཕུལ་ནི་གི་ཉིན་སེང་བྱོན་གནང་མི་འདི་ལུ་ག་ནི་བ་བཀའ་དྲིན་ཆེ་དང་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་ངོ་སྤྲོད་ཆུང་ཀུ་ཅིག་ད་རུང་འཕྲོ་མཐུད་དེ་གིས་སྦེ་ཞུ་འདྲཝ་ཅིག་འབད་བ་ཅིན་ད་ངེ་གི་མིང་སངས་རྒྱས་བསྟན་འཛིན། བསམ་གྲུབ་ལྗོངས་མཁར་བདེ་བ་ཐང་ཁྲོམ་སྡེ་གི་ཏེ་མི་ངོམ་སྦེ་ངོ་ཚབ་སྦེ་ཏེ་ད་རིས་རྒྱལ་ཡོངས་ཚོགས་སྡེ་གི་ཏེ་མི་ངོམ་ཅིག་སྦེ་ང་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་ཉམས་མྱོང་ཅིག་ནཱ་ལུ་ཞུ་འདྲཝ་ཅིག་འབད་བ་ཅིན་ལོ་20གི་རིང་ལུ་ཏེ་རྫོང་ཁག་སོ་སོ་དང་དྲག་ཤོས་རྫོང་བདག་དགུ་གི་འོག་ལས་ཏེ་བཟོ་རིག་འགོ་དཔོན་དང་ཁྲོམ་སྡེ་བཟོ་རིག་འགོ་དཔོན་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། དེ་སྒང་ལུ་ཕྱག་ཞུཝ་ད་ལུ་ཏེ་རང་གི་ཁྱད་ཆོས་བཟོ་རིག་ནང་རྐྱངམ་ཅིག་མེན་པར་གཞན་དང་གཞན་བདག་སྐྱོང་གི་དེ་ལས་སྲིད་བྱུས་ཀྱི་དེ་ལས་ལམ་ལུགས་སྲོལ་གྱི་དེ་ལས་འཆར་གཞི་བརྩམ་ཐངས་གཙོ་རིམ་སྒྲིག་ཐངས་ཏེ་ཨ་ནི་འདི་ཚུ་གིས་ཏེ་ང་ལུ་གནམ་མེད་ས་མེད་ཉམས་མྱོང་གནང་ཡི་ཟེར་ཞུ་ནི་ལགས། ཉམས་མྱོང་འདི་ཚུ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་བུ་ང་ར་གི་ཉམས་མྱོང་འདི་ཏེ་ས་ཁར་མ་བཞག་པར་ཏེ་ནཱ་མི་སེར་འདི་ཚུ་ལུ་ཏེ་འཕྲོ་མཐུད་དེ་གིས་སྦེ་ར་ཏེ་ནཱ་ལུ་ཅི་ལྕོགས་གང་ལྕོགས་སྦེ་ཞུ་ནི་གི་ཏེ་བསམ་འཆར་ཅིག་བསྐྱེད་དེ་གིས་སྦེ་ད་རིས་ང་ཁྲོམ་སྡེ་ནང་ལས་མི་ངོམ་སྦེ་ཐོན་དོ་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ད་ང་བཅས་ར་གི་སྤྱི་ཚོགས་ཀྱི་ཉི་ཟླ་དྲིན་ཅན་གྱི་ཕམ་ཕྱག་འཚལ་ས་གི་རྟེན་མི་དབང་མངའ་ཞབས་ཡབ་སྲས་གཉིས་ཏེ་འབྲུག་རྒྱལ་བཞི་པ་གི་ཐུགས་ལས་འཁྲུངས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་བཀའ་བཞིན་གཞི་ལུ་གཞི་བཞག་སྟེ་གིས་སྦེ་ང་བཅས་ཀྱི་ལས་སྣ་གོང་འཕེལ་ག་ཅི་ར་འབད་དེ་གིས་འབད་རུང་འདི་ལུ་གཞི་བཞག་པས་ཟེར་ཞུ་ནི་ཨིན་ལགས། འདི་གི་རྟགས་དྲངས་ཏེ་གིས་སྦེ་ད་རིས་ང་ར་གི་ལྟ་བ་ཟེར་རུང་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བཀའ་ཆེམས་ཅིག་དམ་དུ་འབད་དེ་གིས་སྦེ་ཏེ་ང་ལྟ་བ་བཞག་སྟེ་གིས་ཟེར་ཞུ་ནི་ལགས། དེ་ཡང་ལྟ་བ་དང་པ་འདི་ད་ང་བཅས་ཀྱི་ལུང་ཕྱོགས་གོང་འཕེལ་འདྲ་མཉམ་འདི་ལུ་ཏེ་ལྟ་བ་བཞག་སྟེ་གིས་ཡོད་ཟེར་ཞུ་ནི་ལགས། ད་ལུང་ཕྱོགས་གོང་འཕེལ་འདྲ་མཉམ་ཟེརཝ་ད་ལུ་ད་འདྲ་མཉམ་ད་གོང་འཕེལ་འདི་འདྲ་མཉམ་འགྱོ་ནུག་ག་མ་འགྱོ་ནུག་ག། འདི་གི་ལུ་སྲིད་བྱུས་ལུ་རྒྱབ་སྐྱོར་ཡོད། འདི་གུ་ལུ་ང་གིས་བརྩོན་ཤུགས་བསྐྱེད་དེ་གིས་སྦེ་ཏེ་གོང་འཕེལ་འདྲ་མཉམ་ཏེ་ང་བཅས་ཀྱི་ལུང་ཕྱོགས་ལུ་བཏང་ནི་གི་བརྩོན་ཤུགས་བསྐྱེད་འོང་ཟེར་ཞུ་ནི་ཨིན་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ཆབ་སྲིད་ཡོད་པའི་གི་སྲིད་བྱུས་དང་ཁྲིམས་ལུགས་འདི་ཚུ་གི་བར་ན་ལུ་ཟག་ལི་ཡོད་མི་འདི་ཚུ་བར་སྟོང་མཐུད་ནི་གི་དོན་ལུ་མི་སེར་དང་གཅིག་ཁར་མཐུན་སྒྲིལ་འབད་དེ་གིས་སྦེ་བསྟུན་གྲོས་རྐྱབ་སྟེ་གིས་སྦེ་མི་སེར་འདི་ཚུ་གི་དཀའ་ངལ་འདི་ཚུ་སེལ་ནི་གི་སེལ་ཐབས་ལུ་ང་གིས་གཙོ་བོ་བཏོན་འོང་ཟེར་ཞུ་ནི་ཨིན་ལགས། ད་གསུམ་པ་གི་ཐད་ཁར་ལྷོདཔ་ད་ལུ་ལོ་ངོ་ལྔ་གི་འཆར་གཞི་འདི་ང་བཅས་ཀྱི་ཏེ་ལུང་ཕྱོགས་གོང་འཕེལ་འདྲ་མཉམ་གྱི་དོན་ལུ་བསྐྱར་ཞིབ་འབད་དེ་གིས་སྦེ་ཏེ་ལོག་སྟེ་གིས་ཏེ་གཙོ་རིམ་སྒྲིག་ནི་གི་གཙོ་བོ་བཏོན་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་བཞི་པ་ཚེ་དབང་བསྟན་འཛིན་གྱིས་སྐར་མ་3གྱི་གསལ་བཤད་གནང་གནང་ལགས། ལགས་སོ། དང་པ་ར་བཀའ་དྲིན་ཆེ་ཟེར་ཞུ་གེ་ལགས། འབྲུག་གི་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེ་གི་མི་མང་རྩོད་བསྡུར་ནང་ལུ་བྱོན་གནང་མི་ང་བཅས་ར་རྫོང་ཁག་གི་བཙག་འཐུ་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ལས་ཁུངས་ཁག་གི་འགོ་དཔོན་དེ་ལས་ད་རེས་ནཱ་ཁྲོམ་སྡེ་ནང་ལས་བྱོན་གནང་མི་ཚུ་དང་རྒྱང་མཐོང་ཊེ་ལི་བི་ཞཱན་གཟིགས་གནང་མི་འདི་དེ་ལས་རྒྱང་མཐོང་རེ་ཌིའོ་སྙན་གསན་གནང་མི་ང་བཅས་ར་འབྲུག་རྒྱལ་ཁབ་རྫོང་ཁག་20ནང་ལུ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རེས་ཀྱི་སྐབས་ལུ་ང་བཅས་ར་ངོ་སྤྲོད་ཕུལ་དགོཔ་ནི་ཨིན་པས་ལགས། ཏེ་ངོ་སྤྲོད་འདི་ང་རའི་ངོ་སྤྲོད་ད་ཅི་ར་སློབ་དཔོན་འཆི་མེད་ཀྱིས་ནཱ་ལས་ཞུ་ཚར་ཡི་ལགས། ཨིན་དེ་འབད་རུང་ལགས་ང་ར་ད་རུང་མདོར་བསྡུས་ཅིག་ཞུ་བ་ཅིན་ལགས། ང་རའི་མིང་འདི་ཚེ་དབང་བསྟན་འཛིན། ཏེ་གཡུས་འབད་བ་ཅིན་འགྲེང་བུ། ཏེ་རྒེད་འོག་འབད་བ་ཅིན་གསེར་རྟ་རྒེད་འོག་ལས་ཏེ་ཇོ་མོ་གཙང་ཁ་དྲུང་ཁག་ལས་ཨིན་ཟེར་ཞུ་དོ་ལགས། ཏེ་ང་རའི་ཤེས་ཚད་ཡང་ད་ཅི་ལས་ར་ཞུ་ཡི་ལགས། ཨིན་དེ་འབད་རུང་ལགས་ང་རའི་ཤེས་ཚད་འདི་གཙུག་ལག་མཐོ་རིམ་ཤེས་ཡོན་འདི་མཁྱེན་རིག་གོང་འཕེལ་ནང་ལུ་སྦེ་ང་སྤུ་ན་ཁ་ལོ་བི་ས་རང་བྱུང་དོན་རྐྱེན་མཐོ་རིམ་སློབ་གྲྭ་ལས་གནམ་ལོ་2016ལུ་མཐར་འཁྱོལ་ཡི་ཟེར་ཞུ་ནི་ལགས། དེ་མཐར་འཁྱོལ་བའི་ཚར་བའི་གི་ཤུལ་ལས་ལགས་ང་ར་རྒྱལ་ཡོངས་ཚོགས་འདུ་ནང་ལུ་སྦེ་ཞིབ་འཚོལ་འགོ་དཔོན་སྦེ་ལོ་ཕྱེད་དང་གཉིས་ཀྱི་རིང་ལུ་ཕྱག་ཞུ་སྦེ་སྡོད་ཡི་ཟེར་ཞུ་ནི་ལགས། དེ་ལས་དུས་ཅི་གནམ་ལོ་2018རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་དམིགས་ཡུལ་འདི་ང་ར་ཞུ་དགོཔ་ཅིག་འབད་བ་ཅིན་ལགས། དང་པ་ར་ང་བཅས་ར་མི་དབང་མངའ་བདག་ཡབ་མེས་སྲས་གསུམ་གྱི་ཐུགས་ཀྱི་དགོངས་པ་སྒྲུབ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་བསམ་གྲུབ་ལྗོངས་མཁར་རྫོང་ཁག་གི་མི་སེར་ཚུ་ལུ་གདམ་ཁ་བཟུམ་ཅིག་སྤྲོད་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་རའི་མ་འོངས་པའི་ན་གཞོན་ཚུ་ལུ་ལགས། ཏེ་ལམ་སྟོན་བཟུམ་ཅིག་སྦེ་སྤྲོད་མི་ཚུགས་ག་སྨོ་ཟེར་མནོ་སྟེ་གིས་སྦེ་དུས་ཅི་རྒྱལ་ཡོངས་ཚོགས་སྡེ་ རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ལགས་ང་རའི་ཁས་བླངས་མང་རབས་ཅིག་ཡོད་ལགས། ཨིན་ཏེ་གིས་སྦེ་དེ་འབད་རུང་ལགས་ང་རའི་ཁས་བླངས་མདོར་བསྡུས་ཏེ་གིས་སྦེ་གཉིས་ཞུ་དགོཔ་ཅིག་འབད་བ་ཅིན་ལགས། ཏེ་དང་པ་ར་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ཁྲིམས་བཟོ་གི་ཚོགས་ཁང་ཅིག་འབད་བ་ལས་བརྟེན་ཏེ་གིས་སྦེ་ཁྲིམས་གསརཔ་བརྩམ་ནི་དང་བསྐྱར་ཞིབ་འབད་ནི་འཕྲི་སྣོན་མཛད་ནི་འགན་ཁུར་འདི་ང་བཅས་ལུ་ཕོགཔ་ལས་བརྟེན་ཏེ་གིས་འབད་ཞིནམ་ལས་འདི་ཁྲིམས་ག་ཅི་ར་དུས་ཚོད་དང་བསྟུན་ཏེ་གིས་ཁྲིམས་ག་ཅི་ར་བརྩམ་ནི་ཡོད་དེ་འབད་དེ་འབད་རུང་ལགས་ཁྲིམས་ག་ཅི་ར་བསྐྱར་ཞིབ་འབད་ནི་གི་ཡོད་དེ་འབད་རུང་ལགས་འདི་ང་གིས་ཏེ་མི་སེར་དང་གཅིག་ཁར་ལུ་གྲོས་བསྟུན་འབད་བའི་ཐོག་ལུ་སྦེ་ཏེ་ཁས་བླངས་ང་གིས་འདི་ར་ཕུལ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ལགས་ང་བཅས་རྒྱལ་འོག་ཚོགས་སྡེ་དང་རྫོང་ཁག་ཚོགས་འདུ་ལས་བརྒྱུད་དེ་འོང་མི་གི་གྲོས་ཆོད་འདི་ཚུ་ང་གིས་དང་ལེན་འབད་དེ་གིས་སྦེ་ང་གིས་དེ་ནང་ལུ་ཕྱག་ཕྱིད་གང་དྲག་ཞུ་ནི་གི་ཁས་བླངས་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་འདེམས་ངོ་ཨོ་རྒྱན་རྡོ་རྗེ་གིས་སྐར་མ་3་གྱི་གསལ་བཤད་གནང་གནང་ལགས། ལགས་སོ་ལགས། སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ། རྒྱལ་ཁམས་ས་ཡི་བདག་པོ། དབང་ཕྱུག་རྗེ་བཙུན་གྱི་རྒྱལ་པོ་རྣམ་གཉིས་ཀྱིས་དབུ་གཙོས་པའི་དགྲ་དགའ་གསུམ་གྱི་དམག་མི་དང་ཆོས་ཀྱི་དབུ་ཁྲིད་དམ་པ། སངས་རྒྱས་སྟོང་གི་སྤྲུལ་པ་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་གིས་དབུ་གཙོས་པའི་གི་གྲྭ་ཚང་འཕགས་པའི་དགེ་འདུན། དེ་ལས་བསམ་པའི་དོན་འགྲུབ་པའི་གི་ང་བཅས་བསམ་གྲུབ་ལྗོངས་མཁར་གྱི་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ལས་ཁུངས་ཁག་གི་འགོ་དཔོན་དང་དེ་བཟུམ་སྦེ་ར་ད་རེས་ནཱ་ལུ་བཅའ་མར་གཏོགས་པར་བྱོན་གནང་མི་སྐུ་མགྲོན་ཡོངས་ལུ་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ས་གནས་ཐེམ་ཐེ་ཁ་ལས་ཕར་བཞུགས་མི་ད་ལྟོ་རྒྱང་མཐོང་གཟིགས་ཏེ་བཞུགས་ཏེ་ཡོད་མི་མི་སེར་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་བདེ་སྐྱིད་ཀྱི་རྩ་བ་ཁྲིམས་ཟེར་ཨའི་གི་མངལ་ལས་སྐྱེས་ཚེ་ཅིག་ང་བཅས་གཟུགས་ལུ་བདེ་བ་དང་སེམས་ལུ་སྐྱིད་པ་མ་དགོཔ་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ཏེ་ཁྲིམས་འདི་མེད་ཐབས་མེདཔ་ཅིག་ཨིན་ཟེར་ང་བཅས་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་དུས་ཅི་གནམ་ལོ་2018་རྒྱལ་ཡོངས་ཚོགས་སྡེ་གི་ནང་ལུ་ང་བཅའ་མར་གཏོགས་དགོ་པའི་གི་དམིགས་ཡུལ་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བ་ལྷགཔ་ང་བཅས་བསམ་གྲུབ་ལྗོངས་མཁར་གྱི་ཕམ་དང་མི་སེར་ཡོངས་ཀྱིས་མཁྱེན་ལགས། སྡེ་པའི་གི་བཙག་འཐུ་གཉིས་དེ་ཅིག་ར་འགོ་འདྲེན་འཐབ་སྟེ་གིས་འབད་རུང་ར་ཏེ་ང་བཅས་ལུ་གདམ་ཁ་གནམ་མེད་ས་མེད་ཅིག་མ་ཐོབ། ཏེ་གདམ་ཁ་འདི་མ་ཐོབ་ད་ར་ང་བཅས་ཀྱི་མི་སེར་འདི་ཚུ་མགུ་འཐོམ་འཐོམ་སྦེ་འགྱོ་ཡི་ལགས། ཏེ་ང་བཅས་མང་གཙོ་གི་ལྟ་བ་ར་གདམ་ཁ་འདི་ཨིནམ་ལས་ཏེ་དུས་ཅི་གི་གནམ་ལོ་2018་ནང་ལུ་འབད་བ་ཅིན་ཏེ་ང་བཅས་ནཱ་ལུ་མི་ངོམ་དྲུག་དེ་ཅིག་ཡོད་དེ་གིས་འབད་རུང་ཁོང་དང་གཅིག་ཁར་ལུ་དོ་འགྲན་སྦེ་མེན་པར་ཞིནམ་ད་ལས་ང་གིས་ང་བཅས་བསམ་གྲུབ་ལྗོངས་མཁར་གྱི་ཕམ་དང་མི་སེར་ཡོངས་ལུ་གདམ་ཁ་ཅིག་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ར་ད་ལྟོ་ཚུན་ཚོད་ཀྱི་རིང་ཁར་ལུ་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་ནཱ་བུ་གི་ཡོངས་ལུ་གནམ་མེད་ས་མེད་ལེགས་ཤོམ་སྦེ་ཧིང་སངས་སངས་སྦེ་སྡོད་ཚུགས་མི་འདི་གཙོ་བོ་ར་དྲིན་ཅན་ཕམ་གྱི་བཀའ་དྲིན་དང་དེ་བཟུམ་སྦེ་ར་གངས་པ་ནང་གི་ཆུ་དང་སྤྲིན་པ་ནང་གི་ཉིམ་སོགས་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ཚུགས་མི་འདི་གཞུང་ཞབས་ཀྱི་བཀའ་དྲིན་ཨིནམ་ལས་འདི་ད་ལྟོ་བུ་ང་ར་དབང་པོ་སྒོ་ལྔ་ཚང་ཏེ་རྐྱེན་བར་ཆད་ནཝ་ཚཝ་མེད་པའི་གི་རིང་ཁར་ལུ་ཏེ་ལོག་སྟེ་གིས་སྦེ་ཕམ་ལུ་དྲིན་ཅིག་འཇལ་དགོ་པས་མནོ་སྟེ་གིས་སྦེ་གཞུང་ལུ་ཞབས་ཏོག་ཅིག་ཞུ་དགོ་པས་མནོ་སྟེ་གིས་སྦེ་དེ་སྦེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་གཞུང་ལས་ག་ནི་ཡང་ག་ཅི་དགོ་རུང་ར་གནངམ་མས་ལགས། ཨིན་རུང་ར་གཞུང་ལས་ལེན་མི་ཅིག་དགོ་པས་ལགས། དེ་འབད་ནི་འདི་གིས་གཞུང་དང་མི་སེར་གྱི་བར་ན་ལུ་ཟམ་པ་དང་གཞུང་དང་མི་སེར་གྱི་བར་ན་ལུ་གཏོང་ལེན་པ་བཟུམ་ཅིག་སྦེ་ང་གིས་ཕྱག་ཞུ་སྟེ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་ང་བཅས་ཀྱི་འགོ་བཙུགས་ཀྱི་གསལ་བཤད་མཇུག་འདི་ཏེ་ད་འདེམས་ངོ་དྲུག་པ་འཇིགས་མེད་དབང་ཕྱུག་གིས་སྐར་མ་3་ལགས། ད་ད་རིས་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེ་གི་འདེམས་ངོའི་རྩོད་བསྡུར་ནང་ལུ་བྱོན་གནང་མི་ཡོངས་དང་རྒྱང་བསྒྲགས་ནང་རྒྱང་མཐོང་ནང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དང་པ་ར་ང་ར་གི་ལའུ་རི་རྒེད་འོག་ལུ་མདང་ཞག་ང་བཅས་ར་དང་རེ་འདོད་ཅན་གྱི་མི་ངོ་གསུམ་ཐོན་ཏེ་ར་འབད་རུང་ལའུ་རི་རྒེད་འོག་གི་མི་སེར་ཡོངས་ཀྱིས་ང་ལུ་ཐུགས་གཏད་དེ་གིས་སྦེ་བཙག་འཐུ་གྲུབ་གནང་མི་དེ་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་མི་སེར་ཡོངས་ལུ་ང་ར་ལུ་ལོ་10་གྱི་རིང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་བཟང་པོ་གནང་མི་དེ་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་གནམ་ལོ་2008་ལས་གནམ་ལོ་2013་ཚུན་ཚོད་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ཡི་ལགས། ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ གཙུག་སྡེ་འདི་གསརཔ་ཨིན་ལགས། གསརཔ་ཨིན་ཏེ་ར་འབད་རུང་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་25གིས་རང་མོས་དང་རྣམ་དག་གི་སྒོ་ལས་སྦེ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་ཕྱག་ལཱ་མཛད་དེ་གིས་སྦེ་ང་བཅས་ཀྱི་ལོ་ལྔ་པོ་འདི་ལེགས་ཤོམ་སྦེ་ར་མཇུག་བསྡུ་ཅི་ཞུ་ནི་ཨིན་ལགས། དེའི་ཤུལ་ལས་ད་རུང་ང་གིས་བཙག་འཐུ་ནང་ལུ་བཅའ་མར་གཏོགས་ཏེ་གིས་སྦེ་སྤྱི་ཚོགས་གཉིས་པ་ནང་ལུ་བཅའ་མར་གཏོགས་ཏེ་གིས་སྦེ་ད་རུང་བཙག་འཐུ་གྲུབ་སྟེ་གིས་སྦེ་མི་དབང་མངའ་བདག་རིན་པོ་ཆེ་གི་སྐུ་མདུན་ལུ་གསེར་ཁྲི་ཁང་བཟང་ནང་ལུ་བདག་རྐྱེན་ཞུཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་ག་ཅི་གནང་ཡི་གོ་ཟེར་བ་ཅིན་ཏེ་གནས་ཡུན་དང་པ་ཚུ་གིས་ཁོ་ར་གི་ཐུགས་ཀྱི་རེ་འདུན་བ་ལྷག་སྟེ་གིས་སྦེ་ཏེ་གྲུབ་འབྲས་ཐོན་ཡི། ཏེ་གནས་ཡུན་གཉིས་པ་ཚུ་གིས་འབད་དེ་ར་འབད་རུང་ཨ་ནི་བཟུམ་ར་ཐོན་འོང་མནོ་བའི་གི་རེ་བ་ཡོད་ཟེར་བཀའ་སློབ་གནང་ཡི་ཞུ་ནི་ཨིན་ལགས། ད་དེ་བཟུམ་བཀའ་སློབ་གནངམ་ད་ལུ་ང་བཅས་གནས་ཡུན་གཉིས་པ་གི་འཐུས་མི་ཚུ་ལུ་གནམ་མེད་ས་མེད་བརྩོན་ཤུགས་དང་བློ་སྤོབས་སྦོམ་སྦེ་ར་དར་ཅི་ཞུ་ནི་ཨིན་ལགས། ད་ང་གིས་གནས་ཡུན་གཉིས་པ་ནང་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ལཱ་འགོ་བཙུགསཔ་ཅིག་ར་མི་སྡེ་དང་ལམ་སེལ་ཚོགས་ཆུང་གི་ཏེ་ཁྲི་འཛིན་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཞུ་ནི་ཨིན་ལགས། ད་ཁྲི་འཛིན་འབད་དོ་ཅིག་པ་ལུ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཏེ་མི་སྡེ་དང་ལམ་སེལ་ཚོགས་ཆུང་གི་ཏེ་བསྐྱར་ཞིབ་འདི་ག་ཅི་ལས་འགོ་བཙུགས་ཅི་གོ་ཟེར་བ་ཅིན་ཏེ་རྒྱལ་ཁབ་ནང་ལུ་ཏེ་འབྱུང་བ་བཞི་དང་ཨར་རྐུན་ལུ་ཤོར་བའི་གི་མཆོད་རྟེན་ཉམས་ཆག་ཤོར་མི་ཚུ་ལོག་སྟེ་ར་ང་བཅས་ཀྱིས་ཉམས་གསོ་ཞུ་དགོ་པའི་གི་ཏེ་སྲིད་བྱུས་ཚུ་ང་བཅས་བསྐྱར་ཞིབ་འབད་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་སྲིད་བྱུས་ལེགས་ཤོམ་སྦེ་བསྐྱར་ཞིབ་འབད་ཏེ་གཞུང་ལུ་གྲོས་འདེབས་མང་རབས་ཅིག་ཕུལཝ་ད་ལུ་ང་བཅས་གཞུང་གིས་འབད་རུང་ངོས་ལེན་མཛད་དེ་གིས་སྦེ་ཏེ་གནམ་ལོ་2015ལུ་ང་བཅས་ཀྱི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་དགུང་ལོ་60འཁོར་བའི་གི་དུས་སྟོན་ལ་འབྲེལ་ཏེ་གིས་སྦེ་ཏེ་ང་བཅས་མཆོད་རྟེན་མང་རབས་ཅིག་ཏེ་ཉམས་གསོ་ཞུ་གནང་ཡི་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་ང་གིས་བཙག་འཐུ་གྲུབ་པ་ཅིན་ཏེ་ང་གིས་རྫོང་ཁག་ནང་ལུ་ག་ཏེ་ལྷོད་ས་མ་ལྷོད་པའི་གི་ས་གོ་ཡོད་ར་མེད་ལགས། ཨ་ནི་འབདཝ་ད་ལུ་གཙོ་བོ་ར་ང་བཅས་ནང་ལུ་ཏེ་ཆོས་སྡེ་ནང་ལུ་གཡུས་སྒོ་ནང་ལས་ཕར་དགེ་འདུན་དང་ལྷ་ཁང་ཆུང་ཀུ་ཚུ་བཞེངས་ནི་གི་དོན་ལས་གནམ་མེད་ས་མེད་སྟབས་མ་བདེཝ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ང་གིས་ཏེ་མི་སེར་ཚུ་ལུ་གཞུང་དོན་གྱི་དོན་ལས་རྒྱབ་སྐྱོར་ཕུལ། དེ་མ་ཚད་པར་ང་བཅས་ཀྱི་མི་སེར་ཚུ་ལུ་ང་ར་གི་སྒེར་གྱི་དེ་ཧོངས་ལས་རྒྱབ་སྐྱོར་ཕུལ། ཨ་ནི་འབདཝ་ད་ལུ་མི་སྡེ་ནང་ལུ་སྦོམ་ཤོས་ར་དཀའ་ངལ་འདི་ང་བཅས་མི་སྡེ་ནང་ལུ་ལྷ་ཁང་དགེ་འདུན་དང་སྒོམ་སྡེ་ནང་ལུ་བཞེངས་ནི་གི་གནམ་མེད་ས་མེད་དཀའ་ངལ་སྦོམ་སྦེ་ར་འདུག། ད་ལས་ཕར་ལཱ་འབདཝ་ད་ལུ་ཨ་ནི་ནང་ལུ་བརྩོན་ཤུགས་བསྐྱེད་ནི་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དུས་ཚོད་ཨ་ཙི་ཐུང་ལུ་ངེས་ཏེ་སྦེ་བཀའ་དྲིན་བསྐྱང་གནང་ཞུ་གེ་ལགས། ལགས། ད་ང་གིས་ཁོང་ར་གི་འགོ་བཙུགས་ཀྱི་གསལ་བཤད་སྐར་མ་3་3་རེ་ཕུལ་ཏེ་ཡོད་མི་དེ་ནང་ལས་ཏེ་ད་དེ་གི་ད་དྲངས་ཏེ་སྦེ་རྗེས་སུ་འཇུག་སྟེ་གིས་སྦེ་ང་གིས་དྲི་བ་རེ་ཞུ་དགོཔ་སྦེ་ཡོད། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ང་འདེམས་ངོ་དང་པ་སྐལ་བཟང་ཕུན་ཚོགས། ད་ཁྱོད་ར་གིས་གསུངས་དེས་པ། གནས་སྟངས་ཀྱི་འགྱུར་བ་དང་བསྟུན་པའི་གི་ལེགས་བཅོས་ཀྱི་འགྱུར་བ་བཟོ་ནི་འདི་ཁྱོད་ཀྱི་དམིགས་ཡུལ་གཙོ་བོ་ཅིག་ཨིན་ཟེར། ད་ང་བཅས་ར་གནས་སྟངས་ཀྱི་འགྱུར་བ་དང་བསྟུན་ཏེ་སྦེ་ལེགས་བཅོས་ཀྱི་འགྱུར་བ་བཟོ་བའི་སྐབས་སུ་ལུ་ད་རེས་ནངས་པ་གི་གནས་སྟངས་ནང་འབད་བ་ཅིན་ཕྱི་རྒྱལ་ཁབ་ཀྱི་ལམ་ལུགས་སྲོལ་འདྲ་མི་འདྲ་སྣ་ཚོགས། དེ་ལས་ང་བཅས་ར་གི་ཏེ་ད་ག་ཅི་ར་འབད་རུང་ཏེ་ད་གནས་སྟངས་ཀྱི་འགྱུར་བ་སྦོམ་སྦེ་ར་འགྱོ་དོ་སྨོ་ཤིག་ལགས། དེ་ནང་ལུ་ལེགས་བཅོས་ཀྱི་འགྱུར་བ་འགྱོ་བའི་སྐབས་སུ་ལུ་ང་བཅས་ར་གི་ལམ་ལུགས་སྲོལ་འབད་རུང་འདྲ་ག་ཅི་འབད་རུང་འདྲ་དེ་ཚུ་ཏེ་མ་ཉམས་པར་འབད་ཐབས་ཀྱི་དོན་ལུ་ཁྱོད་ར་གི་གཙོ་རིམ་འབདཝ་ལས་བརྟེན་ཏེ་སྦེ་དེ་ཚུ་གི་ཐུགས་བཞེད་ཅིག་ག་དེ་སྦེ་གནང་ཡི་གོ་ལགས། ལགས་སོ། དྲི་བ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ངེའི་ཁ་ཐུག་ལས་ཞུ་མི་འདི་ར་འདི་ཨིན་ཟེར་ཞུ་ནི་ཨིན་ལགས། ད་གནས་སྟངས་ཀྱི་འགྱུར་བ་འགྱོཝ་ལས་བརྟེན་ཏེ་སྦེ་ང་བཅས་ར་གི་ལེགས་བཅོས་ཀྱི་ལཱ་འབད་ཐངས་ཀྱི་འགྱུར་བ་ཅིག་འོང་དགོཔ་འདུག་ཟེར་ཞུ་མི་འདི། ཏེ་དཔེར་ན་ང་བཅས་ར་གི་ང་བཅས་ཀྱི་ནཱ་དཔེ་ཆ་བལྟཝ་ད་ལུ་མཐོ་རིམ་གྱི་ཤེས་ཚད་བལྟཝ་ད་ལུ་ཏེ་འདི་ནང་ལུ་ང་བཅས་ར་གི་ནང་དོན་རིག་པ་འདི་ཚུ་མཐོ་རིམ་གྱི་ཤེས་ཚད་ནང་ལུ་སྤྱིར་བཏང་གི་ཆོས་ཚན་ནང་ལུ་ཚུད་ཚུདཔ་ཅིག་མིན་ནུག་ཟེར་ཞུ་ནི་ཨིན་ལགས། ད་རོགས་ཕྱི་གླིང་པའི་གི་ཆོས་ཡེ་ཤུ་པའི་གི་ཆོས་འདི་ཚུ་གི་ནང་དོན་རིག་པ་འདི་ཚུ་ང་བཅས་ར་གི་སྤྱིར་བཏང་གི་ཆོས་ཚན་ནང་ལུ་བཙུགསཔ་ད་ལུ་ཏེ་ང་བཅས་ར་གི་ཨ་ལུ་བུ་ཚུ་ཆ་ཁྱབ་ཀྱིས་ཏེ་དཔེ་ཆ་ལྟ་བའི་གི་སྐབས་ལུ་ཏེ་ང་བཅས་ར་གི་ནང་དོན་གྱི་རིག་པ་ཕྱིའི་གི་རྒྱལ་ཁབ་ཀྱི་ཏེ་ནང་དོན་རིག་པ་ལས་ལྷག་སྟེ་མེདཔ་ཨིན་ན་ཟེར་བའི་གི་ཏེ་དོགས་པ་ཅིག་ང་བཅས་ཀྱིས་བཙུགས་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་ཁ་ཐུག་ལས་ལེགས་བཅོས་ཀྱི་འགྱུར་བ་ག་དེ་སྦེ་འབད་ནི་སྨོ་ཟེར་བ་ཅིན་ཏེ་ཤེས་རིག་གི་སྲིད་བྱུས་འདི་ནང་ལས་ཏེ་ང་བཅས་ཀྱིས་ལེགས་བཅོས་ཀྱི་འགྱུར་བ་འབད་བའི་སྐབས་ལུ་ད་ཤེས་རིག་གི་སྲིད་བྱུས་འདི་ནང་ཡང་ང་བཅས་ཀྱིས་ཨ་ནི་ད་ལམ་ལུགས་འདི་ནང་ལུ་ཏེ་ང་བཅས་ར་གི་སྤྱིར་བཏང་གི་ཆོས་ཚན་འདི་ནང་ལུ་ཡང་ཏེ་ང་བཅས་ཀྱིས་ནང་དོན་རིག་པ་ཅིག་བཙུགས་ཏེ་སྦེ་ཏེ་ལྷབ་ནི་གི་གོ་སྐབས་ཅིག་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ནཱ་ང་བཅས་ར་གི་ལམ་ལུགས་སྲོལ་འབད་རུང་ཡང་ཏེ་འདི་གིས་འཐུས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཨ་ལུ་བུ་ཚུ་གིས་འབད་རུང་ཡང་ང་བཅས་ཀྱི་ནང་པ་སངས་རྒྱས་པའི་གི་ཆོས་ཀྱི་ད་ཡིད་ཆེས་བསྐྱེདཔ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ཐ་དམ་ཚིག་དང་ལས་རྒྱུ་འབྲས་ཀྱི་ཏེ་ལཱ་འདི་ཚུ་ཡང་འདི་ནང་ལུ་ག་ར་གིས་འཁྱོལ་ཏེ་འབདཝ་ད་ལུ་ཏེ་འདི་གིས་ཡང་འཐུས་དོ་བཟུམ་ཅིག་སྦེ་ངེའི་ཁ་ཐུག་ལས་དེ་སྦེ་མནོ་ཡི་ཟེར་ཞུ་ནི་ཨིན་ལགས། དཔེ་འདི་དང་འདྲཝ་སྦེ་ང་བཅས་ར་གི་གོང་འཕེལ་གྱི་སྲིད་བྱུས་ནང་ད་ཅི་ང་གིས་ཞུ་དོ་བཟུམ་སྦེ་གོང་འཕེལ་གྱི་སྲིད་བྱུས་ནང་འབད་རུང་ཡང་ད་ལྟོ་ང་བཅས་ཀྱི་གཡུས་ཚན་ཐེམ་ཐེ་ཁ་ལས་ཕར་ཏེ་ག་རི་ལམ་འདི་ཚུ་ལྷོད་ཚར་ཏེ་ར་འབད་རུང་ཡང་ཏེ་ལཱ་འབད་བའི་གི་སྐབས་ལུ་ཏེ་འགྱུར་བཅོས་ཅིག་མ་འབདཝ་འདྲཝ་ཅིག་འབད་བ་ཅིན་ཏེ་སྔོན་མ་བཟུམ་སྦེ་ར་ལཱ་ད་འབད་དེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ལུ་ཕན་ཐོགས་ཅིག་མིན་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་ལྟོ་གི་གནས་སྟངས་དང་འཁྲིལ་འཁྲིལ་བའི་གི་ཏེ་སྲིད་བྱུས་འདི་ཚུ་ཡང་འགྱུར་བཅོས་འབད་དེ་སྦེ་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་ལུ་ཕན་སྦོམ་སྦེ་ར་ཐོགས་ནི་གི་ཏེ་འོས་འབབ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ངེའི་ཁ་ཐུག་ལས་བཅའ་མར་གཏོགས་དགོ་པའི་གི་ཁུངས་ར་དེ་སྦེ་ཨིན་ལགས། ད་ཨ་ནི་བཟུམ་མའི་གི་འགྱུར་བཅོས་ཅིག་ང་མེན་ན་ཟེར་ ད་ངེའི་ཁ་ཐུག་ལས་ཏེ་ཤེས་ཤེསཔ་མཐོང་ཐུབ་ཅིག་ཞུ་སྟེ་སྦེ་ང་བཅས་ར་གི་གཡུས་ཀྱི་གནས་སྟངས་འདི་ཚུ་ཞུ་སྦེ་འབདཝ་ད་ལུ་ཏེ་ཕན་ཐོགས་པའི་གི་རེ་བ་ཅིག་བསྐྱེད་དེ་སྦེ་ད་ཨ་ནི་འདི་ཚུ་ང་བཅས་ཀྱིས་ཞུ་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་ཏེ་གསན་སྦེ་ཏེ་ང་ར་གིས་བཙག་འཐུ་གྲུབ་སྟེ་རྐྱངམ་ཅིག་མེན་པར་བཙག་འཐུ་མ་གྲུབ་སྟེ་ར་འབད་རུང་ཡང་བྱེད་མི་གྲུབ་པའི་ཆ་ཁྱབ་ཀྱིས་ང་བཅས་ར་གི་ད་ང་གིས་ཞུ་མི་འདི་ཚུ་ད་ཕན་ཐོགས་ནི་གི་ང་བཅས་ར་གི་རྒྱལ་ཁབ་ཀྱི་ད་གནས་སྟངས་འདི་ལུ་ཕན་ཐོགས་ནི་ཨིན་པས་ཟེར་བ་ཅིན་ད་ཁོང་གིས་ཡང་ཡར་འཐུ་སྟེ་སྦེ་ད་ལཱ་འབད་ནི་གི་རེ་བ་ཅིག་བསྐྱེད་དེ་སྦེ་ད་བཅའ་མར་གཏོགས་དགོ་པའི་གི་ཁུངས་ཡང་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ད་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་གཉིས་པ་ཚུལ་ཁྲིམས་འབྲུག་དཀར་གྱི་ཁ་ཐུག་ལས་ད་ཅི་ག་དེམ་ཅིག་སྦེ་ཁྱོད་ར་བཙག་འཐུ་གྲུབ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་བསམ་གྲུབ་ལྗོངས་མཁར་ལུ་ལྟ་བཤལ་གོང་འཕེལ་གྱི་དོན་ལུ་བརྩོན་ཤུགས་བསྐྱེད་ནི་ཟེར་དེ་སྦེ་གསུངས་ཏེ། ད་ལྟ་བཤལ་གོང་འཕེལ་གྱི་དོན་ལུ་བརྩོན་ཤུགས་བསྐྱེད་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་མཐུན་རྐྱེན་འབད་རུང་འདྲ་ག་ཅི་ར་འབད་རུང་ཏེ་ད་གཞི་བཙུགས་འབད་དགོཔ་དང་ལྟ་བཤལ་འདི་ཚུ་འོང་ས་གི་འོས་འབབ་དང་ཚད་གཞི་དང་ལྡན་ཏོག་ཏོ་སྦེ་བཟོ་དགོཔ་ཁག་ཆེ། དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་འབད་བ་ཅིན་བསམ་གྲུབ་ལྗོངས་མཁར་གྱི་ས་གནས་དེ་ནང་ལུ་ཏེ་ལྟ་བཤལ་འོང་མི་འདི་ཚུ་ལུ་མཐུན་རྐྱེན་འདི་ཚུ་ཏེ་ཚངམ་སྦེ་མེད་པའི་གི་གནས་སྟངས་དང་བྱ་སྟབས་མ་བདེཝ་ཚུ་བྱུང་སྟེ་འདུག། དེ་འབདཝ་ལས་བརྟེན་ཏེ་སྦེ་བརྩོན་ཤུགས་བསྐྱེད་ནི་ཟེརཝ་ད་ལུ་བསྐྱེད་ས་གི་ས་གོ་ཅིག་ངེས་ཏིག་ཅིག་ག་ཏེ་ལུ་མཐོང་ཡི་ག་ག་ཏེ་ལུ་མཇལ་ཡི་ག་གསུངས་གནང་ཤིག། བཀའ་དྲིན་ཆེ། ད་དེ་སྦེ་ཞུ་མི་འདི་ག་ཅི་སྨོ་ཟེར་བ་ཅིན་ད་ང་ར་གི་ཉམས་མྱོང་ལྟ་བཤལ་ལས་སྡེ་ནང་ལུ་དེ་སྦེ་གི་ཉམས་མྱོང་ལུ་ད་ཉམས་མྱོང་གཞི་བཞག་སྟེ་ཞུ་བ་ཅིན་ང་བཅས་ཀྱི་བཅའ་ཁྲིམས་དང་ཁྲིམས་འདི་ཚུ་ཏེ་ཧྲིལ་བུམ་སྦེ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེཝ་ལས་བརྟེན་ཏེ་ང་བཅས་ར་གི་དབང་ཚད་འདི་ནཱ་རྒྱལ་ཡོངས་ཚོགས་སྡེ་ནང་ལུ་འདུག་ཟེར་ཞུ་ནི་ལགས། ང་བཅས་སྲིད་བྱུས་འདི་ཚུ་བསྐྱར་ཞིབ་འབད་ནི་གི་དང་ཏེ་འདི་ཚུ་ཨ་ནི་འབད་ནི་གི་ནཱ་བསམ་གྲུབ་ལྗོངས་མཁར་ལུ་གཞི་རྟེན་གྱི་མཁོ་ཆས་འདི་ཚུ་མིན་འདུག་པ་ལགས། ད་ཨ་ནི་མེདཔ་ལས་བརྟེན་ཏེ་ང་བཅས་ནཱ་ལྟ་བཤལཔ་འདི་ཚུ་མི་འོང་པས། ཏེ་ཚོང་དཔོན་ད་ལྟ་བཤལཔ་གི་ཚོང་དཔོན་འདི་ཚུ་ཡང་ད་ནཱ་ལུ་བཏངམ་ད་རོགས་ཟད་འགྲོ་མངམ་འགྱོཝ་མས་པ། ད་ཨ་ནི་འབད་ནི་འདི་གིས་ཨིན་མས། ཏེ་ཨིན་དེ་འབད་རུང་ཏེ་ང་ར་གིས་ནཱ་རྒྱལ་ཡོངས་ཚོགས་སྡེ་ལུ་ཚོགས་སྡེ་གི་འཐུས་མི་སྦེ་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཏེ་འདི་ནང་ལུ་ང་གིས་འདི་ནང་ལུ་ཁྲིམས་དང་སྲིད་བྱུས་འདི་ཚུ་ག་དེ་སྦེ་འདུག་ག། ནཱ་བསམ་གྲུབ་ལྗོངས་མཁར་ལུ་འོས་འབབ་ག་བཟུམ་འདུག་ག། ཏེ་དཔེ་འབད་བ་ཅིན་ང་བཅས་ནཱ་གུ་ཧ་ཊི་ལུ་ཏེ་གནམ་གྲུ་ཐང་འདུག་ཟེར་ཞུ་ནི་ལགས། འོས་འབབ་འདི་འདུག། དེ་འབདཝ་ད་ང་བཅས་ནཱ་ཟ་ཁང་དང་དེ་ལས་སྡོད་ཁང་འདི་ཚུ་ལེགས་ཤོམ་བཟོ་དགོཔ་འདུག། ཏེ་ནཱ་ལས་མར་དེ་ལས་ང་བཅས་ལྟ་བཤལ་གྱི་ལས་རིམ་འདི་ཚུ་ལེགས་ཤོམ་སྦེ་བཟོ་དགོཔ་འདུག་ཟེར་ཞུ་ནི་ལགས། ཏེ་དང་པ་ར་ལྟ་བཤལ་གྱི་ལས་རིམ་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཏེ་ནཱ་ཕྱི་གླིངཔ་འདི་ཚུ་གིས་མགྱོནམ་འདི་ཚུ་གིས་མི་ཤེས་པས་ལགས། ང་བཅས་བསམ་གྲུབ་ལྗོངས་མཁར་ལུ་ག་བཟུམ་ལྟ་བཤལ་གྱི་ལས་རིམ་འདུག་ག། ཨ་ནི་འདི་ད་ལྟོ་མིན་འདུག་ཟེར་ཞུ་ནི། ཏེ་འདི་ང་ར་གིས་ནཱ་ས་གནས་གཞུང་གི་འགོ་ཁྲིདཔ་དང་དེ་ལས་རྫོང་ཁག་གི་བདག་སྐྱོང་འདི་ཚུ་དང་གཅིག་ཁར་ད་ནཱ་ལུ་ལས་རིམ་འདི་ཚུ་ལྟ་བཤལ་གྱི་ལས་རིམ་འདི་ཚུ་ག་བཟུམ་འདུག་ག། ཏེ་འདི་ནང་ལུ་ང་གིས་རྒྱབ་སྐྱོར་ཕུལ་ཏེ་གིས་ཏེ་འདི་མ་ཚད་ནཱ་སྲིད་བྱུས་ཀྱི་ཐོག་ལས་སྦེ་ནཱ་ལུ་ང་བཅས་ཀྱི་བཟོ་ཁང་དང་ག་རི་ལམ་འདི་ཚུ་ལེགས་ཤོམ་མིན་འདུག། ཏེ་ཨ་ནི་ཡང་ཏེ་སྲིད་བྱུས་ཀྱི་ཐོག་ལས་སྦེ་རྒྱབ་སྐྱོར་ཕུལ་ཏེ་གིས་ནཱ་བསམ་གྲུབ་ལྗོངས་མཁར་ལུ་ཏེ་ལེགས་ཤོམ་བཟོ་ནི་གི་ཏེ་ང་བཅས་ཀྱི་དབང་ཚད་འདུག་ཟེར་ཞུ་ནི་ལགས། ག་དེམ་ཅིག་སྦེ་ནཱ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཙག་འཐུ་གྲུབ་པ་ཅིན་ཏེ་ང་ར་གིས་ཧེ་མ་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ང་བཅས་ལྟ་བཤལ་གྱི་དཔྱེ་སྦེ་ཞུ་བ་ཅིན་ལགས། ང་བཅས་ནཱ་བསམ་གྲུབ་ལྗོངས་མཁར་འདི་ཁྲོམ་གྱི་གནས་བབ་ནཱ་ཕུན་ཚོགས་གླིང་བཟུམ་སྦེ་ཨིན་དེ་འབད་རུང་ཏེ་ས་མཚམས་ཀྱི་ཁྲོམ་གྱི་གནས་བབ་ཅིག་ཨིན་དེ་འབད་རུང་ཏེ་ནཱ་ལུང་ཕྱོགས་ཀྱི་ལྟ་བཤལཔ་འདི་ཚུ་ནཱ་འོང་ནི་གི་དོན་ལུ་ཏེ་ནཱ་ནང་ཅིག་གི་ཡིག་ཚང་ཚུ་ལུ་ཏེ་ཨ་ནི་མིན་འདུག་པ་ལགས། ཨ་ནི་ག་ཅི་ལོ་ལྟ་བཤལ་གྱི་འོང་ནི་གི་ཕྱག་ཐམ་འདི་བྱིན་ནི་གི་དབང་ཚད་མིན་འདུག་ལགས། ཨ་ནི་དབང་ཚད་ཐོབ་ནི་གི་དོན་ལས་ཏེ་ང་ར་ནཱ་བཙག་འཐུ་གྲུབ་པ་ཅིན་ཏེ་འདི་ནང་ལུ་ང་གིས་དབང་ཚད་བཟོ་ནི་གི་དོན་ལུ་ཏེ་བསྐྱར་ཞིབ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ང་བཅས་ནཱ་ག་དེམ་ཅིག་སྦེ་ནཱ་ལྟ་བཤལ་འོངམ་འདྲཝ་ཅིག་འབད་བ་ཅིན་ང་བཅས་མི་སེར་ཚུ་ལུ་ཏེ་ཅ་ལ་ད་དཔེ་འབད་བ་ཅིན་ང་ཏེ་འཐག་གི་ཅ་ལ་འདི་ཚུ་ལེ་ཤ་ཅིག་ར་འདུག། ཏེ་བཙོང་ས་མེད་པར་ཏེ་ཨ་ནི་འདི་ཚུ་ཡང་བཙོང་ནི་གི་བཟོ་གྲྭ་ཁང་ཅ་ལ་ལགཔ་གིས་བཟོ་མི་གི་ཚོང་འདི་ཚུ་བཙུགས་ཏེ་གིས་འོས་འབབ་འོང་ནི་གི་འདི་འདུག་པ་ལགས། དེ་འབདཝ་ད་ལུ་ད་ལྟ་བཤལ་མ་འོང་ནི་འདི་གིས་མེད་འོང་ནི་གི་འོས་འབབ་མེདཔ་ལས་བརྟེན་བཀའ་དྲིན་ཆེ་ལགས། ལགས། ད་འདེམས་ངོ་གསུམ་པ་སངས་རྒྱས་བསྟན་འཛིན་ཁྱོད་རའི་ཁ་ཐུག་ལས་ཅིག་ད་ལུང་ཕྱོགས་གོང་འཕེལ་འདྲ་མཉམ་སྦེ་བཏང་ནི་འདི་ཁྱོད་ཀྱི་དམིགས་གཏད་གཙོ་བོ་ཅིག་ཨིན་ཟེར་དེ་སྦེ་གསུངས་ཏེ། ད་དེ་དམིགས་གཏད་བཞག་སྟེ་འབད་རུང་མཐའ་འཁྱོལ་ཅན་ཅིག་སྦེ་ག་དེ་སྦེ་འགྱོ་འོང་ག་ཟེར་མི་འདི་ག་ཅི་ཟེར་བ་ཅིན་ད་ས་གནས་ག་ཏེ་ར་འབད་རུང་ད་ལུང་ཕྱོགས་ག་ར་འདྲ་མཉམ་སྦེ་ར་གོང་འཕེལ་བཏང་ནི་ནང་ལུ་འདི་ཏེ་གདོང་ལེན་དང་དེ་ཚུ་ཡོད་ག་ར་མཁྱེན་ས་དང་གཟིགས་ས་མས། ད་རེས་ཁྱོད་ར་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་ཐོན་ཏེ་འབདཝ་ད་ལུ་ཏེ་ཧེ་མ་ཕྱག་ལཱ་ལེ་ཤ་གནང་གནང་མི་ཉམས་མྱོང་འདུག། དེའི་སྐབས་ལུ་ལུང་ཕྱོགས་གོང་འཕེལ་འདྲ་མཉམ་འགྱོ་མ་ཚུགས་མི་འདི་ག་ཅི་སྦེ་ལུས་སོ་པས་ན། ད་རེས་འགྱོ་ནི་ཟེར་བཏང་ཚུགས་ཟེརཝ་ད་ལུ་རྒྱལ་ཡོངས་ཚོགས་སྡེ་གི་ཏེ་ད་དབང་ཚད་ཅིག་དེ་ནང་ལུ་ག་དེ་སྦེ་ཡོད་པས་ན། ལུང་ཕྱོགས་གོང་འཕེལ་འདྲ་མཉམ་སྦེ་བཏང་ཚུགས་ནི་གི་དབང་ཚད་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་རུང་ཡང་བསྐྱར་དུ་གསན་ནི་གི་གོ་སྐབས་གནང་མི་འདི་ལུ། ང་བཅས་ཀྱི་གོང་འཕེལ་ལུང་ཕྱོགས་གོང་འཕེལ་འདྲ་མཉམ་ཟེར་མི་འདི་མ་པ་ཨ་ནི་གི་དྲི་བ་འདི་ད་ང་བཅས་རྫོང་ཁག་ འདྲ་མཉམ་མ་འགྱོ་མི་འདི་ཚུ་ལུ་ག་ར་ལུ་དྲི་བ་ཨ་ནི་འདི་ཕོག་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་བསམ་འཆར་ང་ར་གི་དམིགས་གཏད་འདི་ད་ཅི་ལྟ་བ་འདི་སྲིད་བྱུས་ལུ་རྒྱབ་སྐྱོར་འབད་ནི་ཟེར་ཞུ་ཡི་ལགས། སྲིད་བྱུས་ལུ། ད་ཐད་རི་བ་རི་ཨིན་མས། ད་ལུང་ཕྱོགས་ལུ་ང་བཅས་ཀྱི་གོང་འཕེལ་འདྲ་མཉམ་འདི་འགྱོ་ནུག་ག་ཟེར་བ་ཅིན་མ་འགྱོ་བས། མ་འགྱོ་བས་ཟེར་བ་ཅིན་ད་ཕྱག་ལཱ་མཛད་ད་མཛདཔ་མཛདཔ་ཟེར་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་གི་གཞུང་དང་ད་རེས་ཀྱི་གཞུང་གིས་ཏེ་ཕྱག་ལཱ་མ་མཛད་པས་ཟེར་རྩ་དང་སྤུ་ལས་མེན། ཏེ་ཕྱག་ལཱ་མཛད་མཛད་ཟེར་ར་འདུག། དེ་སྦེ་འབདཝ་ད་ལུ་ང་བཅས་བསམ་གྲུབ་ལྗོངས་མཁར་གྱི་རྫོང་ཁག་འདི་ས་ཁྲ་ཅིག་ནང་སྦེ་བལྟཝ་འདྲཝ་ཅིག་འབད་བ་ཅིན་ཟུར་ཁ་ཐལ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཁ་དང་ལགཔ་འཐབ་ད་ལུ་ཀི་ལི་ཟུར་ཁ་ཟེར་དོ་བཟུམ་ཅིག་སྦེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ག་དེ་སྦེ་ཡར་སོ་ནུག་ཟེར་དོ་བ་ཅིན་ད་ང་བཅས་ཀྱི་ལུང་ཕྱོགས་ནང་ལུ་ང་བཅས་ཀྱི་ད་མར་བཀྲ་ཤིས་སྒང་དང་མོང་སྒར་ལིང་ཙི་དེ་ལས་པདྨ་དགའ་ཚལ་གྱི་མར་རྒྱལ་པོ་ཤིང་ལས་མར་ལམ་མཐིལ་བདའ་བདའ་བ་ཅིན་ང་བཅས་ཚུར་ཁ་ཐུག་གི་བསམ་གྲུབ་ལྗོངས་མཁར་གྱི་ཏེ་གཞུང་ལམ་འདི་ཏེ་ད་མར་རྒྱ་གར་ལས་ཁོང་ལུ་བརྟེན་ཏེ་གིས་འོང་དགོ་པས། དེ་འབདཝ་ད་ལུ་ཟུར་ཁ་ར་འཐོན་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་ང་བཅས་ཀྱི་ད་རེས་བདེ་བ་ཐང་དང་ཇོ་མོ་གཙང་ཁང་གི་གཞུང་ལམ་འདི་རྒྱ་སྐྱེད་འབད་འཕྲོ་ལས་བཀོ་བཞག་ད་ནུག། མ་པ་ད་རེས་ནངས་དེ་དེ་སྦེ་འབད་ལུ་ལོ་ངོ་10གྱི་བར་ན་ལུ་ཏེ་འདི་ག་དེ་མགྱོགས་མགྱོགས་ཅིག་ཏེ་སེལ་ད་ད་པ་ཅིན་མ་པ་ཨིན་ནི་འདི་གཞུང་གིས་མ་གནངམ་མེན་མས། ནང་དེ་ལགས་གཙོ་རིམ་འདི་ཨ་ནི་གུ་ལུ་གཞི་བཞག་སྟེ་གིས་སྦེ་ང་བཅས་ཀྱི་རྒྱལ་ཡོངས་ཀྱི་ལམ་འདི་ཨིན་ཅི་མིན་ཅི་ཁག་ཆེ་བས། ཟུར་ལམ་ཧ་ལམ་ཅིག་ཁོང་གིས་བཀྲམ་སྤེལ་འབད་ཡར་སོ་ནུག། དེ་འབདཝ་ད་ལུ་ཏེ་གཞུང་ལམ་འདི་ལུ་ཨ་ཙི་ཅིག་གཙོ་བོ་ཐེབས་ཅིག་ར་བཏོན་དགོ་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་གིས་གཙོ་རིམ་དང་པ་དང་པ་འདི་ང་བཅས་ར་གི་ད་གོང་འཕེལ་ལུང་ཕྱོགས་གོང་འཕེལ་འདྲ་མཉམ་གྱི་འདི་ལུ་ང་སྲིད་བྱུས་འདི་ལུ་ཏེ་གདམ་ཁ་འཐུ་སྟེ་གིས་སྦེ་རྒྱབ་སྐྱོར་འབད་ནི་ངོས་ལེན་འབད་དེ་གིས་སྦེ་ཏེ་ནཱ་ལུ་གཙོ་རིམ་སྒྲིག་ནི་ཟེར་བའི་དེ་གི་ལས་ང་གིས་དེ་སྦེ་ཞུཝ་ཨིན་ཟེར་ཞུ་ནི་སྦེ་ཨིན་ལགས། ད་བདེ་བ་ཐང་དང་ངང་ལམ་གྱི་བར་ན་གི་གཞུང་ལམ་ལས་ཨ་ནེ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་གོང་ལུ་ཞུ་དོ་བཟུམ་ཅིག་སྦེ་ད་རྒྱལ་པོ་ཤིང་གཞུང་ལམ་འདི་ཏེ་ཐལ་ཡར་སོང་པ་ཅིན་ཏེ་ང་བཅས་བསམ་གྲུབ་ལྗོངས་མཁར་གྱི་འདི་ཏེ་ཐུགས་ས་ས་གོ་མིན་འདུག་ལགས། ད་རེས་ཀྱི་ད་མར་རྒྱ་གར་ཨ་སམ་ལས་སི་ཊ་རའིཀ་ཨིན་འབད་བ་ཅིན་ཏེ་བཞག་བཞག་སྦེ་ཏེ་ང་བཅས་ཕར་ཏེ་ནཱ་ལཱ་ཡོད་དེ་གིས་འབད་རུང་ཏེ་ནཱ་བཅར་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། འདི་དང་ཅོག་ར་འཐདཔ་སྦེ་ཏེ་བདེ་བ་ཐང་དང་མར་ཇོ་མོ་གཙང་ཁང་གི་ལམ་གཞུང་ལམ་འདི་མ་སེལཝ་འདྲཝ་ཅིག་འབད་བ་ཅིན་ད་རུང་ད་རྒྱ་གར་གྱི་ས་མཚམས་ལས་འགྱོ་དགོ་པས། སི་ཊ་རའིཀ་བཟུམ་ཅིག་འབད་བ་ཅིན་གནམ་མེད་ས་མེད་མི་སེར་འདི་ཚུ་དཀའ་སྡུག་རྐྱབ་སྟེ་གིས་འདུག། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་ལམ་འདི་ལུ་གཙོ་བོ་བཏོན་ནི་གི་འདི་གནམ་མེད་ས་མེད་ཁག་ཆེ་བས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་བསམ་གྲུབ་ལྗོངས་མཁར་རྫོང་ཁག་གི་དང་པ་དང་པ་གཙོ་རིམ་དང་པ་འདི་ཏེ་ང་བཅས་ཀྱི་ལུང་ཕྱོགས་གོང་འཕེལ་གྱི་གཞུང་ལམ་འདི་ལུ་གཙོ་བོ་བཏོན་དགོ་པས་ཟེར་ང་ར་གིས་རྒྱབ་སྐྱོར་ཕུལ་ནི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་བཞི་པ་ཚེ་དབང་བསྟན་འཛིན། ད་ཁྱོད་རའི་ཁ་ཐུག་ལས་ཅིག་ད་ནཱ་ཁྱོད་འདེམས་ངོ་སྦེ་ཐོན་དགོ་པའི་གི་དམིགས་ཡུལ་ཅིག་འདི་དམིགས་ཡུལ་ལེ་ཤ་འདུག། ད་དེ་ཚུ་གི་གྲས་ལས་ཅིག་འདི་ན་གཞོན་འདི་ཚུ་ལུ་ལམ་སྟོན་བཟུམ་ཅིག་སྦེ་ཨིན་ཟེར་གསུངས་དེས་པ། ད་ན་གཞོན་འདི་ཚུ་ལུ་ལམ་སྟོན་སྦེ་ཐོནམ་ད་ལུ་ན་གཞོན་འདི་ཚུ་ལུ་ག་ཏེ་ལུ་ལམ་འཛོལ་ཏེ་གིས་སྦེ་ཏེ་ནཱ་གིས་ལམ་སྟོན་ནི་གི་ས་གོ་ཅིག་མཇལ་བཅུག་ཨིན་ན། ཏེ་ཨ་ནི་ཅིག་ནཱ་གིས་གསུང་གནང་ཚུགས་པ་ཅིན་ཏེ་ལམ་སྟོན་འབད་དགོ་པ་ཅིན་ཏེ་ཕར་ཡོད་མི་ཚུ་ལམ་འཛོལ་ཏེ་སྦེ་སྡོད་དགོ་པས་སྨོ་ཤིག་ལགས། ཏེ་ག་ཏེ་ལུ་འཛོལ་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ཁྱོད་ཀྱིས་ལམ་སྟོན་འབད་ནི་གི་དོན་ལུ་ཏེ་ད་དམིགས་ཡུལ་དེ་སྦེ་ཅིག་བཞགཔ་ཨིན་ན་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་དྲི་བ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ཏེ་ད་ཅི་ང་གིས་ང་རའི་དམིགས་དོན་ནང་ལུ་ཞུ་ཡི་ཟེར་ཞུ་ནི་ལགས། ཏེ་དམིགས་དོན་གསུམ་པ་ང་བཅས་ར་མ་འོངས་པའི་ན་གཞོན་ཚུ་ལུ་ལགས་ལམ་སྟོན་བཟུམ་ཅིག་སྦེ་ཏེ་སྟོན་ནི་གི་དོན་ལས་འབད་ཞིནམ་ལས་ང་གིས་དུས་ཅི་ཐོན་འོང་ཡི་ཟེར། རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་མི་དམིགས་ཡུལ་འདི་ཨིན་ཟེར་ང་གིས་ཞུ་ཡི་ལགས། ད་ཅི་དེ་གིས་མ་གཞི་གིས་མ་པ་ལམ་འཛོལ་ཏེ་གིས་སྦེ་ཕར་ལས་ན་གཞོན་འདི་ཚུ་ལོགས་ཅིག་ཁར་ལུ་འགྱོ་འགྱོཝ་གིས་མེན་པར་ཞིནམ་ལས་ང་ད་ལྟོ་ལོ་ན་ཟེར་ཆུང་ཀུ་ཨིན་ལགས། ཆུང་ཀུ་ཟེར་རུང་མ་གཞི་གིས་མ་པ་ན་གཞོན་གྱི་གྲངས་སུ་འདི་མེན་པས་ལགས། ང་བཅས་འབྲུག་ཡོད་ས་ལས་ང་ར་ཆུང་ཀུ་ཨིན་ཟེར་ཞུ་ནི་ལགས། ཏེ་ང་ད་ལྟོ་འབད་བ་ཅིན་སྐྱེས་ལོ་30་ར་ཨིན་ལགས། ཏེ་ང་བཅས་ནཱ་དོ་འགྲན་པ་གི་ནང་འཁོད་ནང་འབད་བ་ཅིན་ང་ར་ན་གཞོན་ཨིན་ལགས། ཨ་ནེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ན་གཞོན་འདི་ཚུ་ལགས་ཏེ་གདོང་ཁར་འཐོན་ནི་མེན་པར་ཞིནམ་ལས་རྒྱབ་ཤུད་རྐྱབ་བཞུགས་མི་འདུག་ལགས། ལེ་ཤ་ཅིག་ར་ཡོད་ལགས། ཨ་ནེ་འབདཝ་ལས་བརྟེན་ཏེ་གིས་ཏེ་ང་བཅས་ར་ན་གཞོན་འདི་ཚུ་ཨ་ནེ་སྦེ་བཞུགས་ནི་མེན་པར་ཞིནམ་ལས་ཏེ་ལ་ལུ་ཅིག་ཁྲོམ་ཁ་ལས་ཕར་ཏེ་བཅའ་དོ་རྐྱབ་སྦེ་ཨ་ནེ་སྦེ་བཞུགས་མི་ཡང་ཡོད་ཟེར་ཞུ་ནི་ལགས། ཨ་ནེ་སྦེ་འདི་ཚུ་ཆོས་ཡོན་ཏན་བལྟ་ཚར་བའི་གི་ཤུལ་ལུ་ལགས། གཟིགས་ཚར་བའི་གི་ཤུལ་ལུ་ཨ་ནེ་སྦེ་ཁྲོམ་ཁ་ལས་ཕར་བཤལ་ཏེ་གིས་སྦེ་མེན་པར་ཞིནམ་ལས་ཏེ་གཡུས་ཁ་ལས་ཕར་ཏེ་ལེ་ཤ་འདུག་ལགས། ང་ད་ལྟོ་བསམ་གྲུབ་ལྗོངས་མཁར་རྫོང་ཁག་རྒེད་འོག་ད་ང་བཅས་དགུ་རྒེད་འོག་དགུ་ནང་སྐོར་ར་རྐྱབ་ཚར་ཡི་ཟེར་ཞུ་ནི་ལགས། ཨ་ནེ་སྦེ་འགྱོ་འབདཝ་ད་ལུ་ལགས་ང་བཅས་ལཱ་འབད་དགོཔ་ལེ་ཤ་འདུག་ལགས། ན་གཞོན་ཚུ་གིས་འབད་ཚུགས་ལགས། འདི་ཏེ་འབད་མ་ཚུགསཔ་ག་ནི་ཡང་མེད་ཟེར་ཞུ་ནི་ལགས། ཨ་ནེ་འབདཝ་ལས་བརྟེན་ཏེ་གིས་འབད་ཞིནམ་ལས་ཏེ་དུས་ཅི་ང་རྒྱལ་ཡོངས་ཚོགས་སྡེ་ནང་ལུ་ཐོན་འོང་མི་འདི་དམིགས་ཡུལ་འདི་ཏེ་ང་གིས་ག་དེམ་ཅིག་སྦེ་བཙག་འཐུ་འདི་གྲུབ་འདྲཝ་ཅིག་འབད་བ་ཅིན་ལགས་ཏེ་ང་བཅས་ར་མ་འོངས་པའི་ན་གཞོན་ཚུ་ལགས་ཏེ་རྒྱབ་ཤུད་རྐྱབ་སྡོད་ནི་གི་འདི་མེན་པར་ཞིནམ་ལས་ཕར་འཐོན་ཕར་ཕྱི་ཞིནམ་ལས་ང་བཅས་ར་གཡུས་སྒོ་ནང་ལས་ཕར་ ཏེ་གཟིགས་ཏེ་གི་སྦེ་ང་བཅས་ར་མ་འོངས་པའི་ཕམ་ཚུ་ལུ་ཡང་ཏེ་ང་བཅས་ར་དགེ་རྒན་ཙང་ཨི་ཁ་ལས་ཕར་བཞུགས་མི་དགེ་རྒན་ཙང་ཙང་ར་ཨིན་ལགས། ད་ལྟོ་ང་བཅས་བཤད་སྦེ་འགྱོ་འབདཝ་ད་ལུ་ག་ར་དགེ་རྒན་ཙང་ཙང་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ན་གཞོན་ཚུ་ཨི་ཁ་ལས་ཕར་བྱོན་ཞིནམ་ན་ཏེ་ལོག་སྟེ་གི་སྦེ་ར་ཏེ་ང་བཅས་དགེ་རྒན་ཚུ་ལུ་ལམ་སྟོན་ཡང་བཏུབ་ཟེར་ཞུ་ནི་ལགས། དེ་གིས་ལགས། དེ་མ་ཚད་ལགས་ང་ར་གིས་ཏེ་ད་ཅི་ལམ་སྟོན་སྦེ་ཞུ་འབད་མི་འདི་ཏེ་ད་ཅི་ཡང་ཞུ་ཡི་ལགས། ཏེ་ལམ་འཛོལ་ཏེ་གི་སྦེ་ཕར་ལས་ཕར་གཞན་ཁ་ལས་ཕར་འགྱོ་འགྱོ་འཛོལ་བའི་གི་ལམ་ནང་ལས་ཕར་འགྱོ་འགྱོ་མེན་པར་ཞིནམ་ལས་ཏེ་ང་བཅས་ར་གི་ན་གཞོན་མ་འོངས་པའི་ན་གཞོན་ཚུ་ད་ལྟོ་ང་བཅས་ར་མི་དབང་མངའ་ཞབས་མཆོག་མི་དབང་མངའ་བདག་རིན་པོ་ཆེ་མཆོག་གིས་ཡང་གསུངས་ཏེ་ཡོད་ལགས། ང་བཅས་ར་མ་འོངས་པའི་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ང་བཅས་ན་གཞོན་ཚུ་གི་ལག་པར་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ན་གཞོན་འདི་ཚུ་ཏེ་རྒྱབ་ཁར་བཅུག་སྟེ་མ་སྡོད་པར་ཞིནམ་ལས་ཡར་འཛེགས་ཏེ་གི་སྦེ་ཞིནམ་ལས་ང་བཅས་ར་རྒྱལ་ཁབ་འདི་ང་བཅས་ཀྱི་ལག་པར་ཨིནམ་ལས་བརྟེན་ཏེ་གིས་ང་བཅས་ཀྱིས་ག་དེ་དྲག་དྲག་ཕྱག་ཞུ་ནི་གི་འགན་ཁུར་འདི་ང་བཅས་ཀྱིས་འབག་དགོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་ང་གིས་ལམ་སྟོན་བཟུམ་ཅིག་སྟོན་མི་ཚུགས་ག་ཟེར་མནོ་སྟེ་གི་སྦེ་དེ་ཅིག་བཅའ་མར་གཏོགས་ཡི་ཟེར་ཞུ་ནི་ལགས། ལགས། ད་འདེམས་ངོ་ལྔ་པ་ཨོ་རྒྱན་རྡོ་རྗེ་ཁྱོད་ར་གིས་ད་ཅི་ག་ཅི་གསུངས་ཏེ་གོ་ཞུ་དོ་ཅིག་འབད་བ་ཅིན་ཁྱོད་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་མི་འདི་བསམ་གྲུབ་ལྗོངས་མཁར་གྱི་རྫོང་ཁག་འདི་ནང་ལུ་མི་སེར་ཚུ་ལུ་གདམ་ཁ་མངམ་སྦེ་ཕུལ་ནི་གི་དོན་ལུ་ཨིན། ཧེ་མ་གི་གནས་ཡུན་ནང་ལུ་འབད་བ་ཅིན་འདེམས་ངོ་ཉུང་སོངམ་ལུ་བརྟེན་ཏེ་སྦེ་མི་སེར་འདི་ཚུ་མགུ་འཐོམས་ནུག་ཟེར་དེ་སྦེ་གསུངས་ཏེ། ད་འདི་ག་དེ་སྦེ་གཞི་བཞག་སྟེ་སྦེ་གསུངས་སོང་པས་ན། འདེམས་ངོ་མང་16་སྦེ་ཅོག་ར་འཐདཔ་སྦེ་ཐོན་སོང་། ཡང་ན་16་སྦེ་ཏེ་ད་དྲག་མི་ཅོག་ར་འཐདཔ་ཞན་མི་འབད་རུང་ཅོག་ར་འཐདཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མི་སེར་མགུ་འཐོམ་ནི་གི་གཞི་ཅིག་སྦེ་དེ་སྦེ་མཇལཝ་མས། ཏེ་འདེམས་ངོ་ཉུངམ་འདྲཝ་ཅིག་འབད་བ་ཅིན་མི་སེར་མགུ་མ་འཐོམ་པར་ཞིནམ་ལས་ཏེ་གདམ་ཁ་རྐྱབ་ནི་ནང་ལུ་ཨ་ཙི་ཙི་འཇམ་ཏོག་ཏོ་ཡོད་དོ་བཟུམ་སྦེ་ཏེ་ང་ར་གིས་དེ་སྦེ་མཇལ་ཡི། ཨིན་ཏེ་ར་འབད་ཞུ་རུང་ཁྱོད་རའི་ཁ་ཐུག་ལས་ཧེ་མའི་ནང་ལུ་འདེམས་ངོ་ཉུངམ་ལས་བརྟེན་ཏེ་སྦེ་མི་སེར་མགུ་འཐོམ་ནུག་ཟེར་མི་འདི་གཞི་ག་ཅི་ལུ་བཞག་སྟེ་སྦེ་གསུངས་སོང་མེན་ན་ཅིག། བཀའ་དྲིན་ཆེ་ལགས། ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་བཅས་མང་གཙོ་གི་ལྟ་བ་ར་གདམ་ཁ་ཅིག་ཨིནམ་ལས་ང་གདམ་ཁ་གི་ནང་ལུ་ཞུ་ཡི་ཟེར་ཞུ་ནི་སྦེ་ཨིན། ད་2008་ཀྱི་ནང་ལུ་ང་ཞུ་ནི་མེད། ཨིན་ཏེ་གི་འབད་རུང་2013་ལུ་འབད་རུང་ར་ཏེ་ཧེ་མ་2008་ལུ་ཐོན་མི་འདེམས་ངོ་ཁོང་གསུམ་ལོག་སྟེ་ར་ཐོནམ་འབད་ཞིནམ་ད་ལས་དེ་ནང་ལུ་མགུ་འཐོམ་མི་ཟེར་མི་གཙོ་བོ་ར་ཏེ་ང་བཅས་ག་ཏེ་མགུ་འཐོམ་ཅི་ག་ཟེར་བ་ཅིན་ཏེ་སྤུས་ཚད་ཀྱི་ནང་ལུ་མགུ་འཐོམ་ཅི་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཁྲོམ་ཁར་ར་འགྱོ་སྟེ་གི་འབད་རུང་ཚོད་བསྲེ་ཅིག་ཉོ་ནི་གི་འབད་རུང་འདྲ། དེ་ནང་ལུ་སྤུས་ཚད་ཅིག་དགོ་པས་པ་ལགས་ང་བཅས་ལུ། དེ་ནང་ལུ་གདམ་ཁ་ཅིག་དགོ་པས་ལགས། ཏེ་དེ་མེནམ་འདྲཝ་ཅིག་འབད་བ་ཅིན་ཏེ་ཚོང་ཁང་འདི་གཅིག་རྐྱངམ་ཅིག་ཡོད། ཏེ་ཨིན་ཅི་མིན་ཅི་འདི་ཉོ་ར་ཉོ་དགོཔ་སྦེ་འབདཝ་ད་ལུ་དེ་ནང་ལས་གདམ་ཁ་ཅིག་མི་ཐོབ་པས་པ་ལགས། ང་ད་ཅི་ཞུ་མི་འདི་ཨ་ནི་ཨིན་ལགས། དེ་འབདཝ་ལས་ཏེ་མི་ལེ་ཤ་ཡོདཔ་ད་ལུ་མགུ་འཐོམ་ནི་མེན་པར་མི་ཉུངམ་སྦེ་ཡོདཔ་ད་ལུ་མགུ་འཐོམ་ཅི་ཟེར་མི་འདི་སྤུས་ཚད་ཀྱི་ནང་ལུ་མགུ་འཐོམ་འཐོམ་ཨིན་ཟེར་ཞུ་ནི་སྦེ་ཨིན། ཨིན་རུང་དུས་ཅི་གནམ་ལོ་2018་ནང་ལུ་ང་བཅས་མི་འདི་བརྒྱ་ཆ་ལས་བརྒྱ་ཐམ་པ་ཡར་སེང་འགྱོ། ང་བཅས་མི་གྲངས་དྲུག་དགུ་ལྷོདཔ་ད་ལུ་ཏེ་མི་སེར་ལུ་གདམ་ཁ་འདི་ལེགས་ཤོམ་སྦེ་ར་ཐོབ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་ལོག་ཅི་ར་ཚར་ཅིག་ཞུ་དོ། ཏེ་ཧེ་མ་2008་ཀྱི་དང་2013་གྱི་འབདཝ་ད་ལུ་གཉིས་ཆ་ར་ཏེ་བཙག་འཐུ་གཉིས་ཆ་ནང་རུང་ཁོང་གསུམ་ལས་ཀྱི་མ་ཐོན་ནི་འདི་གིས་ཏེ་ང་བཅས་ལུ་གདམ་ཁ་ཅིག་གནམ་མེད་ས་མེད་ཅིག་ཐོབ་མ་ཚུགས། དེ་འབད་ནི་འདི་གིས་ད་ཅི་ང་མགུ་འཐོམ་ཡི་ཟེར་མི་འདི་འདི་ཞུ་ཞུཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་མཇུག་ར་འདེམས་ངོ་འཇིགས་མེད་དབང་ཕྱུག་ཁྱོད་རའི་ཁ་ཐུག་ལས་འདས་པའི་གི་ནང་ལུ་ཁྱོད་ར་གིས་མི་སྡེ་དང་ལམ་སྲོལ་ཚོགས་ཆུང་གི་ཁྲི་འཛིན་སྦེ་ཏེ་ད་ཕྱག་ཞུ་ནིའི་གོ་སྐབས་ཐོབ་ཅི་ཟེར་དེ་སྦེ་གསུངས་ཏེ། ད་དེ་སྦེ་ཕྱག་ཞུ་བའི་སྐབས་སུ་ལུ་ས་གོ་ལ་ལུ་ཅིག་ནང་ཕར་ལུ་ག་དེ་སྦེ་འཐུས་ཤོར་ཤོརཝ་ད་དེ་ཚུ་ག་དེ་སྦེ་ར་མཇལ་ཡི་ག། ག་ཅི་སྨོ་ཟེར་བ་ཅིན་ལམ་སྲོལ་མི་སྡེ་དང་ལམ་སྲོལ་འབད་ག་ལས་ང་བཅས་ར་གི་ལམ་སྲོལ་ལ་འབད་རུང་ག་ཅི་ར་འབད་རུང་བདག་འཛིན་འབད་དགོ་པའི་འགན་ཁུར་འདི་ཏེ་ད་ཁྲི་འཛིན་འབདཝ་ལས་བརྟེན་ཏེ་དེ་གིས་བཞེས་བཞེསཔ་འོང་ནི་མས། དེ་འབདཝ་ལས་བརྟེན་ཏེ་སྦེ་ད་ད་རེས་ནངས་པ་གནས་སྟངས་དང་འབད་བ་ཅིན་རྒྱལ་ཁབ་ནང་ལུ་ད་ལམ་ལུགས་སྲོལ་ཚུ་ཉམས་འགྱོ། དཔེར་ན་ཁ་སྐད་ཅིག་ལས་འགོ་བཙུགས་ཏེ་སྦེ་ཉམས་འགྱོ་བའི་གི་གནས་སྟངས་དང་ཐུག་སྟེ་ཡོད་མི་འདི་ནཱ་བུ་ཕྱག་ལཱ་མཛད་པའི་སྐབས་སུ་ལུ་ཨ་ཙི་རེ་བག་ཡངས་ཤོར་ཤོར་གྱི་རྟགས་མཚན་རེ་མེན་ན་ཟེར་མི་ཞུ་ནི་ལགས། ཅེ་ལགས། ད་དྲི་བ་འདི་གནམ་མེད་ས་མེད་སྔོན་མ་ད་ང་ར་ལོ་10་གྱི་རིང་ཕྱག་ཞུ་བའི་གི་ད་འབྲེལ་བ་ཡོད་པའི་གི་དྲི་བ་ཅིག་མས་ཞུ་ནི་ལགས། ད་ང་བཅས་ཀྱི་ལམ་སེལ་ཚོགས་ཆུང་གི་འདི་ནང་ལུ་ང་བཅས་ཀྱི་རྒྱལ་ཁབ་ཀྱི་ད་རང་དབང་སྲུང་སྐྱོབ་ཀྱི་ཀ་ཆེན་ངོ་མ་ར་ང་བཅས་ཀྱི་ལམ་སེལ་འདི་ཨིན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སྡེ་དང་ལམ་སེལ་ཚོགས་ཆུང་གིས་ཏེ་ང་བཅས་ཀྱི་ལམ་སེལ་གྱི་སྐོར་ལས་ལེགས་ཤོམ་སྦེ་ར་དབྱེ་ཞིབ་སྦེ་བསྐྱར་ཞིབ་འབད་ཡི་ཞུ་ནི་ལགས། ད་ལམ་སེལ་གྱི་སྐོར་ལས་ང་བཅས་བསྐྱར་ཞིབ་འབདཝ་ད་ལུ་དང་པ་ར་ང་བཅས་ཀྱིས་ག་ཅིའི་སྐོར་ལས་འབད་དགོ་ཟེར་བ་ཅིན་ཏེ་དང་པ་འབདཝ་ད་ལུ་ང་བཅས་ཀྱིས་ཁ་སྐད་ཀྱི་སྐོར་ལས་བསྐྱར་ཞིབ་འབད་ཡི་ཞུ་ནི་ལགས། གཉིས་པ་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་གཞུང་སྐད་ཀྱི་སྐོར་ལས་བསྐྱར་ཞིབ་འབད་ཡི་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་ཀྱིས་བཟོ་བཀོད་དེ་ལས་ང་བཅས་ཀྱི་ད་ གཞུང་སྐད་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ར་བསྐྱར་ཞིབ་འབད་ཡི་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་བསྐྱར་ཞིབ་འབདཝ་ད་ལུ་ཏེ་མ་པ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཏེ་འཐུས་ཤོར་རྒྱུན་ཤོར་མེན་པར་ཞིན་ན་ང་བཅས་ཀྱི་ད་ལམ་སྲོལ་འདི་ཏེ་མ་པ་ང་བཅས་ཀྱི་གཙོ་བོ་ར་མི་སེར་ག་ར་གི་འགན་ཁུར་མེན་པ་ལགས། འགན་ཁུར་ཨིན་ཏེ་ར་འབད་རུང་ང་བཅས་ཀྱིས་འདི་གི་འགྱུར་བ་དང་བསྟུན་ཏེ་གིས་འབདཝ་ད་ལུ་ང་བཅས་ཀྱིས་གཞན་མི་གི་རྒྱལ་ཁབ་ལས་དཔྱད་བལྟ་སྟེ་གིས་སྦེ་ང་བཅས་ཀྱི་ལམ་སྲོལ་འདི་མ་ཉམས་འགྱོཝ་མས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་ཚོགས་ཁང་གིས་སྦེ་ལོ་གཉིས་དང་ཕྱེད་དེ་ཅིག་ལུ་ང་བཅས་ཀྱི་ལམ་སྲོལ་འདི་རྫོང་ཁག་20ནང་ལུ་ག་དེ་འབད་རུང་ང་བཅས་ཀྱིས་སོང་སྟེ་གིས་སྦེ་ཞིབ་འཚོལ་འགོ་དཔོན་ཚུ་བཏང་སྟེ་གིས་སྦེ་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་སྦེ་ཞིབ་འཚོལ་འབད་དེ་གིས་སྦེ་ང་བཅས་ཀྱི་ལམ་སྲོལ་གྱི་སྐོར་ལས་ལེགས་ཤོམ་སྦེ་ར་ང་བཅས་ཀྱིས་དབྱེ་བ་དཔྱད་དེ་གིས་སྦེ་ཚོགས་ཁང་ནང་ལུ་གསུང་གྲོས་གནང་སྟེ་གིས་སྦེ་གཞུང་ལུ་གྲོས་འདེབས་མང་རབས་ཅིག་ཕུལ་སྦེ་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་ད་སློབ་དཔོན་ཆེན་མོ་གིས་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འདི་འཐུས་ཤོར་མེན་པར་ཞིན་ན་ང་བཅས་ཀྱི་རྒྱལ་ཁབ་ཀྱི་འབྲུག་པའི་མི་སེར་ག་ར་གི་འཐུས་ཤོར་ཤོར་གྱི་དགོ་པའི་རྟགས་མཚན་ཅིག་འགྱོཝ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཨིན་ཏེ་ར་འབད་རུང་ང་བཅས་ཀྱིས་ད་ལྟོ་ལམ་མི་དགོ་པའི་ལབ་ཙ་བུ་དང་ཆུ་མི་དགོ་པའི་ཟམ་པ་བུ་ཟེར་སླབ་དོ་བཟུམ་སྦེ་ང་བཅས་ཀྱི་ལམ་སྲོལ་འདི་རོགས་གཞན་མི་གི་རྒྱལ་ཁབ་བཟུམ་སྦེ་ང་བཅས་ཀྱིས་ད་ལམ་མ་རྒྱས་པ་ལགས། ང་བཅས་བཅོ་ཐབས་ཡོད་ལགས། ད་རེས་ནངས་པ་གཞུང་གིས་འབད་དེ་ར་འབད་རུང་ང་བཅས་ཀྱི་ད་ལམ་སྲོལ་ལས་ཁུངས་ཀྱིས་འབད་དེ་ར་འབད་རུང་ང་བཅས་ཀྱི་ལམ་སྲོལ་འདི་ད་སྔོན་མ་བ་ལྷག་སྟེ་གིས་སྦེ་ང་བཅས་ཀྱིས་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཀྱི་ལཱ་ཚུ་གནམ་མེད་ས་མེད་བདེ་སྒྲིག་འབད་དོ་ཞུ་ནི་ལགས། ཨ་ནི་ཚུ་ཡང་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་ཚོགས་ཁང་ནང་ལས་བསྐྱར་ཞིབ་འདི་ལེགས་ཤོམ་སྦེ་མཐར་ཕྱིན་སྦེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཡང་ལམ་སྲོལ་ལས་ཁུངས་ལས་སྦེ་ང་བཅས་ཀྱི་ཏེ་ལམ་སྲོལ་ཚུ་འདི་ཡར་རྒྱས་བཏང་ནི་གི་གནམ་མེད་ས་མེད་བདེ་སྒྲིག་ཚུ་སྒྲིག་དོ་ཞུ་ནི་ཨིན་ལགས། ད་དེ་དང་འདྲཝ་སྦེ་ང་བཅས་ཀྱིས་ད་གཙོ་བོ་ར་ལམ་སྲོལ་གྱི་ཐད་ཁར་ལྷོདཔ་ད་ལུ་ཏེ་མི་གཅིག་དང་གཉིས་ཀྱི་ལཱ་འདི་ཆ་ལ་མེན་ཞུ་ནི་ལགས། ཏེ་ལམ་སྲོལ་འདི་གོང་འཕེལ་དང་མི་ཉམས་པ་སོར་ཆུད་སྦེ་བཏང་དགོ་པ་ཅིན་ཏེ་ང་བཅས་འབྲུག་པའི་མི་སེར་ག་ར་ཡོངས་ཀྱིས་མི་སེར་ཡོངས་ཀྱིས་སྦེ་ང་བཅས་ཀྱིས་ཏེ་སེམས་གཅིག་མནོ་སྟེ་གིས་སྦེ་ང་བཅས་ག་ར་གིས་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི་ཨིན་ལགས། ཏེ་མི་གཅིག་གི་ལཱ་མེན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་པའི་མི་སེར་ཡོངས་ཀྱིས་ང་བཅས་ལམ་སྲོལ་འདི་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་ཏེ་ང་བཅས་རྒྱལ་ཁབ་ཀྱི་རང་དབང་རང་བཙན་འདི་གནམ་མེད་ས་མེད་སྒྲིང་སྒྲིང་སྦེ་བཞག་ཚུགས་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་3གྱི་གོ་སྐབས་སྦེ་ཕུལ། དེ་ལས་འགོ་བཙུགས་ཀྱི་གསལ་བཤད་དེ་ནང་ལས་དྲི་བ་རེ་ཞུ་ནི་གི་འགན་ཁུར་འབག་སྟེ་གིས་སྦེ་ཏེ་དྲི་བ་རེ་ཞུ་སྟེ་གིས་ལན་ནི་སྐར་མ་3གྱི་རིང་ལུ་ཕུལ་ནིའི་གོ་སྐབས་དེ་ཕུལ་ཚར་ཡི། ད་ང་བཅས་རིམ་པ་དང་འཁྲིལཝ་ད་ལུ་ཏེ་རྫོང་ཁའི་གནས་ཚད་ནང་གི་ཏེ་དྲི་བ་དེ་ཚུ་ཁོང་ར་གི་ཁ་བཞིའི་ཐོག་ལས་སྦེ་གདམ་ཁ་རྐྱབ་ཞིནམ་སྦེ་ཏེ་དེ་གི་ལན་གསུང་ནི་འདི་ད་ལོག་སྟེ་ར་ཚར་ཞུ་དགོ་པས། ང་བཅས་ཀྱི་དྲི་བ་གི་ཐད་ཁར་ལྷོདཔ་ད་ལུ་འདི་ད་དྲི་བ་འདི་ཚུ་ག་ར་བཙག་འཐུ་ལྷན་ཚོགས་དང་ཏེ་རྒྱང་བསྒྲགས་ལས་འཛིན་གྱི་ནང་ལས་ཁོང་ར་ཞིབ་འཚོལ་གྱི་སྡེ་ཚན་ཅིག་བཙུགས་ཏེ་གིས་སྦེ་ཏེ་ད་ཁོང་ར་གིས་བཟོ་སྟེ་སྦེ་འདུག། ཏེ་དྲི་བ་འདི་ཚུ་ང་བཅས་ཀྱི་ལག་པར་ད་རེས་ལས་བརྒལ་ཏེ་སྦེ་མ་ཐོབ་ཞུ་ནི་ལགས། ནཱ་རྫོང་ཁག་བཙག་འཐུ་མཉམ་འབྲེལ་སྤྱི་ཁྱབ་དྲག་ཤོས་རྫོང་བདག་གི་ཕྱག་ལས་བརྒྱུད་དེ་གིས་སྦེ་ད་རེས་ཙམ་ཅིག་ལས་བརྒལ་མ་ཐོབ་ཞུ་གེ་ལགས། དྲི་བ་ཨང་གྲངས་གསུམ་ནང་ལགས། ཨང་ལྔ་པ་ལགས། ལགས། དྲི་བ་ཨང་གྲངས་ལྔ་པ་འདི་མས་ལགས། ད་འདེམས་ངོ་དང་པ་གི་དྲི་བ་ཨང་གྲངས་ལྔ་པ་འདི་ནང་ལུ་བསམ་གྲུབ་ལྗོངས་མཁར་ལུ་ད་རེས་བ་ལྷག་པའི་གི་ལྟ་བཤལ་གོང་འཕེལ་བཏང་ནི་གི་དོན་ལུ་མཐུན་རྐྱེན་དང་ཞབས་ཏོག་ཚུ་ག་ཅི་ར་ཡར་དྲག་བཏང་དགོཔ་འདུག་ག། དེ་གིས་མི་སེར་ཚུ་ལུ་ཁེ་ཕན་ག་དེ་སྦེ་ར་བྱུང་ཚུགས་ག་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་ར་ནཱ་བསམ་གྲུབ་ལྗོངས་མཁར་རྫོང་ཁག་གི་ད་ལྟ་བཤལ་གྱི་གོང་འཕེལ་བཏང་དགོཔ་འདྲཝ་ཅིག་འབད་བ་ཅིན་ད་ང་གིས་ད་ཅི་ཞུ་དོ་བཟུམ་སྦེ་དང་པ་ར་གཙོ་བོ་གཙོ་བོ་ར་ང་བཅས་ར་གི་གོང་འཕེལ་འདྲ་མཉམ་གྱི་སྲིད་བྱུས་འདི་ར་གནས་དགོཔ་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་འདྲ་མཉམ་གྱི་གོང་འཕེལ་མ་འགྱོཝ་ལས་བརྟེན་ཏེ་སྦེ་ཏེ་ལྟ་བཤལ་གྱི་ད་ལྟ་བཤལ་ལུ་དགོ་པའི་མཁོ་ཆེ་བའི་གི་ཅ་ཆས་འདི་ཚུ་དང་ཏེ་མཐུན་རྐྱེན་འདི་ཚུ་ཡང་ནཱ་ལུ་མ་ཚང་པར་ཡོད་དགོ་མི་འདི་ཡང་ཏེ་དོན་དག་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ཨིན་ལགས། གཅིག་འདི་ང་བཅས་ར་གི་ནུབ་ཕྱོགས་རྫོང་ཁག་ནང་ལུ་ལྟ་བཤལ་གྱི་གོང་འཕེལ་འགྱོ་དགོ་པའི་གི་ཁུངས་འདི་ཏེ་ང་བཅས་ར་གི་གནམ་གྲུ་ཐང་འདི་ཚུ་ཡང་ཕར་ལས་ཕར་ཆགས་ཏེ་འདུག། ཏེ་གཉིས་པ་འབདཝ་ད་ལུ་ད་ས་གནས་ཨིན་ཌི་ཡ་ལས་ཡང་ད་འཛུལ་སྒོ་འདི་ཚུ་ཡང་ད་ཕར་ལས་ཐོན་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་གི་ང་བཅས་ནཱ་བསམ་གྲུབ་ལྗོངས་མཁར་རྫོང་ཁག་ཡང་ད་ས་གནས་རྒྱལ་མཚམས་ཀྱི་གནས་སྟངས་ལུ་ཡོད་ལགས། ད་དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ར་གི་ནཱ་གི་ནཱ་ལུ་ཡང་ཕན་ཐོགས་ནི་གི་ཐབས་ལམ་བཟུམ་ཅིག་སྦེ་ད་ཊུ་རིསཊ་འདི་ཚུ་ང་བཅས་ནཱ་བསམ་གྲུབ་ལྗོངས་མཁར་རྫོང་ཁག་གི་འཛུལ་སྒོ་ནང་ལས་ཡང་འཛུལ་ཆོག་པའི་གི་ཏེ་ལམ་ཅིག་སེལཝ་འདྲཝ་ཅིག་འབད་བ་ཅིན་དེ་གིས་ཡང་ཕན་ཐབས་སྦོམ་སྦེ་ར་འོང་ནི་ཨིན་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་གཉིས་པ་ཚུལ་ཁྲིམས་འབྲུག་དཀར་གྱི་དྲི་བ་གདམ་ཁ་ནང་ག་ཅི་ཨིན་ན་ལགས། ཨང་གྲངས་གསུམ་ལགས། གཅིག། དང་པ་འདི་མེན་སྨོ་ལགས། ཨང་གྲངས་དང་པ་གཅིག་ཨིན་ལགས། རྫོང་ཁག་འདི་ནང་གི་སོ་ནམ་པ་འདི་ཚུ་གིས་སོ་ནམ་གྱི་ཐོན་སྐྱེད་འདི་ཚུ་ཐོན་པའི་གི་དུས་ཚོད་ཁར་ས་མཚམས་ཀྱི་ཕྱི་ཁར་ཚོང་འབྲེལ་པ་འདི་ཚུ་ལུ་བཙོང་སྟེ་གི་སྦེ་ཏེ་ཤུལ་ལས་དུས་ཚོད་མེན་པའི་གི་སྐབས་ལུ་ད་རུང་ར་གོང་ཚད་མཐོ་སུ་སྦེ་ཏེ་ཉོ་དོ་ཡོད་མི་གི་ཐད་ཁར་མཇུག་ལས་མཇུག་སུ་སྤྱིར་བཏང་འབྲུག་པའི་གི་མི་སེར་ཚུ་ལུ་ཕན་ཐོགས་བྱུང་ཚུགས་པའི་གི་བསམ་འཆར་ག་ཅི་ར་གསུང་ནི་ཡོད། ང་བཅས་ནཱ་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ ཏེ་རྒྱ་གར་གྱི་ས་མཚམས་ཀྱི་འབད་ནི་འདི་གིས་ཏེ་ང་བཅས་ཀྱིས་ག་ཅི་ར་ནཱ་ང་བཅས་མི་སེར་ཚུ་བསམ་གྲུབ་ལྗོངས་མཁར་མི་སེར་ཚུ་ག་ར་ནཱ་ཐོན་སོ་ནམ་ལས་ཐོན་མི་ཅ་ལ་ག་ར་ཐོན་མི་འདི་ཚུ་ནཱ་ང་བཅས་ཐོན་མི་འདི་ཚུ་བཙོང་ས་ས་གོ་མེད་པར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ག་ཅི་ར་ཐོན་ཏེ་འབད་རུང་ཏེ་སོན་འདི་ཚུ་ག་ར་ང་བཅས་ཀྱིས་དགོངས་པ་ཁྲེལ། ད་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་སོ་ནམ་པ་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ཐོན་པའི་དུས་ཚོད་ཁར་ས་མཚམས་ཕྱེད་ཀའི་ཚོང་འབྲེལ་པ་ཚུ་ལུ་བཙོང་སྟེ་ཤུལ་ལས་ད་ནཱ་བསམ་གྲུབ་ལྗོངས་མཁར་རྫོང་ཁག་གི་བསམ་གྲུབ་ལྗོངས་མཁར་རྫོང་ཁག་གི་མི་སེར་ཚུ་ག་ར་སོ་ནམ་ལུ་བརྟེན་ཏེ་སྡོད་མི་ཙང་ཙང་ཨིན་ཟེར་ཞུ་ནི་ལགས། ད་འདི་ཚུ་ང་བཅས་ཀྱིས་ག་ཅི་འབད་དགོཔ་འདུག་སྨོ་ཟེར་བ་ཅིན་ཁོ་རའི་ཐོན་མི་འདི་ཚུ་ཐོན་མི་འདི་ཚུ་ག་ར་ནཱ་བཙོང་ནི་གི་ས་གོ་འདི་མེདཔ་ལས་བརྟེན་ཏེ་ང་བཅས་ར་གིས་ག་དེ་སྦེ་ཁོ་ལུ་རྒྱབ་སྐྱོར་ཕུལ་དགོཔ་སྨོ་ཟེར་བ་ཅིན་ནཱ་ལུ་ཝེར་ཧའུསི་བཟུམ་སྦེ་བཙུགས་ཏེ་གིས་ཏེ་ང་བཅས་ཨ་ནི་དུས་ཚོད་དང་བསྟུན་ཏེ་གིས་སྦེ་ཁོ་ར་གི་གོང་ཚད་འདི་ཚུ་ཡར་མར་འགྱོ་ནི་འདུག་པ་ལགས། ད་ཨ་ནི་གོང་ཚད་འདི་ཚུ་ཡར་མར་འགྱོཝ་ད་ར་ཏེ་ཁོ་འདི་ཚུ་ལུ་ཏེ་ཐོ་ཕོགཔ་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ཝེར་ཧའུསི་དང་ཀུ་ལིང་ཨ་ནི་འཕྲུལ་ཆས་ཅིག་འདུག་པ། ཨ་ནི་འདི་ཚུ་ང་བཅས་ཀྱིས་སྲིད་བྱུས་ཀྱི་ཐོག་ལས་སྦེ་ང་བཅས་ཀྱིས་རྒྱབ་སྐྱོར་ཕུལཝ་འདྲཝ་ཅིག་འབད་བ་ཅིན་ཏེ་ཁོ་འདི་ཚུ་ཡང་ཏེ་དུས་ཚོད་ལུ་བརྟེན་ཏེ་བཙོང་མ་ཚུགས་རུང་གོང་ཚད་མ་ཐོབ་རུང་ཏེ་གོང་ཚད་མ་ཐོབ་འདི་ནང་བཞག་སྟེ་གིས་ཏེ་དུས་ཚོད་གོང་ཚད་ཐོབ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ཕྱི་རྒྱལ་ཁབ་ལུ་ཨ་ནི་རྒྱ་གར་གྱི་ས་མཚམས་འདི་ཚུ་ལུ་རྒྱ་གར་འདི་ཚུ་ལུ་བཙོང་ནི་གི་ཏེ་བཙོང་ནི་གི་ཨ་ནི་ཐོབ་ནི་མས་ཟེར་གོང་ཚད་འདི་ཚུ་ཐོབ་ནི་མས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ང་བཅས་ནཱ་རྒྱལ་ཡོངས་ཚོགས་སྡེ་གི་འགན་ཁུར་གཅིག་འདི་ང་བཅས་ཀྱིས་སྲིད་བྱུས་བསྐྱར་ཞིབ་འབད་ནི་གི་ཨིན་མས་ཟེར་ཞུ་ནི། ཏེ་དེ་འབད་ནི་འདི་གིས་སོ་ནམ་གྱི་སྲིད་བྱུས་འདི་ཚུ་ག་ར་བསྐྱར་ཞིབ་འབད་དེ་གིས་ག་དེ་སྦེ་ང་བཅས་ནཱ་བསམ་གྲུབ་ལྗོངས་མཁར་རྫོང་ཁག་ནང་གི་མི་སེར་ཚུ་ལུ་སོ་ནམ་པ་ཚུ་ལུ་ག་དེ་སྦེ་རྒྱབ་སྐྱོར་ཕུལ་ནི་ཨིན་ན་ཏེ་འདི་ཚུ་ང་བཅས་ཀྱིས་བལྟ་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་ཐུགས་ཀྱི་དྲན་གསོ་སྦེ་ཞུ་དགོ། ཨ་ནི་སྒྲ་དུང་ང་བཅས་ཀྱི་མའིཀ་གུ་གནམ་མེད་ས་མེད་སྦྱར་མ་ད་ལགས། སྦུག་སྦུག་ཟེར་སྐད་ག་ཅི་རྐྱབ་ག་ལས་དེ་ལས་ནཱ་བུ་གིས་གསུང་མི་འདི་ལེགས་ཤོམ་སྦེ་གསན་མི་ཚུགས་འོང་། དགོངསམ་མ་ཁྲེལ། ད་ནཱ་ཕར་གསུང་མི་ག་ར་གིས་འབད་རུང་ཨ་ཙི་ཙི་ད་ལྟོ་བཞུགས་སའི་ས་གོ་ནང་བཞུགས་ཏེ་འབད་ར་གསུང་བཀའ་དྲིན་བསྐྱང་གནང་ལགས། ལགས། དྲི་བ་ཨང་དྲུག་པ། དྲུག་པ་སྨོ་ལགས། ལགས། དྲི་བ་ཨང་དྲུག་པ་འདི་ནང་ལུ། བསམ་གྲུབ་ལྗོངས་མཁར་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་ཚོང་འབྲེལ་འཐབ་ས་གི་ཁྲོམ་ལྟེ་བ་ཅིག་ཨིན་རུང་ངང་ལམ་དང་རྒྱབ་ཞིང་གི་ཏེ་གཞུང་ལམ་དེ་ལས་བརྟེན་ཏེ་སྦེ་རྫོང་ཁག་འདི་གི་ཏེ་ཁྲོམ་འདི་ཚོང་འབྲེལ་གྱི་ལྟེ་བ་ཅིག་སྦེ་མི་ལུས་ནི་ཨིན་མི་གི་ཚ་གྱང་ལངས་ཏེ་སྦེ་འདུག། དེ་ལུ་ནཱ་གིས་ག་དེ་སྦེ་གཟིགསཔ་མས་གོ། བཀའ་དྲིན་ཆེ་ལགས། ད་ཅི་ང་ར་གི་ལྟ་བ་འདི་ལུ་ཏེ་ཅོག་ར་འཐདཔ་སྦེ་ད་དྲི་བ་ར་འདི་ཨ་ནེ་སྦེ་ར་ཨིན་མས་ཟེར་ཞུ་ནི་ལགས། ང་གི་ལྟ་བ་འདི་ད་དང་པ་འདི་ང་གིས་ལུང་ཕྱོགས་འདྲ་མཉམ་གོང་འཕེལ་ལུ་བཞག་སྟེ་གིས་ཡོད། འདི་ཅོག་ར་འཐདཔ་སྦེ་ད་རེས་ད་ང་བཅས་ཀྱི་རྫོང་ཁག་གི་ཏེ་དྲི་བ་ཨ་ནེ་སྦེ་ར་ཨིན་མས་ལགས། ཐད་རི་བ་རི་ཨིན་ཟེར་ཞུ་ནི་ཨིན་ལགས། ད་རྒྱལ་པོ་ཤིང་ངང་ལམ་གྱི་གཞུང་ལམ་འདི་ད་ལགས་གྲུབ་ཚུགས་ཟེར་བ་ཅིན་ང་བཅས་ཤར་ཕྱོགས་རྫོང་ཁག་གི་བསམ་གྲུབ་ལྗོངས་མཁར་རྫོང་ཁག་གི་ཚུ་ཁ་ཐུག་འདི་ད་ཅི་ཞུ་དོ་བཟུམ་ཅིག་ཨིན། ཁ་དང་ལགཔ་འཐབ་ད་ལུ་ཀི་ལི་ཟུར་ཁ་ཟེར་བཟུམ་སྦེ་བཟུམ་ཅིག་སྦེ་ར་ཟུར་ཁ་ར་འགྱོ་འོང་ལགས། ད་འདི་གུ་འཐབ་ད་གནས་སྐབས་འདི་ག་ཅི་སྟོན་དགོཔ་སྨོ་ཟེར་བ་ཅིན་ང་བཅས་ཀྱི་གཞུང་ལམ་འདི་ཨིན་ཅི་མིན་ཅི་ངང་ལམ་དང་བདེ་བ་ཐང་བདེ་བ་ཐང་དང་ཇོ་མོ་གཙང་ཁ་ང་བཅས་མཐུད་དགོ་ལགས། གཞུང་ལམ་འདི་ཨིན་ཅི་མིན་ཅི་ང་བཅས་ལུ་འདི་གུ་ལུ་ང་བཅས་ལུ་བརྩོན་ཤུགས་བསྐྱེད་དགོ་ཟེར་ཞུ་ནི་ཨིན་ལགས། གོང་འཕེལ་འབད་དགོ་པ་ཅིན་ང་བཅས་བསམ་གྲུབ་ལྗོངས་མཁར་རྫོང་ཁག་འདི་ཁྲོམ་ང་བཅས་ཤར་ཕྱོགས་རྫོང་ཁག་གི་ད་གཞི་ས་གི་ད་འགོ་དང་པ་ལྟེ་བ་ཅིག་ཨིན་ཟེར་ཞུ་ནི་ཨིན་ལགས། ཧེ་མ་འབད་བ་ཅིན་ད་རེས་ནཱ་ལུ་རྒྱལ་པོ་ཤིང་ངང་ལམ་གྱི་རྒྱ་ལམ་འདི་གཞུང་ལམ་འདི་སེལ་ཚརཝ་ད་ལུ་ང་བཅས་ཟུར་ཁ་འཐེན་དགོ་མི་གནད་དོན་འདི་འདི་ཨིན་མས། དེ་ལུ་བརྟེན་ཏེ་གིས་སྦེ་ཨིན་ཅི་མིན་ཅི་ང་བཅས་ཀྱི་ངང་ལམ་བདེ་བ་ཐང་བདེ་བ་ཐང་ཇོ་མོ་གཙང་ཁ་དང་ཏེ་བདེ་བ་ཐང་དང་ང་བཅས་ནཱ་ཁྲོམ་སྡེ་ནང་ལུ་ང་བཅས་ཀྱི་ཏེ་གཞུང་ལམ་འདི་ཨིན་ཅི་མིན་ཅི་རྒྱ་སྐྱེད་འབད་དེ་གིས་སྦེ་ང་བཅས་ལུ་ཏེ་ང་བཅས་ཀྱི་ད་མཐུད་ནི་གི་འདི་གཙོ་རིམ་འདི་དང་བརྩམ་དགོ། ཨིན་ཅི་མིན་ཅི་འདི་ལུ་རྒྱབ་སྐྱོར་ཡོད། ཏེ་འདི་ཨིན་ཅི་མིན་ཅི་ང་བཅས་ཡར་ལུ་ཞུ་བ་ཕུལ་རུང་ཕུལ་དགོ་ཟེར་ཞུ་ནི་ལགས། ཚོགས་ཁང་ནང་འབད་དེ་གིས་འབད་རུང་སྲིད་བྱུས་ག་ཏེ་ལས་ཏེ་ག་ཏེ་ལས་བཟའ་སོཔ་ཨིན་ན། ག་ཅི་གིས་སྦེ་ནཱ་ང་བཅས་ནཱ་ལུ་ཏེ་བསམ་གྲུབ་ལྗོངས་མཁར་གྱི་ད་ངང་ལམ་གྱི་རྒྱ་ལམ་འདི་མཐུད་མ་ཚུགསཔ་ཨིན་ན། ཇོ་མོ་གཙང་ཁ་དང་བདེ་བ་ཐང་གི་རྒྱ་ལམ་འདི་མཐུད་མ་ཚུགསཔ་ཨིན་ན། ག་ཏེ་ལས་བཟའ་འགྱོ་འགྱོཝ་ཨིན་ན། ཡང་ཅིན་མ་དངུལ་གྱིས་མ་ལངམ་ཨིན་ན། དེ་ལུ་དབྱེ་ཞིབ་འབད་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི་ལགས། ཏེ་བསམ་གྲུབ་ལྗོངས་མཁར་རྫོང་ཁག་འདི་ད་ཕར་ལས་ངང་ལམ་ད་རྒྱལ་པོ་ཤིང་གི་ལམ་ཐེ་ཞིནམ་ལས་ཏེ་ང་བཅས་ད་ནཱ་ལུ་ད་དབུལ་ཕོངས་ཀྱི་དཀའ་ངལ་འདི་འདི་ཐོན་འོང་ལགས། འདི་སྒང་ལས་ང་བཅས་མི་སེར་ཆ་ཁྱབ་ནཱ་གི་བསམ་གྲུབ་ལྗོངས་མཁར་མི་སེར་ཆ་ཁྱབ་ལགས། ད་གཞུང་ལམ་ར་མིན་འདུག། ཚོང་འབྲེལ་ག་དེ་སྦེ་རྐྱབ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ ངེ་གི་དམིགས་གཏད་ལྟ་བ་དང་པ་འདི་ཨིན་ཅི་མིན་ཅི་གཞུང་ལམ་འདི་ལུ་བརྩོན་ཤུགས་བསྐྱེད་ནི། དེ་ལུ་ཞུ་ར་ཞུ་ནི། ཚོགས་ཁང་ནང་ར་ཨ་ནི་སྦེ་ཞུ་སྟེ་གི་སྦེ་སེལ་ནི་གི་འདི་ང་བཅས་ནཱ་གི་བསམ་གྲུབ་ལྗོངས་མཁར་གྱི་ཁྲོམ་སྡེ་འདི་ཡར་རྒྱས་བཏང་ནི་ཅིག་དང་ང་བཅས་ར་གི་བསམ་གྲུབ་ལྗོངས་མཁར་རྫོང་ཁག་རྒེད་འོག་11དང་ཁྲོམ་སྡེ་ལུ་ཁེ་ཕན་འབྱུང་ནི་གི་དོན་ལུ་ང་བཅས་ཀྱི་གཞུང་ལམ་འདི་ལུ་འདི་ཨིན་ཅི་མིན་ཅི་ང་བཅས་གཙོ་བོ་བཏོན་ར་བཏོན་ནི། བཏོན་ཡང་བཏོན་དགོ། ཁྱེད་མི་སེར་འདི་ཚུ་གིས་ཡང་ཐུགས་བཞེད་ཐེབས་ཅིག་གནང་དགོ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་བཞི་པ་གིས་དྲི་བ་གདམ་ཁ་གནང་གནང་ལགས། བཞི་པ་ལགས། ལགས། དྲི་བ་ཨང་བཞི་པ་འདི་ནང་ལུ། སྤྱི་ལོ་2012ལུ་ལའུ་རི་རྒེད་འོག་མོམ་རི་གཡུས་ཚན་ནང་ལས་ཐིམ་ཕུག་ལུ་སྡོད་མི་གི་ཞི་གཡོགཔ་སྡེ་ཚན་ཅིག་གིས་གཡུས་འདི་ནང་ལུ་ཡལ་འགྱོ་ནི་གུ་ལུ་ཐུག་སྟེ་ཡོད་པའི་གི་གར་འཆམ་ཚུ་བདུན་ཕྲག་ངལ་གསོ་དང་ཡིག་ཚང་གི་དུས་ཚོད་མཇུག་བསྡུ་ཡོད་ཤུལ་མ་བྱ་བ་འབད་དེ་སྦེ་གཡུས་ཁར་སོང་སྟེ་སྦེ་མི་མང་ལུ་སྤྱན་འབུལ་ཞུ་ནུག། དེ་བཟུམ་སྦེ་རྫོང་ཁག་འདི་ནང་ལུ་ཉམས་འགྱོ་ནི་གི་ཉེན་ཁ་ཡོད་པའི་གི་གར་འཆམ་དང་ཚེས་བཅུ་དེ་ལས་རང་ལུགས་སྲོལ་རྒྱུན་ཚུ་གཞན་ཡང་ཡོད་ག། ཏེ་འདི་ཚུ་མ་འོངས་ཡུན་བརྟན་སྦེ་ཉམས་སྲུང་འབད་ནི་གི་ཏེ་ཐབས་བྱུས་ག་ཅི་ར་མཇལཝ་མས་གོ་ཟེར་མས། ལགས་སོ། བཀའ་དྲིན་ཆེ་ལགས། ཏེ་འདི་དྲི་བ་འདི་ང་བཅས་ར་ལའུ་རི་རྒེད་འོག་མོམ་རིང་ལུ་གཡུས་ཚན་ལུ་ཧེ་མ་ཉམས་འགྱོ་མི་ཏེ་འཆམ་དང་གར་འཆམ་འདི་ཚུ་ལོག་སྟེ་ར་གཞུང་གཡོགཔ་འདི་ཚུ་གིས་ངལ་གསོ་གི་སྐབས་ལུ་ཏེ་སྦྱང་བ་འབད་དེ་གི་འབད་ཞིནམ་ལས་ལོག་སྟེ་སྤྱན་འབུལ་ཕུལ་བའི་གི་འདི་ཨིན་པས་ཟེར་ཞུ་ནི་ལགས། འདི་ར་ཅོག་འདི་ཅོག་ར་འཐདཔ་སྦེ་ར་ང་རའི་གཡུས་ཁར་ཡོད་ལགས། ཏེ་ང་གི་དྲན་ཕུ་ལས་ད་ཅི་ར་ཞུ་ཡི་ལགས། འདི་ནང་ལུ་ཧེ་མ་གཡུས་ཚན་བཞི་ནང་ལུ་འདི་ནང་ལུ་ཧེ་མ་གཡུས་ཚན་བཞི་གི་མི་སེར་འདི་ཚུ་གིས་འདི་ལམ་སྲོལ་འདི་བདག་འཛིན་འཐབ་སྟེ་སྡོད་ཡི་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་གཡུས་ཁ་ལུ་འབད་བ་ཅིན་ཀོ་ཀོ་ཡོང་པ་ཟེར་དེ་སླབ་ཨིན་ལགས། ཏེ་ད་ལྟོ་འབད་བ་ཅིན་ང་བཅས་ར་གཡུས་ཚན་བཞི་གིས་ཏེ་ཧེ་མ་ཏེ་བདག་འཛིན་འཐབ་སྟེ་ཡོད་མི་འདི་ད་ལྟོ་གཡུས་ཚན་གཅིག་གིས་བདག་འཛིན་འཐབ་དོ་ཟེར་ཞུ་ནི་ལགས། འདི་ང་ར་གི་གཡུས་སྒོ་ལུ་རྐྱངམ་ཅིག་ཨིན། ད་ལྟོ་ཏེ་གཞན་གཡུས་ཚན་གསུམ་དཔེ་འབད་བ་ཅིན་སྡེབ་གཙང་ཆུན་མི་མཁའ་འགྲོ་ཕུང་འདི་ཚུ་ནང་ལས་ཡར་སོ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་གི་ལམ་སྲོལ་འདི་ལམ་སྲོལ་བཟང་པོ་ཧེ་མ་མི་རབས་ལས་མི་རབས་ལས་བརྒྱུད་དེ་གི་འོང་མི་ལམ་སྲོལ་བཟང་པོ་འདི་ཚུ་ཡལ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་དྲི་བ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་དྲི་བ་དང་བསྟུན་ཏེ་གི་སྦེ་ང་ར་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་གི་སྦེ་དེ་སྦེ་འབད་བ་ཅིན་ལགས། ང་ར་དེ་བཟུམ་མའི་གི་ལམ་སྲོལ་འདི་ཉམས་འགྱོ་མི་འདི་ཏེ་འབྲེལ་བ་ཡོད་པའི་ལས་སྡེ་དཔེ་འབད་བ་ཅིན་འབྲེལ་བ་ཡོད་པའི་གི་ལས་སྡེ་ང་བཅས་ར་སྲིད་འཛིན་ལྷན་ཁག་ལགས། འདི་དང་གཅིག་ཁར་མཉམ་འབྲེལ་གྱི་ཐོག་ལས་འབད་ཞིནམ་ལས་ཏེ་གཞུང་གང་འོང་སྟེ་གི་སྦེ་དེ་འབད་རུང་ལགས། འདི་དང་གཅིག་ཁར་མཉམ་འབྲེལ་འབད་དེ་གི་འབད་ཞིནམ་ཏེ་ང་གིས་འདི་ཉམས་སྲུང་འབད་ནི་གི་སྦེ་ལོག་སྟེ་ཧེ་མ་མེད་པའི་གི་ཏེ་ཧེ་མ་ཡལ་ད་རུང་ཡལ་འགྱོ་མི་ཏེ་ཉམས་སྲུང་ལྷག་མི་འདི་ཚུ་ལོག་སྟེ་ར་ང་ར་གིས་འདི་ཚུ་ཤུགས་བཏོན་ཏེ་གི་འབད་ཞིནམ་ལས་ཏེ་ཧེ་མ་ཡོད་མི་གཡུས་ཚན་བཞི་ནང་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ཅི་ཀོ་ཀོ་ཡོང་པ་ཟེར་ཞུ་ཡི་ལགས། ཨ་ནི་འདི་ཧེ་མ་གཡུས་ཚན་བཞི་ནང་ཡོད་མི་འདི་ཚུ་ལོག་སྟེ་ར་བཙུགས་ཚུགསཔ་སྦེ་ཏེ་ང་གིས་དེ་སྦེ་འབད་ནི་གི་ཁས་བླངས་དང་ཁས་བླངས་ཕུལ་གེ་ཟེར་ཞུ་ནི་དང་འབྲེལ་ཏེ་གི་སྦེ་ཏེ་ལམ་སྲོལ་འདི་ཚུ་དང་པ་ར་ག་ཅི་དགོཔ་སྨོ་ཟེར་ཞུ་དགོཔ་ཅིག་འབད་བ་ཅིན་འདི་ནང་ལུ་ཏེ་ང་བཅས་ར་ན་གཞོན་རྐྱངམ་མ་གཏོགས་དགོ་པས་ལགས། ཏེ་གཡུས་ཁ་ལས་ཕར་རྒན་རྒས་འདི་ཚུ་ཞུ་འབད་ཞིནམ་ལས་གཡུས་ཁ་ལས་ཕར་རྒན་རྒས་འདི་ཚུ་ན་གཞོན་འདི་ཚུ་ཁྲོམ་ཁ་ལས་ཕར་འགྱོ་དེས་ལགས། ཏེ་གཡུས་ཁ་ལུ་བཞུགས་མི་འདི་ཚུ་རྒན་རྒས་རྐྱངམ་ཅིག་འབདཝ་ལས་བརྟེན་ཏེ་གི་སྦེ་རྒན་རྒས་འབད་བའི་སྒང་ལས་ལོ་ན་ཚད་ཡར་ཡར་འགྱོ་བའི་སྒང་ལས་ཏེ་འདི་ནང་ལུ་བཅའ་མར་གཏོགས་མི་ཚུགས་པས་ལགས། ཏེ་བཅའ་མར་གཏོགས་མ་ཚུགསཔ་ད་ར་ང་བཅས་ར་གི་ལམ་ལུགས་སྲོལ་ལམ་སྲོལ་བཟང་པོ་འདི་ཚུ་ཡལ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ཏེ་ང་བཅས་ར་ད་ལྟོ་ང་ར་གི་གཡུས་ཁ་ལུ་ཡོད་མི་ལམ་སྲོལ་འདི་ཚུ་ཡང་ང་གིས་ཤེས་ཟེར་ཞུ་ནི་ལགས། ཏེ་ང་ཡང་འདི་ནང་ལུ་བཅའ་མར་གཏོགས་ཡི། ཏེ་ང་གིས་འདི་ནང་ལུ་གློག་བརྙན་བཟུམ་ཅིག་སྦེ་ཐུང་ཀུ་དེ་བཟོ་སྟེ་གི་སྦེ་ང་བི་བི་ཨེསི་གཅིག་ཁར་ཡང་ང་རྒྱང་བསྒྲགས་ལས་འཛིན་གྱི་ནཱ་བསམ་གྲུབ་རྫོང་ཁག་རྒྱང་བསྒྲགས་ལས་འཛིན་གཅིག་ཁར་ཡང་ཏེ་བློ་སླབ་སྟེ་ཡོད་ཟེར་ཞུ་ནི་ལགས། ཨ་ནི་འདི་ང་གིས་ཡར་རྒྱས་གོང་འཕེལ་བཏང་ནི་གི་དོན་ལུ་ང་གིས་ཕྱག་ཞུ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ད་ལྟོ་ནཱ་ལུ་ང་བཅས་ཀྱིས་གནས་ཚུལ་ཕུལ་ནི་གི་གོ་སྐབས་འདི་ཡང་རྒྱང་བསྒྲགས་ལྟེ་བ་ལུ་ཕུལ་དགོ་པས། ཏེ་ཡར་ལས་གནས་ཚུལ་ཕུལ་ཚར་ཞིནམ་ལས་དེ་ལས་ང་བཅས་ཀྱིས་ལས་རིམ་འདི་ནང་མར་ལུ་འགོ་འདྲེན་འཐབ་སྟེ་སྦེ་རྒྱང་བསྒྲགས་ཞུ་གེ། ད་ད་ལྟོ་ཚུན་ཚོད་ཀྱི་གནས་སྟངས་ཞུ་དགོཔ་འབད་བ་ཅིན་ཏེ་ང་བཅས་ཀྱིས་ང་ར་གིས་ཁོང་གི་ངོ་སྤྲོད་ཕུལ། དེ་ལས་དེ་བཟུམ་སྦེ་ར་ཏེ་འགོ་བཙུགས་ཀྱི་གསལ་བཤད་ཁོང་རའི་ཁ་ཐུག་ལས་གནང་། འགོ་བཙུགས་ཀྱི་གསལ་བཤད་འདི་ལུ་ཏེ་དྲི་བ་འདི་ཚུ་རྗེས་སུ་ཞུ་སྟེ་སྦེ་ང་ར་གིས་ཞུ། དེ་ལས་དེ་གི་ཤུལ་མ་ལུ་ ཏེ་ད་ལྟོ་རྫོང་ཁག་གི་གནས་ཚད་ཁར་གྱི་དྲི་བ་འདི་ཚུ་ཁོང་ར་ཁ་ཅིག་གི་ཐོག་ལས་སྦེ་གདམ་ཁ་རྐྱབ་སྟེ་གི་སྦེ་ཏེ་དྲི་བ་ག་ཐོབ་མི་འདི་ཁོང་ར་ལུ་ལྷག་ཕུལ་ཞིནམ་ལས་དེ་གི་ལན་འདི་ཚུ་ཕུལ་ཏེ་སྦེ་ཏེ་འདེམས་ངོ་བཞི་གི་ཁ་ཐུག་ལས་གསུང་ཚར་ཡི། འདེམས་ངོ་གཉིས་ལུས་ཏེ་ཡོད་ལགས། རྫོང་ཁག་གནས་ཚད་ཀྱི་དྲི་བ་གི་ལན་གསུང་ནི་འདི། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་བར་མཚམས་ཐུང་ཀུ་ཅིག་བཞག་ཞིནམ་ལས་དེ་གི་ཤུལ་མ་ལུ་ཏེ་ད་ལོག་སྟེ་འཕྲོ་མཐུད་དེ་སྦེ་ཏེ་ད་རྒྱང་བསྒྲགས་ཞུ་འོང་། ཏེ་དེ་ཁར་ལུ་ཏེ་ལེགས་ཤོམ་སྦེ་གཟིགས་གནང་། ད་ལྟོ་ཚུན་ཚོད་རིང་ལུ་ནཱ་ལུ་བཞུགས་ཏེ་སྦེ་གཟིགས་གནང་མི་དང་དེ་ལས་རྒྱང་བསྒྲགས་སྙན་གསན་མི་དང་རྒྱང་མཐོང་གཟིགས་མི་ག་ར་ལུ་བཀའ་དྲིན་ཆེ་ཞུ་གེ་ལགས། བཀའ་དྲིན་ཆེ། ལགས། ལོག་སྟེ་ར་ང་བཅས་ཀྱི་ལས་རིམ་འདི་ཏེ་ནཱ་བསམ་གྲུབ་ལྗོངས་མཁར་སློབ་གྲྭ་ཆུང་བའི་གི་སྤྱི་དོན་ཁང་ནང་ལས་སྦེ་ཏེ་ང་བཅས་ཀྱི་བསམ་གྲུབ་ལྗོངས་མཁར་གྱི་རྫོང་ཁག་འདི་ནང་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་དྲུག་ཐོན་ཏེ་ཡོད་མི་ཚུ་གི་བར་ན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་ཅིག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་སྤྱི་རུབ་ཀྱི་ཐོག་ལས་སྦེ་འགོ་འདྲེན་འཐབ་མི་འདི་ཏེ་ནཱ་མར་ལུ་རྒྱང་བསྒྲགས་ཞུ་ཡི་ག་ར་ཡོད། ད་ལྟོ་ཚུན་ཚོད་རིང་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ། ད་ལྟོ་གཟིགས་ནི་འགོ་བཙུགས་མི་དང་སྙན་གསན་ནི་འགོ་བཙུགས་མི་ཚུ་ལུ་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཞུ་གེ་ལགས། ད་ང་བཅས་ཀྱི་ལས་རིམ་འདི་ཡར་མར་ལུ་གོ་རིམ་དང་སྒྲིག་གཞི་དང་འཁྲིལ་འཁྲིལ་ཅིག་འབདཝ་ད་ལུ་ད་ནཱ་རྫོང་ཁག་གི་གནས་ཚད་ཁར་ལུ་དྲི་བ་གདམ་ཁ་གནང་སྟེ་གི་སྦེ་ཏེ་ལན་གསུང་ནི་གི་འདི་གུ་ལྷོད་དེ་ཏེ་མི་ངོམ་གཉིས་གུ་ལྷོད་ཅི་ལགས། ཁོང་ར་འདེམས་ངོ་གཉིས་གུ་ལྷོད་ཅི། དེ་འབདཝ་ལས་བརྟེན་ཏེ་སྦེ་ད་འདེམས་ངོ་ལྔ་པ་ཨོ་རྒྱན་རྡོ་རྗེ་ཁྱོད་ར་གི་དྲི་བ་གདམ་ཁ་གནང་གནང་ཤིག་ལགས། དྲི་བ་གི་ཨང་གྲངས་གསུང་གནང་ལགས། ཨང་གཉིས་པ་ལགས། གཉིས་པ་སྨོ་ལགས། ལགས། དྲི་བ་ཨང་གྲངས་གཉིས་པ་འདི་ནང་ལུ། བསམ་རང་སྒོ་ནོར་གསོ་སྐྱོང་ཁང་འདི་སྲིད་བྱུས་བརྩམ་མི་དང་མི་མང་གི་བར་ན་ལུ་རྩོད་བསྡུར་བྱུང་ས་གི་གནད་དོན་ཅིག་སྦེ་ཐོན་ཏེ་འདུག། དེ་ལུ་ནཱ་གི་ཁ་ཐུག་ལས་ཐུགས་བཞེད་ག་དེ་སྦེ་གནང་དོ་ག། ལགས་སོ། བཀའ་དྲིན་ཆེ་ལགས། འདི་ང་བཅས་ག་ར་གིས་མཁྱེན་ལགས། ད་མི་མང་གི་ནང་འཁོད་ནང་ལུ་ད་གཞུང་དང་མི་སེར་གྱི་བར་ན་ལུ་འབད་རུང་ར་ཏེ་རྩོད་བསྡུར་འདི་ཡང་ལས་ཡང་དུ་བྱུང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་མནོ་བསམ་བཏང་དགོཔ་འདི་ཐུགས་བསམ་བཞེས་དགོཔ་འདི་ལེགས་ཤོམ་སྦེ་ཧ་གོ་དགོཔ་འདི་གཞུང་འདི་ཨའི་བཟུམ་ཅིག་དང་ཏེ་མི་སེར་འདི་བུ་ཚུ་བཟུམ་ཅིག་སྦེ་ཧ་གོ་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ཏེ་གཞུང་གིས་འདི་བཟུམ་མའི་གི་འཆར་གཞི་བརྩམ་ད་ལུ་མི་མང་གི་ཕན་ཐོགས་ལུ་གཞི་བཞག་སྟེ་གི་སྦེ་ཐུགས་བསམ་བཞེས་ཏེ་གི་སྦེ་བརྩམ་བརྩམ་འོང་མནོ་བའི་གི་ང་བཅས་ཀྱིས་ཐུགས་བསམ་བཞེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་མེནམ་འདྲཝ་ཅིག་འབད་བ་ཅིན་ད་སྲིད་བྱུས་དང་ལམ་ལུགས་འདི་ཚུ་ལོག་སྟེ་གི་སྦེ་ར་བསྐྱར་ཞིབ་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་མི་སེར་བཟུམ་ཅིག་འབད་བ་ཅིན་བརྒྱ་ཆ་50་ལུ་མ་ཕནམ་པའི་གི་ང་བཅས་ཀྱིས་ག་ཏེ་མ་ཕནམ་ཨིན་ན་དེ་ལེགས་ཤོམ་སྦེ་ཐུགས་བསམ་བཞེས་དགོ་ཟེར་ཞུ་ནི་སྦེ་ཨིན། ཏེ་ད་ལྟོ་ཚུན་ཚོད་ཀྱི་རིང་ཁར་ལུ་འབད་བ་ཅིན་ཏེ་ང་བཅས་བསམ་རང་སྒོ་ནོར་གསོ་སྐྱོང་ཁང་འདི་གིས་ཏེ་མི་མང་ལུ་ལེགས་ཤོམ་སྦེ་ར་ཕན་ཐོགས་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ད་ལྟོ་ང་བཅས་བསམ་རང་ལུ་འབད་བ་ཅིན་ཏེ་སྒོ་ནོར་གྱི་གྱངས་ཁ་འབད་བ་ཅིན་ཧ་ལམ་123་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལས་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཏེ་ཨོམ་བཞོ་མི་འབད་བ་ཅིན་ཏེ་ནོར་33་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ལུ་ནང་འཁོད་ནང་ལས་སྒོ་ནོར་གྱི་ཐོན་སྐྱེད་འདི་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕྱི་ཁ་ལས་ནང་འདྲེན་འབད་དགོཔ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱི་ཁ་ལས་ནང་འདྲེན་འབདཝ་ད་ར་ང་བཅས་ཀྱི་འབྲུག་པའི་གི་རང་མགོ་རང་འདྲོངས་ནང་ལུ་གནོད་པ་སྦོམ་བཀལཝ་ཨིནམ་ང་བཅས་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་བཟུམ་སྦེ་ར་ཏེ་བྱ་གསོ་སྐྱོང་ཁང་འབད་བ་ཅིན་ད་ལྟོ་འདི་ནང་ལུ་བྱ་ཧ་ལམ་15000་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཉིནམ་རེ་བཞིན་དུ་ཏེ་སྒོང་རྡོག་འབད་བ་ཅིན་ཧ་ལམ་4200་དེ་ཅིག་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ད་ལྟོ་བསམ་རང་སྒོ་ནོར་གསོ་སྐྱོང་ཁང་གི་ཏེ་ངེ་གི་སེམས་ཁ་ལས་འབད་བ་ཅིན་ཏེ་ཕན་འདི་སྦོམ་སྦེ་ར་ཐོགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་མ་འོངས་པའི་གི་ནང་ལུ་འབད་རུང་ར་ཏེ་མ་ཧེ་དང་ཏེ་ཕགཔ་གསོ་སྐྱོང་གི་མགྱོགས་པ་ར་བཙུགས་ནི་གི་ཏེ་འཆར་གཞི་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ད་འདེམས་ངོ་དྲུག་པ་འཇིགས་མེད་དབང་ཕྱུག་གི་དྲི་བ་འདི་ མ་པ་དྲི་བ་མཇུག་འབད་ནི་འདི་གིས་ཨང་གྲངས་གསུམ་པ་འདི་འོང་ལགས། གསུམ་པ་ལགས། ལགས། ད་འདི་ཨང་གྲངས་གསུམ་པ་ཟེར་འབད་མི་འདི་ང་བཅས་ཀྱི་འདེམས་ངོ་དྲུག་ལུ་དྲི་བ་དྲུག་ལས་བརྒལ་མིན་ནུག་ལགས། ད་དེ་ཡང་ང་བཅས་ར་ལས་རིམ་གཟིགས་མི་ཚུ་ལུ་གསལ་སྟོན་འབད་དགོཔ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨང་གྲངས་དེ་སྦེ་ཞུ་མི་འདི་དེ་སྦེ་ཨིན་ལགས། ལགས། ད་དེ་ནང་ལུ་སྔ་སྲོལ་གྱི་སོ་ནམ་དང་ལྡུམ་ར་རིག་པའི་གི་ཐོན་སྐྱེད་དེ་ལས་བརྟེན་གྲོང་གསེབ་ཀྱི་འོང་འབབ་རྒྱ་ཆེཝ་སྦེ་གོང་འཕེལ་བཏང་ནི་གི་གོ་སྐབས་འདུག་ག། ནཱ་གིས་མི་སེར་སོ་ནམ་པ་ཚུ་ལུ་དེང་སང་གི་འཕྲུལ་རིག་དང་ཐབས་ལམ་ཚུ་སྟོན་ནི་གི་དོན་ལུ་སེམས་ཤུགས་དང་ཁེ་ཕན་བྱུང་ཚུགས་པའི་གི་རྒྱབ་སྐྱོར་ག་ཅི་བཟུམ་ར་འོས་འབབ་ཡོདཔ་སྦེ་མཇལཝ་མས། ལགས་སོ་ལགས། ད་ང་བཅས་ར་ད་རྫོང་ཁག་ནང་འབད་དེ་ར་འབད་རུང་ད་རེས་ནངས་པ་མ་གཞི་ང་བཅས་རྒྱལ་ཁབ་ནང་ལུ་སོ་ནམ་པ་འདི་ཧ་ལམ་བརྒྱ་ཆ་60་དེ་ཅིག་ཨིན་ལགས། ཨིནམ་ད་ལུ་ད་རེས་ནངས་པ་ང་བཅས་ཀྱི་དེང་སང་གི་འགྱུར་བ་དང་བསྟུནམ་ད་ལུ་ང་བཅས་ཀྱི་ད་ངལ་རྩོལ་སོ་ནམ་དང་ལྡུམ་ར་གི་ཐོན་སྐྱེད་ཚུ་འདི་ད་རེས་ནངས་པ་ང་བཅས་ཀྱི་དེང་སང་གི་འགྲོས་དང་བསྟུནམ་ད་ལུ་ང་བཅས་གནམ་མེད་ས་མེད་འོང་འབབ་ཅིག་ཐོན་མ་ཚུགས་ཟེར་ཞུ་ནི་ཨིན་ལགས། ཨ་ནེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ད་གཞུང་གིས་འབད་དེ་ར་འབད་རུང་ང་བཅས་ལས་སྡེ་ཁག་གིས་འབད་དེ་ར་འབད་རུང་ད་ཨ་ནེ་བཟུམ་གྱི་སོ་ནམ་དང་ལྡུམ་ར་གི་ཐོན་སྐྱེད་ཚུ་གོང་འཕེལ་གྱི་བཏང་ནི་གི་དོན་ལས་གནམ་མེད་ས་མེད་ཐབས་རིག་འདྲཝ་མ་འདྲཝ་ལེ་ཤ་ར་འབད་དེ་འདུག་ཞུ་ནི་ཨིན་ལགས། ད་དཔྱེ་འབད་བ་ཅིན་ད་རེས་གཞུང་གིས་སོ་ནམ་འཕྲུལ་རིག་གོང་འཕེལ་ལས་སྡེ་ཟེར་ཅིག་ཡང་བཙུགས་ཏེ་འདུག་ལགས། FMCL ཟེར། ཨ་ནེ་བཟུམ་སྦེ་ཨ་ནི་དང་འདྲཝ་སྦེ་ང་བཅས་གཞུང་གིས་འབད་དེ་ར་འབད་རུང་ད་རེས་ང་བཅས་སོ་ནམ་གོང་འཕེལ་གྱི་དོན་ལས་ན་གཞོན་ཚུ་བརྩོན་ཤུགས་བསྐྱེད་ཐབས་ཀྱི་དོན་ལས་གཞུང་གིས་ང་བཅས་མི་སེར་ཚུ་ལུ་ན་གཞོན་ཚུ་ལུ་སོ་ནམ་ཐོན་སྐྱེད་ལུ་གོང་འཕེལ་བཏང་ནི་གི་དོན་ལས་སྤྲོ་བ་སེམས་ཤུགས་བསྐྱེད་ནི་གི་དོན་ལས་ང་བཅས་གཞུང་གིས་ད་གོང་འཕེལ་ང་བཅས་ཀྱི་ད་སྐྱིན་འགྲུལ་ཚུ་ཡང་གོང་ཚད་ཀྱི་མར་ཕབ་ཀྱི་ཐོག་ལས་ང་བཅས་ན་གཞོན་ཚུ་ལུ་བྱིན་ཏེ་འདུག་ཞུ་ནི་ལགས། ད་ཨ་ནེ་བཟུམ་གྱི་ལས་རིམ་མང་རབས་ཅིག་བརྩམས་པའི་ཐོག་ལུ་ད་རུང་ང་བཅས་ཀྱི་ན་གཞོན་ཚུ་བརྩོན་ཤུགས་དེ་བསྐྱེད་མ་བཏུབ་པ་ཅིན་ཏེ་ང་བཅས་ཀྱིས་ད་གཙོ་བོ་ར་ད་རུང་ཐབས་ལམ་འདྲཝ་མ་འདྲཝ་ལེ་ཤ་ཅིག་ང་བཅས་ཀྱིས་དཔྱེ་འབད་བ་ཅིན་ཏེ་གཡུས་སྒོ་ལས་ཕར་ང་བཅས་གནམ་མེད་ས་མེད་ད་ཞིང་ཚུ་སྟོངམ་ལུས་ཏེ་འདུག་ལགས། ད་འདི་ཐོན་དགོ་མི་འདི་གཙོ་བོ་ར་ང་བཅས་ཀྱི་སོ་ནམ་གྱི་འདི་གྲུབ་འབྲས་འདི་ཏེ་ག་ཅི་ལས་བརྟེན་ཏེ་ང་བཅས་ལེགས་ཤོམ་ཐོབ་མ་ཚུགསཔ་སྨོ་ཟེར་བ་ཅིན་དང་པ་ར་ང་བཅས་ཀྱི་རྐྱེན་ངན་འདི་ང་བཅས་ད་ང་བཅས་ཀྱི་རི་ཁ་གི་སེམས་ཅན་ལུ་བརྟེན་ཏེ་གིས་སྦེ་ང་བཅས་མེདཔ་གནམ་མེད་ས་མེད་བཏངམ་ལས་བརྟེན་ཏེ་གིས་སྦེ་ང་བཅས་གོང་འཕེལ་བཏང་མི་ཚུགས་པས་ཞུ་ནི་ལགས། ཨ་ནི་འབདཝ་ད་ལུ་གཞུང་གིས་འབད་དེ་ར་འབད་རུང་ད་རེས་ང་བཅས་གཞུང་གིས་ཏེ་རྒྱབ་སྐྱོར་དང་ལས་རིམ་ཚུ་མ་འདྲཝ་བརྩམས་ཏེ་འདུག། དེའི་ཐོག་ཁར་ད་རུང་ང་བཅས་ཀྱིས་ད་ག་དེམ་ཅིག་ང་ར་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ཐབས་ལམ་འདི་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གིས་བཏོན་ནི་མེན་པར་ཞིནམ་ལས་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གིས་ད་དེ་ནང་ལུ་ཕྱག་ལཱ་མཛད་མི་གི་ལས་སྡེ་ཚུ་ལུ་རྒྱབ་སྐྱོར་གང་དྲག་མཛད་དེ་གིས་སྦེ་ཁོང་གི་ཐབས་རིག་གི་ཐོག་ལས་སྦེ་མཁས་རིག་གི་ཐོག་ལས་སྦེ་ཞིབ་འཚོལ་འབད་ཞིནམ་ལས་ཏེ་ང་བཅས་ཀྱི་ལྡུམ་ར་གི་ཐོན་སྐྱེད་དང་དེ་ལས་ནི་མ་ཚད་པར་ང་བཅས་ཀྱི་ཆུ་ཞིང་གི་ཐོན་སྐྱེད་འབད་རུང་ང་བཅས་སྐམ་ཞིང་གི་ཐོན་སྐྱེད་འབད་རུང་རྒྱ་སྐྱེད་འབད་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་ཐོན་སྐྱེད་མར་ཕབ་འགྱོཝ་ད་ར་མི་སེར་ཚུ་འདི་ནང་ལུ་སྤྲོ་བ་མ་ལྡན་པར་ཞིནམ་ལས་ང་བཅས་ཀྱི་གཞན་མི་ནང་འགྱོཝ་མས་པ་ལགས། དུས་ནམ་ད་ཨ་ནི་བཟུམ་གྱི་འགྱོཝ་ད་ལུ་དུས་ནམ་ཅིག་ལུ་ང་བཅས་རྒྱལ་ཁབ་འདི་རང་མགོ་རང་འདྲོངས་ཀྱི་ལྟ་བ་འདི་སྦྱང་སྟེ་གིས་སྦེ་ནམ་ཅིག་ང་བཅས་ཀྱི་རྒྱལ་ཁབ་འདི་རོགས་ཀྱི་རྒྱལ་ཁབ་ལས་ག་ར་ནང་འདྲེན་འབད་དེ་གིས་སྦེ་ཏེ་བཟའ་སྤྱོད་འབད་ནི་གི་ཉེན་ཁ་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མ་འོངས་པ་ལུ་ང་བཅས་ཀྱི་དཔལ་འབྱོར་གྱི་ཏེ་ང་བཅས་ཀྱི་སྲུང་སྐྱོབ་ལུ་གནམ་མེད་ས་མེད་ཐོ་ཕོག་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཚོགས་ཁང་ག་གིས་ཨིན་ཏེ་ར་འབད་རུང་ཐབས་རིག་དང་ཁེ་ཕན་ལེགས་ཤོམ་སྦེ་བལྟ་སྟེ་གིས་སྦེ་ཏེ་རྒྱབ་སྐྱོར་སྲིད་བྱུས་ཀྱི་ཐོག་ལས་རྒྱབ་སྐྱོར་འདི་ག་དེ་དྲག་དྲག་གཞུང་གིས་ལུ་མཛད་དགོཔ་འདུག་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་རྫོང་ཁག་གི་གནས་ཚད་གུ་ལུ་གཞི་བཞག་སྟེ་སྦེ་ཞིབ་འཚོལ་གྱི་ཐོག་ལས་སྦེ་དྲི་བ་བཟོ་སྟེ་ཡོད་མི་འདི་ཚུ་དེམ་ཅིག་སྦེ་ཞུ་ཚར་ཡི། ད་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་གདམ་ཁ་འདི་དང་པ་ར་འདེམས་ངོ་དང་པ་སྐལ་བཟང་ཕུན་ཚོགས་ཀྱིས། དྲི་བ་ལྔ་པ་ལགས། ལགས། དྲི་བ་ཨང་གྲངས་ལྔ་པ་འདི་མས་ལགས། ད་དེ་ནང་ལུ་འདེམས་ངོ་མང་ཤོས་ཅིག་གིས་ར་རྒྱལ་ཡོངས་ཀྱི་རང་དབང་དང་སྲུང་སྐྱོབ་རྩ་བརྟན་སྒྲིང་སྒྲི་སྦེ་བདག་འཛིན་འཐབ་དགོ་པའི་སྐོར་ལས་སླབ་དོ་ཡོདཔ་ཨིན། དེ་ལུ་ནཱ་གི་མི་ཚེ་ནང་གི་ཉམས་མྱོང་དང་ཡང་ན་གནད་དོན་ཅིག་ལུ་གཞི་བཞག་སྟེ་སྦེ་རྒྱལ་ཁབ་ཀྱི་རང་དབང་རང་བཙན་སྲུང་སྐྱོབ་ཀྱི་དོན་ལུ་མི་ཁུངས་རེ་རེ་གིས་ཤ་ཞེན་ག་དེ་སྦེ་ར་བསྐྱེད་ཚུགས་ནི་མས་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ནཱ་གི་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ཨིན་དགོ་པའི་གི་ཁུངས་འདི་ད་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ནཱ་གི་མི་སེར་འདི་ཚུ་ཡང་མེདཔ་བཟུམ་ཅིག་སྦེ་དེ་སྦེ་ངེའི་ཁ་ཐུག་ལས་ཧ་གོཝ་མས་ཟེར་ཞུ་ནི་ཨིན་ལགས། ད་དཔེར་ན་ང་བཅས་ར་གི་ད་མི་གཅིག་གི་སྲུང་སྐྱོབ་ཀྱི་རང་དབང་ལུ་གནོད་པའི་གི་ལཱ་ཅིག་འབད་ ཡར་སོངམ་ད་དེ་ལས་ང་བཅས་ར་གི་གཞུང་གི་ཕྱག་ལཱ་མཛད་པའི་གི་སྐབས་ལུ་ཏེ་ཁོང་རའི་གི་ད་དམིགས་གཏད་དང་དམིགས་དོན་འདི་ཚུ་ལོ་ལྔ་གི་འཆར་གཞི་གི་ནང་འཁོད་ནང་ལུ་ཏེ་སྒྲུབ་དགོ་པའི་གི་དམིགས་གཏད་བསྐྱེད་དེ་ཏེ་ལཱ་འབད་བའི་གི་སྐབས་ལུ་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ལུ་གནོད་པའི་གི་ཏེ་ལཱ་འགན་འདི་ཚུ་འབད་ཡར་སོངམ་འདྲཝ་ཅིག་འབད་བ་ཅིན་འདི་གི་ཏེ་གནས་སྟངས་ལས་བརྒལ་ནི་གི་ཏེ་ཐབས་ལམ་འདི་ཡང་རྒྱལ་ཡོངས་ཚོགས་སྡེ་ཏེ་ང་བཅས་ར་གི་ཚོགས་ཁང་གོང་མ་གི་ཁ་ཐུག་ལུ་དེ་སྦེ་ཕོགཔ་མས་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཁ་ཐུག་ལས་ཏེ་ངེའི་ཁ་ཐུག་ལས་འབད་བ་ཅིན་ད་ང་བཅས་ར་མི་སེར་རེ་རེ་བཞིན་དུ་གིས་ཏེ་ག་ཅི་ར་མཛད་དེ་འབད་རུང་ཡང་ཏེ་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ལུ་གནོད་པའི་གི་ལཱ་འདི་ཚུ་ཏེ་མ་འབད་བར་སྦེ་ཏེ་རང་གི་ལྷག་བསམ་རྣམ་དག་གི་སྒོ་ལས་ཏེ་རང་གི་རྒྱལ་ཁབ་འདི་སྒྲིང་སྒྲི་སྦེ་ཏེ་སྲུང་སྐྱོབ་དང་རང་དབང་ཡོད་བཞིན་དུ་ཏེ་དགའ་སྐྱིད་ཀྱི་ཉིམ་ཤར་བའི་གི་ཐབས་ལམ་ཏེ་རང་རང་སོ་སོ་གི་འགན་ཁུར་ཏེ་འབག་སྟེ་སྦེ་དེ་སྦེ་མཛད་དགོཔ་འདུག་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་གི་ད་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ཟེརཝ་ད་ལུ་ད་ང་བཅས་ར་གི་འཚོ་བ་གི་གནས་སྟངས་འདི་ཚུ་ཡང་སྒྲིང་སྒྲིང་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་ལུ་ཡང་ཏེ་གནོད་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ཏེ་ད་ཅི་ཞུ་དོ་བཟུམ་སྦེ་ད་རྒྱལ་ཁབ་ཀྱི་གོང་འཕེལ་ཡང་འདྲ་མཉམ་གྱི་ཏེ་གོང་འཕེལ་མེདཔ་འདྲཝ་ཅིག་འབད་བ་ཅིན་ཏེ་ལ་ལུ་ཅིག་གིས་ཏེ་རང་གི་གནས་སྟངས་འདི་སྐྱོ་དྲགས་ཡོདཔ་ལས་བརྟེན་ཏེ་སྦེ་ཏེ་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ལུ་གནོད་པའི་གི་ལཱ་འདི་ཚུ་ཡང་ཏེ་འབད་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ག་ར་འབད་དེ་འབད་རུང་གཞུང་ར་འབད་དེ་འབད་རུང་མི་སེར་ར་འབད་དེ་འབད་རུང་ཏེ་ལཱ་འབད་བའི་གི་སྐབས་ལུ་ང་བཅས་ར་གི་ག་ར་གིས་འདྲ་མཉམ་གྱི་གོང་འཕེལ་འགྱོ་བའི་གི་དམིགས་གཏད་ཅིག་བསྐྱེད་དེ་སྦེ་ཏེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་མ་འོངས་ཡུན་བརྟན་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་འདི་ཏེ་བརྟན་ཏོག་ཏོ་སྦེ་ཏེ་གནས་ཚུགས་པའི་གི་ངེའི་ཁ་ཐུག་ལས་དེ་སྦེ་སྨོན་ལམ་ཡང་བཏབ་སྟེ་སྦེ་ནཱ་བཅའ་མར་གཏོགས་པར་འོངམ་ཨིན་ཟེར་ཞུ་ནི་ཨིན་ལགས། ད་ང་རའི་གི་ཁ་ཐུག་ལས་དམིགས་གཏད་དང་དམིགས་དོན་ཚུ་ར་ཡང་རྒྱུ་མཚན་གཙོ་བོ་ཅིག་ང་བཅས་ར་གི་རྒྱལ་ཁབ་ཀྱི་ཏེ་སྲུང་སྐྱོབ་དང་ཞི་བདེ་ཅིག་ཏེ་རང་དབང་རང་བཙན་འདི་ཚུ་ཏེ་མ་འོངས་ཡུན་བརྟན་ལོ་ངོ་སྟོང་ཕྲག་གི་རིང་ལུ་ཏེ་གནས་བཅུག་ཟེར་དམིགས་དོན་བསྐྱེད་དེ་སྦེ་ཏེ་སྨོན་ལམ་བཏབ་སྟེ་སྦེ་ནཱ་བཅའ་མར་གཏོགས་པར་འོངམ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་གཉིས་པ་ཚུལ་ཁྲིམས་འབྲུག་དཀར་གྱིས་དྲི་བ་གདམ་ཁ་གནང་གནང་ཞུ་ལགས། དྲུག་པ། ལགས། དྲི་བ་ཨང་གྲངས་དྲུག་པ་འདི་ནང་ལུ། སྤྱི་ལོ་2017ཚུན་རྒྱལ་ཁབ་ནང་ལུ་ས་གཏེར་གྱི་འཕྲུལ་ཁང་30དང་རྡོ་བཏོན་ས་གི་འཕྲུལ་ཁང་36ཡོད་པའི་ཁར་ད་རུང་ར་ལོ་ལྟར་བཞིན་དུ་ར་འཕྲུལ་ཁང་གསརཔ་གཞི་བཙུགས་ཀྱི་དོན་ལུ་གྲོས་འཆར་བཙུགས་མི་མང་སུ་སྦེ་ཐོན་དོ་ཡོདཔ་ཨིན་པས། ནཱ་གིས་འབད་བ་ཅིན་ད་རུང་ར་ས་གཏེར་དང་རྡོ་བཏོན་གྱི་འཕྲུལ་ཁང་གསརཔ་བཙུགས་བཅུག་དགོཔ་འདུག་ག་ཟེར་མས་ལགས། བཀའ་དྲིན་ཆེ། ས་གཏེར་གྱི་ལག་ལེན་འདི་ཚུ་ང་བཅས་ནཱ་རྒྱལ་ཁབ་ལུ་ཏེ་ལེ་ཤ་ཅིག་ར་ཧེ་མ་ལས་ར་འགོ་བཙུགས་ཏེ་འདུག་ཟེར་ཞུ་ནི། ད་ཏེ་ད་ལྟོ་གི་གནས་སྟངས་ལུ་བལྟཝ་ད་ལུ་ཏེ་ང་བཅས་རྒྱལ་ཁབ་འདི་དཔལ་འབྱོར་གོང་འཕེལ་འགྱོ་བའི་གི་གནམ་འདི་ལུ་ཏེ་ང་བཅས་ཀྱི་ས་གཏེར་འདི་ཚུ་འདི་ད་ལྟོ་ཡོད་མི་འདི་ལུ་ཏེ་བརྩོན་ཤུགས་བསྐྱེད་དེ་གིས་ཏེ་འདི་ནང་ལུ་ཐོན་ཁུངས་འདི་ཚུ་ག་དེ་སྦེ་འདུག་ག་བལྟ་སྟེ་གིས་འབད་བ་ཅིན་དྲག་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ས་གཏེར་ག་དེམ་ཅིག་ཐོན་ཏེ་ཡོད་མི་འདི་ལུ་ཏེ་ང་བཅས་ཀྱི་རང་བཞིན་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ག་ར་གིས་མཁྱེན་སྨོ་ལགས། རང་བཞིན་གནས་སྟངས་འདི་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཅིག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ང་བཅས་ཀྱི་ཀ་ཆེན་བཞི་ནང་ལས་གཅིག་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་རང་བཞིན་གནས་སྟངས་ལུ་ཐོ་ཕོག་འོང་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ལྟོ་ཡོད་མི་ས་གཏེར་འདི་ཚུ་ལག་ལེན་འཐབ་མི་འདི་ཚུ་ལུ་འདི་ལུ་ང་བཅས་ཀྱིས་གཞི་བཞག་སྟེ་བཞག་ད་ལྟོ་ག་དེམ་ཅིག་འདུག་ག་ཨ་ནེམ་ཅིག་ར་བཞག་པ་ཅིན་དྲག་འོང་ཟེར་ཞུ་ནི་ལགས། ཏེ་ས་གཏེར་ཐོནམ་ད་ལུ་ག་བཟུམ་སྦེ་ཁོ་ར་གི་ལམ་དང་ཁྲིམས་འདི་ཚུ་ག་ཅི་ར་ཡོད། ན་ཧིང་2017ལུ་ཏེ་སྲིད་བྱུས་འདི་ཚུ་ས་གཏེར་གོང་འཕེལ་གྱི་སྲིད་བྱུས་འདི་ཚུ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི། ཏེ་འདི་ནང་ལུ་ས་གཏེར་གྱི་ལཱ་འབད་མི་འདི་ཚུ་ལུ་འདི་ཚུ་གིས་ག་དེ་སྦེ་ལག་ལེན་འཐབ་ནི་ཨིན་ན་འདི་ནང་ལུ་ཧིང་སངས་ས་སྦེ་སྲིད་བྱུས་ནང་ལུ་བྲིས་ཏེ་འདུག་ཟེར་ཞུ་ནི། ད་ང་བཅས་ནཱ་ས་གནས་གཞུང་ནང་ས་གཏེར་ཐོནམ་ད་ལུ་ཏེ་ང་བཅས་ཀྱི་ས་གནས་མི་སྡེ་ལུ་ཕན་ཐོགས་ག་ཅི་ར་ཡོད་ག་ཏེ་འདི་ཚུ་ཐིག་སྦེ་སྤྲོད་དགོཔ་ཡང་གལ་ཆེཝ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཁོ་འདི་ཚུ་ཏེ་འདི་ནང་ལུ་མི་སེར་འདི་ཚུ་ཏེ་འདི་ནང་ལུ་ས་གནས་ནང་ལུ་ཏེ་ས་གཏེར་འདི་ཚུ་ཐོནམ་ད་ལུ་ཁོ་འདི་གནོདཔ་དང་ཕན་གཉིས་ཆ་ར་འདུག་པ་ལགས། ཏེ་ག་དེམ་ཅིག་སྦེ་ནཱ་ས་གཏེར་འདི་ཚུ་ཐོནམ་འདྲཝ་ཅིག་ས་གཏེར་གྱི་ཐོག་ལས་སྦེ་ལཱ་གཡོག་གི་གོ་སྐབས་འདི་ཐོབ་མས་པ་མི་སྡེ་ལུ། དེ་འབདཝ་ད་ཁོ་འདི་ཚུ་གནོདཔ་ཡང་འདུག། ག་ཅི་སྨོ་ཟེར་ཁོ་གི་བུང་འདི་ཚུ་ནང་བཏངམ་ད་ཁོ་ར་གི་ལུས་ལུ་གནོདཔ་བཀལ་ནི་གི་མ་འོངས་པ་ལུ་ཁོ་རའི་ཨ་ལུ་འདི་ཚུ་ལུ་ཡང་གནོདཔ་ཕོག་ནི་གི་ ཨ་ནི་བཟུམ་གནསཔ་དེ་སྦེ་བྱོནམ་མས་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཁོ་འདི་ཚུ་གི་ས་གཏེར་འདི་དེ་སྦེ་འོངམ་འདྲཝ་ཅིག་འབད་བ་ཅིན་ཏེ་ཁོ་མི་སྡེ་ལུ་ཁོ་ར་གི་ལཱ་གཡོག་གི་གོ་སྐབས་དེ་ལས་ཚོང་འབྲེལ་གྱི་གོ་སྐབས་ཡང་གཞི་བཙུགས་འབད་ཚུགས་ནི་གི་ཏེ་ཨ་ནི་འདུག་ཟེར་ཞུ་ནི། འོང་འབབ་འདུག། དེ་འབདཝ་ད་ང་བཅས་ཀྱི་ས་གཏེར་དང་ང་བཅས་ནཱ་རང་བཞིན་གནས་སྟངས་འདི་གཉིས་ཆ་ར་ཡང་གཉིས་ཆ་ར་ལེགས་ཤོམ་སྦེ་བསྐྱར་ཞིབ་འབད་སྲིད་བྱུས་ཀྱི་ཐོག་ལས་སྦེ་ལེགས་ཤོམ་སྦེ་རྒྱབ་སྐྱོར་ཕུལ་དགོ་པས་ཟེར་ཞུ་ནི། ག་ཅི་སྨོ་ཟེར་ས་གཏེར་འདི་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་འོང་འབབ་འདི་ང་བཅས་ཀྱི་རྒྱལ་ཁབ་ཀྱི་འོང་འབབ་ཅིག་འདི་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི། ཏེ་དེ་ལས་དེ་འབད་ནི་འདི་གིས་ང་བཅས་ག་ར་གིས་བཀའ་དྲིན་ཆེ། ལགས། ད་དུས་ཚོད་ཐུགས་ལུ་བསྣམས་ཏེ་གིས་སྦེ་དུས་ཚོད་ནང་ལུ་ཀྲིག་ཀྲི་སྦེ་མཇུག་བསྡུ་གནང་མི་ལུ་བཀའ་དྲིན་ཆེ་ལགས། ལགས། འདེམས་ངོ་གསུམ་པ་གི་ཁ་ཐུག་ལས་ལགས། འདེམས་ངོ་གསུམ་པ་སངས་རྒྱས་བསྟན་འཛིན་དྲི་བ་གི་ཨང་གསུམ་ནང་ལགས། ཨང་གསུམ་པ་ལགས། ལགས། དྲི་བ་ཨང་གསུམ་པ་འདི། བཙག་འཐུ་འདི་དོ་འགྲན་ཅིག་འབདཝ་ལས་བརྟེན་ཏེ་སྦེ་དེ་ལས་བརྟེན་པའི་གི་མི་སྡེ་དང་ཐ་ན་བཟའ་ཚང་གི་ནང་འཁོད་ལུ་ཡང་དབྱེ་བ་ཕྱེ་བའི་གི་རྣམ་གཞག་ཚུ་ཐོན་དོ་ཡོད་པའི་གི་ཚ་གྱང་གི་ཐད་ཁར་ནཱ་གིས་བཙག་འཐུ་གི་སྐབས་ལུ་དང་བཙག་འཐུ་མཇུག་བསྡུ་བའི་ཤུལ་ལུ་མི་སྡེ་དང་བཟའ་ཚང་གི་ནང་འཁོད་ལུ་ཁ་འཆམ་གྱི་ཐོག་ལས་འབད་ནི་གི་ཐབས་བྱུས་ག་དེ་སྦེ་ར་མཇལཝ་མས་ག་ཟེར་མས་ལགས། ལགས་སོ། ཡང་བསྐྱར་དུ་བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་གནམ་མེད་ས་མེད་ཀྱི་སྲིད་དང་འབྲེལ་བའི་གི་ཏེ་བཟའ་ཚང་དང་མི་སེར་འདི་ཚུ་གི་ད་ང་བཅས་བཙག་འཐུ་གི་ད་སྲིད་དང་འབྲེལ་བའི་གི་དྲི་བ་ཅིག་མས་ཟེར་ཞུ་ནི་ཨིན་ལགས། ཏེ་ཐད་རི་བ་རི་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ད་ལྟོ་འདེམས་ངོ་དྲུག་ཡོད་པས། ང་བཅས་འདེམས་ངོ་དྲུག་ཆ་ར་གིས་ར་རང་རང་སོ་གི་རྒྱབ་སྐྱོར་པ་ཡོད་ཟེར་ཞུ་ནི་ཨིན་ལགས། ད་རང་རང་སོ་སོ་གི་རྒྱབ་སྐྱོར་པ་ཡོདཔ་འབདཝ་ད་ལུ་ད་གཅིག་གིས་གཅིག་ལུ་ད་མ་རངམ་གི་གཏམ་མ་འབད་བའི་གི་འབད་བའི་གི་གཏམ་ཨ་ནི་བཟུམ་ཅིག་ད་གཅིག་གིས་གཅིག་གི་བཀྲམ་སྤེལ་འབདཝ་ད་ལུ་ད་གཅིག་གིས་གཅིག་གི་སྙན་ཞུ་ཕུལ་འོང་ཟེར་ཞུ་ནི་ཨིན་ལགས། དེ་སྦེ་འབདཝ་ད་ལུ་ད་སྟབས་མ་བདེཝ་ར་ཨ་ནི་སྦེ་འབྱུང་ཡི་ཟེར་འབྱུང་སྲིད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱིས་མཐུན་སྒྲིལ་འབད་ནི་གི་གནས་སྐབས་འདི་ཏེ་ང་བཅས་ཀྱིས་གཙོ་རིམ་སྒྲིག་དགོ་པས་ལགས། ད་གནས་སྐབས་གཙོ་རིམ་ག་དེ་སྦེ་སྒྲིག་དགོཔ་སྨོ་ཟེར་བ་ཅིན་ད་ལྟོ་ང་བཅས་མི་ངོམ་དྲུག་ཨིན་མས། བྱ་དང་སྦལ་ལས་བཟུམ་སྦེ་ང་བཅས་ཏེ་དམག་རྐྱབ་སྟེ་གིས་སྦེ་རྒྱལ་ཁ་ཐོབ་ཐོབ་མེན་པས་ལགས། ང་བཅས་ག་ར་འབྲུག་པའི་མི་ཨིན་མས་ལགས། རྫོང་ཁག་གཅིག་གི་བསམ་གྲུབ་ལྗོངས་མཁར་རྫོང་ཁག་གཅིག་གི་མི། རྒེད་འོག་11དང་ཁྲོམ་སྡེ་གི་མི། འབྲུག་པའི་མི་ཨིན་ལགས། ང་བཅས་འདི་ཚུ་ག་ར་ང་བཅས་སྤུན་སྤུན་ཆ་བཟའ་ཚང་གཅིག་བཟུམ་ཅིག་ཨིན་ལགས། འདི་གི་ལུ་ཆགས་སྡང་ཕྱོགས་རིས་རྩ་དང་སྤུ་ལས་འབད་ནི་མི་འོང་ཟེར་ཞུ་ནི་ཨིན་ལགས། མི་སེར་འདི་ཚུ་ཏེ་ཧ་གོ་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་ཅིག་སྦེ་ང་བཙག་འཐུ་ང་བཅས་ཀྱིས་འབདཝ་ད་ལུ་ཨ་ཙི་རེ་འདི་ཆགས་སྡང་ཕྱོགས་རིས་འགྱོཝ་མ་གཏོགས་ཏེ་ཤུལ་མ་ང་བཅས་ཀྱིས་བཙག་འཐུ་ང་བཅས་ཀྱིས་ག་དེ་གིས་ག་གིས་གྲུབ་སྟེ་གིས་འབད་ཟེར་ཅི་རུང་ཏེ་བསམ་གྲུབ་ལྗོངས་མཁར་གྱི་འདེམས་ཁོངས་ཀྱི་མི་ངོམ་མས། བསམ་གྲུབ་ལྗོངས་མཁར་རྫོང་ཁག་གི་མི་སེར་གྱིས་བློ་གཏད་དེ་གིས་སྦེ་ཁོ་གིས་ཕྱག་ཞུ་མནོ་སྟེ་གིས་སྦེ་ཏེ་ཁོ་འཐུ་འཐུཝ་མས། དེ་ལུ་རྒྱབ་སྐྱོར་འབད་ནི་མ་གཏོགས་གཅིག་ལོག་སྟེ་གིས་གཅིག་སྒྲིལ་བཟོ་སྟེ་གིས་སྦེ་ཏེ་ང་བཅས་ཀྱིས་ཏེ་ཁེན་འཆམ་ནི་མ་གཏོགས་ཏེ་གཅིག་གིས་གཅིག་གི་ཏེ་ང་བཅས་ལུ་ཨ་ནི་བཟུམ་སྦེ་གི་ཏེ་ཆགས་སྡང་ཕྱོགས་རིས་འབད་བའི་གི་ཏེ་ང་བཅས་རྩ་དང་སྤུ་ལས་འབད་ནི་མི་འོང་ཟེར་ཞུ་ནི་ཨིན་ལགས། ད་ཐབས་ཅིག་ག་ཅི་སྨོ་ཟེར་བ་ཅིན་གནས་སྐབས་ཅིག་འདི་ང་བཅས་ཀྱིས་ད་ལུང་ཕྱོགས་ནང་ལུ་རང་རང་སོ་སོ་གི་ས་གོ་ས་གོ་ནང་ལུ་ང་བཅས་ཀྱིས་ཏེ་ལོ་གསར་བཟུམ་ཅིག་འབད་དེ་གིས་འབད་རུང་ཏེ་ང་བཅས་ར་གི་ལོ་ལྟར་གྱི་ཏེ་ང་བཅས་ཚེས་11འབད་ནི་འབད་ཟེར་ཅི་རུང་དེ་གུ་ལུ་འཛོམས་ད་ལུ་ག་ར་གཅིག་གིས་གཅིག་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་གཅིག་གིས་གཅིག་ལུ་ལགཔ་མཐིལ་ཏེ་གིས་སྦེ་ཏེ་བཙག་འཐུ་འདི་ག་དེ་སྦེ་གྲུབ་སྟེ་གིས་འབད་ཟེར་ཅི་རུང་ཏེ་རང་རང་སོ་གི་མི་རང་རང་སོ་གི་མི་ངོམ་ཨིན་ནི་འདི་གིས་ཏེ་ད་རང་རང་སོ་གི་གཅིག་སྒྲིལ་འབད་དེ་གིས་སྦེ་རང་རང་སོ་གི་ལ་ཏེ་ལོག་སྟེ་གིས་ར་རང་རང་སོ་གི་ངོ་སྤྲོད་འབད་དེ་གིས་སྦེ་འཆམ་ཁ་བཟོ་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་འདི་ཚུ་ད་ད་རེས་ཀྱི་གནས་སྟངས་ད་ང་བཅས་བཙག་འཐུ་གི་གནས་སྟངས་ད་ཨ་ནི་བཟུམ་སྦེ་ཐོབ་ད་ལུ་གོ་བ་ད་ལུ་འདི་ནམ་ར་འབད་རུང་ནཱ་གིས་ལེན་ནི་མི་འོང་ཟེར་ཞུ་ནི་ཨིན་ལགས། ཏེ་བསམ་གྲུབ་ལྗོངས་མཁར་གྱི་འདེམས་ངོ་འདི་ང་བཅས་འབྲུག་ནང་ལས་གཅིག་ག་གིས་ཐོབ་སྟེ་གིས་འབད་དེ་འབད་ཟེར་ཅི་རུང་ཁྱེད་མི་སེར་འདི་ཚུ་གིས་ད་ལོག་སྟེ་གིས་ཁེན་འཆམ་སྟེ་གིས་སྦེ་གཅིག་གིས་གཅིག་ལུ་ལགཔ་མཐིལ་ཏེ་གིས་སྦེ་ད་རང་གི་བསམ་འཆར་བརྗེ་སོར་འབད་དེ་གིས་སྦེ་ཏེ་ཁོ་འདེམས་ངོ་གྲུབ་མི་མི་ལུ་ཏེ་རྒྱབ་སྐྱོར་འདི་གང་དྲག་འབད་དགོ་མི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་བཞི་པ་ཚེ་དབང་བསྟན་འཛིན་གྱི་དྲི་བ་གདམ་ཁ་གནང་གནང་ལགས། དང་པ་ལགས། ལགས། དྲི་བ་དང་པ་འདི། སྤྱི་ལོ་2017སྤྱི་ཟླ་དྲུག་པ་ཚུན་ཚོད་འབྲུག་རྒྱལ་ཁབ་ནང་ལུ་བུ་ལོན་ཡོངས་བསྡོམས་དངུལ་ཀྲམ་ས་ཡ་17171ཡོདཔ་ཨིན་པས། དེ་ལུ་ནཱ་གིས་འབད་བ་ཅིན་ཚ་གྱང་ལང་དགོ་པའི་གནད་དོན་ཅིག་སྦེ་མཇལཝ་མས་ག་ཁ་གསལ་སྦེ་གསུང་གནང་ཟེར་མས་ལགས། ལགས་སོ་ལགས། བཀའ་དྲིན་ཆེ་ལགས། དེ་འདི་ང་བཅས་ར་མ་གཞི་གི་བུ་ལོན་གྱི་སྐོར་ལས་ཨིན་པས་ཟེར་ཞུ་ནི་ལགས། ཏེ་བུ་ལོན་ལོ་གཅིག་བ་ལོ་གཅིག་ཏེ་ང་བཅས་ར་ ལོ་ལྔ་འཆར་གཞི་ལྔ་པ་འདི་ཡར་ལྟ་ཡར་ལྟ་ཟེར་བའི་སྒང་ལས་བུ་ལོན་ཡང་ཡར་ལྟ་ཡར་ལྟ་འགྱོ་དོ་ཟེར་ཞུ་ནི་ལགས། དེའི་དོན་གཅིག་ལས་བལྟ་བ་ཅིན་ཏེ་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། ཏེ་གཅིག་ལས་བལྟ་བ་ཅིན་ཚ་གྱང་ལང་མ་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། ཏེ་ཚ་གྱང་ལང་དགོ་མི་འདི་ག་ཅི་སྨོ་ཟེར་ཞུ་དོ་ཅིག་འབད་བ་ཅིན་ད་ལྟོ་མང་ཤོས་ར་ང་བཅས་ཏེ་རྒྱལ་ཁབ་ཡར་རྒྱས་འགྱོ་མི་འདི་ཏེ་བུ་ལོན་ལས་བརྟེན་ཏེ་གིས་སྦེ་ད་ལྟོ་ཡར་རྒྱས་འགྱོཝ་མས་ཟེར་ཞུ་ནི་ལགས། ཏེ་མང་ཤོས་ར་ཏེ་གློག་མེ་ལས་བརྟེན་པའི་གི་བུ་ལོན་ཨིན་པས། དེ་དང་གཅིག་ཁར་ལུ་ལགས་གློག་མེ་མེན་པའི་གི་བུ་ལོན་ཡང་འདུག་ལགས། དེ་འབདཝ་ད་ལུ་གློག་མེ་ལས་བརྟེན་པའི་གི་བུ་ལོན་འདི་མང་ཤོས་ར་ནངས་པ་གནངས་ཚེ་གློག་མེ་འཕྲུལ་ཁང་འདི་ཚུ་གྲུབ་ཚར་བའི་སྒང་ལས་འདི་བཏབ་ཚར་ནི་གི་ཏེ་འདི་ནང་ལུ་ཁེ་ཕན་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གཅིག་ལས་བལྟ་ན་ཚ་གྱང་ལང་དགོ་པའི་གི་གཞི་ཨིན་པས་ཟེར་ཞུ་ནི་ལགས། ཏེ་ཚ་གྱང་ལང་མ་དགོ་པའི་གི་གཞི་འདི་ཏེ་གཅིག་ལས་བལྟ་ན་ང་བཅས་ར་དཔལ་འབྱོར་གོང་འཕེལ་ག་ཅི་ར་འབད་དེ་གིས་སྦེ་དེ་འབད་རུང་ར་ཏེ་བུ་ལོན་ལས་བརྟེན་ཏེ་གིས་ཨིན་པས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཚ་གྱང་ལང་མ་དགོཔ་འདི་འདི་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་ད་ལྟོ་མེད་ས་ལུ་དཔེ་འབད་བ་ཅིན་མཐའ་ཟུར་གྱི་གཡུས་ཁ་ལས་ཕར་ལགས། ཏེ་ང་བཅས་ཏེ་ག་ལམ་མེད་ས་ལུ་རླུང་འཁོར་གྱི་ལམ་མེད་ས་ལུ་ལམ་ལྷོད་པས་ལགས། གློག་མེ་མེད་ས་ལུ་གློག་མེ་ལྷོད་ཚུགས་པས་ལགས། དེ་ལས་བརྟེན་ཏེ་སྦེ་གི་སོ་ནམ་གྱི་ང་བཅས་ར་མི་སེར་ཚུ་ད་ལྟོ་འབད་བ་ཅིན་ང་བཅས་རྒྱལ་ཁབ་ནང་འབད་བ་ཅིན་སོ་ནམ་ལུ་བརྟེན་སྡོད་མི་བརྒྱ་ཆ་འབད་བ་ཅིན་བརྒྱ་ཆ་70་དེ་ཅིག་སོ་ནམ་ལུ་བརྟེན་སྡོད་མི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མཐའ་ཟུར་གྱི་མི་སེར་འདི་ཚུ་ལུ་ཕན་ཐོགས་པས་ལགས། དེ་ག་ར་བུ་ལོན་ལུ་བརྟེན་ཏེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་གཅིག་ལས་བལྟ་ན་ཚ་གྱང་ལང་དགོཔ་ཅིག་གཅིག་ལས་བལྟ་ན་ཚ་གྱང་ལང་མ་དགོཔ་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་བསམ་འཆར་འདི་ཏེ་བུ་ལོན་ཡོད་དེ་གིས་སྦེ་དེ་འབད་རུང་ར་བུ་ལོན་མེད་དེ་གིས་སྦེ་དེ་འབད་རུང་ར་གཅིག་ལས་བལྟ་ན་ཏེ་ད་ཅི་ཞུ་དོ་བཟུམ་སྦེ་ཁེ་ཕན་འདི་ཡོད་གཉིས་ཆ་ར་ལུ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་འདེམས་ངོ་ལྔ་པ་ཨོ་རྒྱན་རྡོ་རྗེ་གིས་དྲི་བ་གདམ་ཁ་གནང་གནང་ཤིག་ལགས། བཞི་པ། ལགས་ཨང་གྲངས་བཞི་པ་འདི། འབྲུག་གི་རྒྱལ་དར་དང་རྒྱལ་རྟགས་གཉིས་ལས་གཅིག་གི་ཐོག་ལུ་འགྲེལ་བཤད་དང་ཁག་ཆེ་བའི་སྐོར་ལས་གསུང་གནང་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་འཛམ་གླིང་རྒྱལ་ཁབ་ག་ཏེ་ར་འབད་དེ་གིས་འབད་རུང་ར་ཏེ་ངོ་རྟགས་ཅིག་འདི་རྒྱལ་དར་ཨིནམ་ང་བཅས་ར་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་རྒྱལ་དར་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཕྱི་རྒྱལ་ཁབ་ལས་ཕར་འགྱོཝ་ད་ཏེ་ངོ་ཤེས་ཚུགས་པའི་གི་འདི་ཏེ་རྒྱལ་དར་ལུ་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཕྱི་རྒྱལ་ཁབ་ཟེར་མི་ནང་པ་གི་འབྲུག་རྒྱལ་ཁབ་ཟེར་མི་ཏེ་རྒྱལ་དར་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རྟགས་མཚན་འདི་སྟོན་མི་ཚུགས་པས་ལགས། དེ་འབད་ནི་འདི་གིས་རྒྱལ་དར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ཏེ་ཨིན་རུང་ད་ལྟོ་དྲི་བ་དང་འཁྲིལཝ་ད་ལུ་རྒྱལ་དར་གྱི་སྐོར་ལས་འགྲེལ་བཤད་རྐྱབ་དགོཔ་སྦེ་འདུག་ལགས། ཏེ་དེ་འབདཝ་ལས་ཏེ་ང་བཅས་ཀྱི་རྒྱལ་དར་གྱི་སྐོར་ལས་ཏེ་ང་གིས་འགྲེལ་བཤད་ཐུང་ཀུ་ཅིག་རྐྱབ་འདྲཝ་ཅིག་འབད་བ་ཅིན་ཏེ་ཏཱ་ལའི་ཀླུ་དབང་གི་ རྒྱལ་དར་གཉིས་ལས་གཅིག་ཐོག་ལུ་འགྲེལ་བཤད་དང་ཁག་ཆེ་སྐོར། དགོངསམ་མ་ཁྲེལ། ཏེ་རྒྱལ་དར་གྱི་ཁག་ཆེ་བའི་སྐོར་ལས་ཨིན་མས་ལགས། ཏེ་ཁག་ཆེ་བའི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ཏེ་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་རྒྱལ་ཁབ་ག་ཏེ་ར་འབད་དེ་གིས་འབད་རུང་ར་རྒྱལ་དར་འདི་ཁག་ཆེཝ་ང་བཅས་ག་ར་གིས་ཤེས་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་རེ་རེ་གི་རྟགས་མཚན་འདི་རྒྱལ་དར་གྱིས་སྟོནམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ཏེ་དགོངསམ་མ་ཁྲེལ་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་དྲི་བ་མཇུག་ར་འདེམས་ངོ་འཇིགས་མེད་དབང་ཕྱུག་ལུ་ཕུལ་ནི་ལགས། དྲི་བ་ཨང་གྲངས་འདི། དྲི་བ་གཉིས་པ་ལགས། ལགས་དྲི་བ་ཨང་གྲངས་གཉིས་པ་འདི། འབྲུག་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་གྱི་དོན་ལུ་གློག་མེ་འཕྲུལ་ཁང་གིས་མ་ཚད་པར་མ་རྩ་གཞི་བཙུགས་ཀྱི་དོན་ལས་གཞན་འོས་འབབ་དང་ལྡན་པའི་གི་དཔལ་འབྱོར་གྱི་ལས་སྣ་ག་ཅི་ར་གཟིགསཔ་མས། ལགས་སོ་ལགས། དྲི་བ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་མས་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ད་ང་བཅས་ཀྱི་གོང་འཕེལ་དཔལ་འབྱོར་གོང་འཕེལ་གྱི་དོན་ལས་ལས་སྣ་ཆེ་ཤོས་ར་ག་ཅི་སྨོ་ཟེར་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཏེ་གློག་མེ་ལས་འགུལ་ཚུ་ཨིན་ཞུ་ནི་ལགས། ད་ད་རེས་ནངས་པ་འོང་འབབ་ཀྱི་ཐད་ལས་འབད་དེ་ར་འབད་རུང་ཏེ་ང་བཅས་ཀྱི་མ་འོངས་པ་གི་ཏེ་དཔལ་འབྱོར་གྱི་མགྱོགས་ཚད་ལས་འབད་དེ་ར་འབད་རུང་ང་བཅས་རྒྱལ་ཁབ་ནང་ལུ་འདི་ད་ལྟོ་ང་བཅས་ཀྱི་གློག་མེ་ལས་འགུལ་ཚུ་ཨིན་ཞུ་ནི་ལགས། ནི་དང་འདྲཝ་སྦེ་ད་ག་དེམ་ཅིག་སྦེ་ང་བཅས་ཀྱི་གློག་མེ་ལས་འགུལ་རྐྱངམ་ཅིག་ལུ་བཞག་ནི་མེད་པར་ང་བཅས་ཀྱི་ད་དཔལ་འབྱོར་གོང་འཕེལ་འདི་གཞན་མི་ས་གོ་ནང་ལས་ཕར་ང་བཅས་ཀྱིས་ཏེ་ལོགས་སུ་སྦེ་འབད་དགོཔ་འདུག་ཞུ་ནི་ལགས། ག་དེམ་ཅིག་སྦེ་ང་བཅས་ཀྱིས་གློག་མེ་ལས་འགུལ་གཅིག་རྐྱངམ་ཅིག་ལུ་ང་བཅས་བརྩོན་ཤུགས་བསྐྱེད་པ་ཅིན་ཏེ་ད་མ་འོངས་པ་ལུ་ཏེ་ང་བཅས་ཀྱིས་སླབ་ར་མི་ཤེས་ལགས། ག་དེམ་ཅིག་སྦེ་ང་བཅས་གློག་མེ་འདི་བཙོང་ས་གི་ཏེ་ས་གོ་མེད་པ་ཅིན་ཏེ་ང་བཅས་རྒྱལ་ཁབ་འདི་གནམ་མེད་ས་མེད་དཔལ་འབྱོར་ལུ་ཐོ་ཕོག་འོང་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་དཔལ་འབྱོར་འདི་གློག་མེ་ལུ་རྐྱངམ་ཅིག་བརྟེན་ནི་གཙོ་བཏོན་ནི་མི་འོང་ཞུ་ནི་ལགས། ད་གཞན་ག་ཅི་ག་ཅི་ར་ཡོད་གོ་ཟེར་བ་ཅིན་དཔྱེ་འབད་བ་ཅིན་ཏེ་ང་བཅས་ཀྱི་ད་རེས་ནངས་པ་ལྟ་བཤལ་མས་ལགས། ལྟ་བཤལ་ལུ་ང་བཅས་བརྩོན་ཤུགས་བསྐྱེད་དགོཔ་འདུག། ནི་མ་ཚད་པར་ང་བཅས་ཀྱི་ད་སོ་ནམ་ལས་སྡེ་མས་ལགས། ང་བཅས་ཀྱི་ད་ན་གཞོན་ཚུ་མང་ཤོས་ར་ང་བཅས་ཀྱི་ད་སོ་ནམ་གྱི་ལས་སྡེ་ནང་ལུ་སྤྲོ་བ་བསྐྱེད་མི་བཏུབ་པས། ཨ་ནཱ་ནང་ལུ་ང་བཅས་ཀྱིས་མ་དངུལ་བཙུགས་ཏེ་གིས་སྦེ་ལཱ་འབད་ཚུགས་པ་ཅིན་ཏེ་ང་བཅས་ཀྱི་ཕྱི་ཚོང་ནང་འདྲེན་མེན་པར་ཕྱི་ཚོང་འཐབ་ཚུགས་པ་ཅིན་ཏེ་ང་བཅས་འོང་འབབ་སྦེ་འོང་ཚུགས་ནི་མས་ཞུ་ནི་ལགས། ད་གཙོ་བོ་ར་ད་ཅི་ང་གིས་ད་ཅི་ནཱ་དྲི་བ་ཅིག་ང་བཅས་ཀྱི་ལྟ་བཤལ་གྱི་སྐོར་ལས་འོང་ཡི། ང་བཅས་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ལྟ་བཤལ་གྱི་ཚད་གཞི་འདི་ཏེ་གནམ་མེད་ས་མེད་མར་ཕབ་མར་ཡོད་ཞུ་ནི་ལགས། ད་དཔྱེ་འབད་བ་ཅིན་ཏེ་ང་བཅས་ཕར་དཔྱེ་འབད་བ་ཅིན་ཕར་ཇོ་མོ་གཙང་མཁར་འདྲཝ་བསམ་གྲུབ་ཆོས་གླིང་འདྲཝ་ཏེ་ང་བཅས་ལྟ་བཤལ་པ་འདི་གཞུང་ལམ་བདའ་སྟེ་རྐྱངམ་ཅིག་མ་གཏོགས་པ་ཅིག་པོ་ལུ་ང་བཅས་ཕར་ལྟ་བཤལ་པ་ཚུ་གཞན་ཁར་ལུ་འགྱོ་ཐབས་མི་ཆོག་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཡར་གཞུང་ལུ་ཞུ་ད་ཏེ་འདི་ནང་ལུ་གནམ་མེད་ས་མེད་ཉེན་ཁ་ཅན་གྱི་ས་གོ་ཨིན་ལོ་ལགས། ཏེ་ང་བཅས་སྦེ་ཞུ་ཡི། ཏེ་འདི་ནང་ལུ་ཉེན་ཁ་མེད་ཟེར་ལགས། ང་བཅས་འབྲུག་པའི་མི་སེར་ག་ནི་ཡང་མེད་པའི་སྒང་ལས་ལྟ་བཤལ་པ་ཡང་གནམ་མེད་ས་མེད་ཉེན་ཁ་ཅིག་མི་འོང་ཟེར་ང་བཅས་ཨ་ནེ་སྦེ་ཞུ་དོ་ཞུ་ནི་ལགས། ཨ་ནེ་འབདཝ་ད་ལུ་ང་བཅས་ཀྱིས་ད་ངེས་པའི་ཐད་ཁར་ལྷོདཔ་ད་ལུ་ལྟ་བཤལ་ལུ་ཡང་བརྩོན་ཤུགས་བསྐྱེད་དགོཔ་འདུག། ད་རེས་ནངས་པ་ང་བཅས་གཞུང་གིས་འབད་དེ་ར་འབད་རུང་རླུང་ཆུ་ལྟ་བཤལ་ཟེར་གོང་ཚད་མར་ཕབ་ཀྱི་སྒོ་ལས་སྦེ་ལྟ་བཤལ་པ་ཚུ་ཡང་ནཱ་ང་བཅས་ཤར་ཕྱོགས་ཁ་ཐུག་ལུ་འབག་ནི་གི་བརྩོན་ཤུགས་བསྐྱེད་དོ་ཞུ་ནི་ལགས། ནི་དང་འདྲཝ་སྦེ་ད་ལྟོ་ད་གཅིག་འདི་ང་བཅས་ག་ཅི་འབད་དགོཔ་འདུག་གོ་ཟེར་བ་ཅིན་འདི་ད་ཅི་སྔོན་ལས་ཞུ་ཡི། ང་བཅས་ཀྱི་སོ་ནམ་ལས་སྡེ་ནང་ཕར་ལགས། སོ་ནམ་འདི་ཏེ་ང་བཅས་ཀྱིས་རང་མགོ་རང་འདྲོངས་མེདཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་ལུ་ང་བཅས་ཀྱི་དཔལ་འབྱོར་འདི་ག་ར་ནང་འདྲེན་འདི་བཟའ་འཐུང་འདི་ག་ར་ཕྱི་ཁ་ལས་འབག་སྟེ་བཟའ་བ་ཅིན་ཏེ་ནམ་ཅིག་གི་དུས་ཚོད་ལུ་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཉེན་ཁ་ཅན་གྱི་ས་གོ་ནང་ལྷོད་འོང་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ན་གཞོན་ཚུ་ང་གིས་འབད་བ་ཅིན་ཏེ་ཕྱི་ཁ་ལས་ཕར་ཕྱི་རྒྱལ་ལས་ཕར་ལཱ་འབད་བར་བཏང་ནི་མེན་པ་བཞིན་དུ་ང་བཅས་གཞུང་གིས་སྦེ་འཆར་གཞི་བརྩམས་ཏེ་གིས་སྦེ་ན་གཞོན་ཚུ་ལུ་ཏེ་སྐྱིན་འགྲུལ་མར་ཕབ་ཀྱི་ཐོག་ལས་སྦེ་བརྩོན་ཤུགས་བསྐྱེད་ཐབས་ཀྱི་དོན་ལས་སྦེ་ང་བཅས་ཀྱིས་ཏེ་མ་དངུལ་སྒྲིང་སྒྲིང་སྦེ་བྱིན་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འོང་འབབ་བཟོ་ར་བཟོ་ཚུགས། ང་བཅས་ཕྱི་ཚོང་ཏེ་འཐབ་ཚུགས། ཏེ་རང་བཞིན་གྱིས་ར་ང་བཅས་ཀྱི་འོང་འབབ་འདི་སྦོམ་འགྱོ་སྟེ་གིས་སྦེ་ང་བཅས་མ་རྩ་གཞི་བཙུགས་ཀྱིས་འབད་དེ་ར་འབད་རུང་དེ་ནང་ལུ་གནམ་མེད་ས་མེད་འོས་འབབ་སྦོམ་སྦེ་ར་འདུག་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་ཞིབ་འཚོལ་གྱི་ཐོག་ལས་སྦེ་བཟོ་སྟེ་ཡོད་པའི་གི་ད་དྲི་བ་གདམ་ཁ་གནང་ནི་འདི་རྒྱལ་ཡོངས་ཀྱི་དྲི་བ་དང་དེ་ལས་རྫོང་ཁག་གི་དྲི་བ་མས། དེ་ཚུ་གི་གོ་སྐབས་སྦེ་ག་ར་ལུ་ཕུལ་ཏེ་གིས་སྦེ་ཏེ་རིམ་པ་དང་འཁྲིལ་ཏེ་སྦེ་ཞུ་ཚར་ཡི། ད་དེ་ནང་ལུ་ང་ར་གིས་གསལ་དགོཔ་ཅིག་འདི་དྲི་བ་ཡང་ང་ར་གི་ལག་པར་ད་ལྟོ་ལས་ཀྱི་མ་ལྷོདཔ་ལས་བརྟེན་ཏེ་སྦེ་ཏེ་དྲི་བ་ང་བཅས་ར་བཙག་འཐུ་གི་སྒྲིག་གཞི་དང་འཁྲིལཝ་ད་ལུ་དྲི་བ་འདི་ལྷག་སྟེ་སྦེ་ཕུལ་མ་གཏོགས་ཅིག་ལོག་སྟེ་སྦེ་འགྲེལ་བཤད་རྐྱབ་ནི་དང་ལོག་སྟེ་སྦེ་ཏེ་ཞུ་ནི་གི་ཏེ་འགན་ཁུར་དང་ཏེ་དབང་ཚད་ང་ལུ་མེདཔ་ལས་བརྟེན་ཏེ་སྦེ་ང་གིས་དྲི་བ་འདི་རྐྱངམ་ཅིག་ལྷག་སྟེ་སྦེ་ཕུལ་ཏེ་སྦེ་ཡོད། ད་དྲི་བ་འདི་ང་གིས་ལྷག་ཕུལ་བ་གིས་མ་ཚད་པར་ང་བཅས་ཀྱི་རྒྱང་མཐོང་གི་ཏེ་ཊི་ཝི་གུ་ལས་ཕར་ལུ་ཏེ་སྟོན་ཏེ་སྦེ་སྡོད་འོང་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དྲི་བ་དང་འཁྲིལ་ཏེ་སྦེ་ལན་གསུངམ་མས་ག་མི་གསུངམ་མས་ག་ང་བཅས་ཀྱིས་ལོགས་སུ་སྦེ་ག་ནི་ཞུ་དགོཔ་མེད། ལས་རིམ་གཟིགས་མི་ཚུ་གིས་ནཱ་བྱོན་མི་ཚུ་གིས་དངོས་སུ་སྦེ་གསན་གསནམ་ལས་བརྟེན་ཏེ་སྦེ་གཟིགས་ཚུགས། གསན་གསནམ་གཟིགས་ཚུགས་འོང་། དེ་ལས་དེ་བཟུམ་སྦེ་ར་རྒྱང་མཐོང་གཟིགས་མི་ཚུ་གིས་ཁ་གསལ་སྦེ་ར་མཁྱེན་ཚུགས། ག་དེམ་ཅིག་སྦེ་དྲི་བ་ང་ར་གིས་བཟོ་སྟེ་སྦེ་ཞུ་ད་དེ་འབད་རུང་དེ་དང་འཁྲིལ་ཏེ་སྦེ་འགན་འཁྲི་དང་དེ་དང་དེ་ཚུ་ང་ར་གུ་ཕོག་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གིས་ནཱ་ལུ་ག་ཡོད་མི་ལྷག་སྟེ་སྦེ་ཕུལ་ཏེ་ཡོད། ལན་གསུང་ཡི་ག་མ་གསུང་ག་ལས་རིམ་གཟིགས་མི་ཚུ་གིས་ཏེ་གཟིགས་ནི་དང་གསན་ནི་ཞུ་ནི་ལགས། ལགས། ད་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་གི་ལས་རིམ་འདི་ལགས། ལགས། ཁྲིད་ཁྲིད་ང་བཅས་ཨ་ནི་སྦེ་ཐུགཔ་ད་ལུ་ལགས། འདི་ནང་ལུ་འདེམས་ངོ་ཁོང་ར་གྲུབ་ཆ་རའི་མཚན་ནང་ཡོད་ལས་བརྟེན་ཏེ་སྦེ་རང་གིས་ཐུགཔ་ད་ལུ་རང་གི་མཚན་གནས་ཐོབ་ནི་གི་ཏེ་ད་གོ་སྐབས་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ད་ལྟོ་འདེམས་ངོ་དང་པ་འབད་བ་ཅིན་ཁོ་ར་གིས་ཐུགཔ་ད་ཁོ་ར་གི་མཚན་ཐོབ་ཅི། དེ་འབདཝ་ལས་བརྟེན་ང་བཅས་སོར་ཏེ་གིས་སྦེ་གཞན་མི་ཕུལ་དོ་ལགས། ཚེ་དབང་བསྟན་འཛིན། ལགས། འདེམས་ངོ་ཚེ་དབང་བསྟན་འཛིན་ལུ་དྲི་བ་གསུང་གནང་ལགས། དྲི་བ་གི་སྐར་མ་2། ལན་གྱི་སྐར་མ་3་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ཁོ་ར་གིས་ཞུ་དོ་བཟུམ་སྦེ་ཨིན་ལགས། ད་ཁོ་ང་བཅས་ཀྱི་ད་རེས་རྒྱལ་ཡོངས་ཚོགས་སྡེ་གི་འདེམས་ངོ་གི་གྲས་ཁ་ལས་ཆུང་ཤོས་ར་ཁོ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་དེ་གིས་ང་བཅས་འདི་ཚུ་གཅིག་ཁར་སྡོད་པའི་གི་སྐབས་ལུ་ཏེ་གཅེས་གཅེས་ཟེར་འབོ་དགོ་མི་ར་དོན་དག་དེ་སྦེ་ཨིན་ཟེར་ཞུ་ནི། ད་ཁྱོད་ར་གི་ད་ཁ་ཐུག་ལས་འབད་བ་ཅིན་ད་ཅི་ན་གཞོན་འདི་ཚུ་ལུ་དཔེ་སྟོན་བཟུམ་ཅིག་ཟེར་གསུངས་དེས་ལགས། ད་ཨ་ནི་འབད་ནི་འདི་གིས་ན་གཞོན་འདི་ཚུ་ལུ་དཔེ་སྟོན་སྦེ་ཏེ་འགྱོ་ནི་གི་ཐབས་ལམ་ཅིག་ཁྱོད་ཀྱི་ཁ་ཐུག་ལས་ཏེ་འཆར་གཞི་ཅིག་ག་དེ་སྦེ་བརྩམས་ཏེ་ཡོད་ག། ད་ཨ་ནི་གི་སྐོར་ལས་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། མ་གཞི་གི་ལན་འདི་ད་ཅི་ར་ཕུལ་ལགས། ཨིན་ཏེ་ཟེར་ཅིག་འབད་རུང་ལགས། ལོག་སྟེ་ར་ཏེ་དྲི་བ་འདི་ང་ལུ་ཕོགཔ་འབདཝ་ལས་ང་གིས་འདི་གི་ལན་འདི་ཞུ་གེ་ཟེར་ཞུ་ནི་ལགས། ཏེ་མ་གཞི་གི་ད་ལྟོ་ད་ཅི་ལས་ར་ཞུ་ཡི་ལགས། ང་སྐྱེས་ལོ་འབད་རུང་ཆུང་ཀུ་ཨིན། ལོ་ན་ཚོད། ཏེ་དེ་འབདཝ་ད་ལུ་གཟུགས་སྦོམ་མ་གཏོགས་ཅིག་གོ་ཏེ་ལོ་ན་ཚོད་འབད་བ་ཅིན་ཆུང་ཀུ་ཨིན་པས་ཟེར་ཞུ་ནི་ལགས། ཏེ་མ་འོངས་པའི་ན་གཞོན་ཚུ་ལུ་ལམ་སྟོན་འདི་ང་གིས་ག་དེ་སྦེ་ཕུལ་ནི་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ལགས། ཏེ་ད་ལྟོ་ད་ཅི་ཞུ་དོ་བཟུམ་སྦེ་ར་ཏེ་མ་འོངས་པའི་ན་གཞོན་ཚུ་གིས་མང་ཤོས་ར་རྒྱབ་སྐྱོར་རྐྱབ་སྟེ་མས་ཟེར་ཞུ་ནི་ལགས། ཏེ་ང་བཅས་ར་གི་ཉེན་ཁ་འདི་མི་འབད་བས་ལགས། ཉེན་ཁ་འདི་ག་དེ་དྲག་དྲག་འབག་ནི་ཡོདཔ་ཅིག་སྦེ་འབད་གནང་ཟེར་ཞུ་ནི་ལགས། ཉེན་ཁ་འདི་མ་འབགཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཡར་རྒྱས་གོང་འཕེལ་ནམ་ཅིག་ཡང་མི་འགྱོ་ཟེར་ཞུ་ནི་ལགས། ཏེ་ཉེན་ཁ་འདི་འབག་སྟེ་གི་འབད་ཞིནམ་ལས་རང་གི་འགན་ཁུར་འགན་འཁྲི་ག་ཅི་ཡོདཔ་ཨིན་ན་དེ་འདི་ཐུགས་ཁར་བསྣམས་ཞིནམ་ལས་ཏེ་ང་བཅས་ཀྱིས་གདོང་ཁར་འཐོན་འོང་པ་ཅིན་དེ་གིས་འབད་མ་ཚུགསཔ་ག་ནི་ཡང་མེད་ཟེར་ཞུ་ནི་ལགས། དཔེ་ཞུ་འདྲཝ་ཅིག་འབད་བ་ཅིན་ང་ལགས་ང་རྒྱལ་ཡོངས་ཚོགས་འདུ་ནང་ལུ་ལཱ་འབད་དེ་ཡི་ཟེར་ཞུ་ནི་ལགས། དེ་ནང་ལུ་ལཱ་འབད་སྡོདཔ་ད་ལུ་ཏེ་དེ་ནང་ལུ་ཁེ་ཕན་ཡང་དེ་ལགས་ང་ལུ། ཏེ་དེ་གིས་མ་ཚད་ལགས་ང་སྒོ་ཤེས་སྦེ་འགྱོ་འབདཝ་ད་ལུ་ལགས་དེ་ནང་ལུ་མང་ཤོས་ཅིག་གིས་ར་ཏེ་ཁྱོད་གོ་ས་དང་གོ་གནས་ལུ་སེམས་ཤོར་ཏེ་གི་སྦེ་འོང་ཨིན་པས་ཟེར་མི་ཡང་སླབ་ཐོན་ཡི་ཟེར་ཞུ་ནི་ལགས། དེ་ནང་ལུ་ང་གིས་དེ་ནང་ལུ་ཁ་གསལ་སྦེ་ཞུ་ཡི་ཟེར་ཞུ་ནི་ལགས། དེ་ནང་ལུ་འཕྲལ་འཕྲལ་སྐབས་ལགས་ཡར་སྡོད་འབདཝ་ད་ལུ་ཏོ་ལོབ་ཡང་ལེགས་ཤོམ་མེད་ལགས། ང་ལུ་ཐོབ་ཐང་ཡང་ལེགས་ཤོམ་མེད་ལགས། དེ་ནང་ལུ་ང་ར་དེ་ནང་འཐུས་མི་ང་བཅས་ར་རྒྱལ་ཡོངས་ཚོགས་འདུ་གི་འཐུས་མི་ཚུ་དང་གཅིག་ཁར་གྲོས་བསྟུན་འབད་དེ་གི་འབད་ཞིནམ་ལས་དེ་སྦེ་གི་ནམ་དེ་ལུ་དེ་ནང་ལུ་ང་ལུ་ཤེས་རིག་གི་ཡོན་ཏན་ཧེ་མ་མེད་པའི་གི་ཡོན་ཏན་ཚུ་ཡང་ཐོབ་ཚུགས་ཅི་ལགས། དེ་ནང་ལུ་ང་གིས་ཕྱག་ཞུ་སྦེ་མ་སྡོད་པར་འབད་ཞིནམ་ལས་ང་ར་དེ་ནང་ལུ་ང་ར་གིས་དེ་ནང་ལུ་ཉེན་ཁ་འདི་འབག་འབད་ཞིནམ་ལས་གདོང་ཁར་ཐོན་ཡི་ཟེར་ཞུ་ནི་ལགས། ཨ་ནི་བཟུམ་ཅིག་སྦེ་གདོང་ཁར་ཐོན་འོང་པའི་གི་སྐབས་ལུ་ཏེ་ང་བཅས་ར་གིས་ཉེན་ཁ་འདི་འབག་ར་འབག་དགོ་ལགས། ཏེ་ཉེན་ཁ་མ་འབག་པ་ཅིན་ང་བཅས་ཀྱིས་རྒྱབ་བཤུད་རྐྱབ་སྡོད་ད་པ་ཅིན་ནམ་ཅིག་ཡང་ཡར་རྒྱས་འགྱོ་མི་ཚུགས། ཏེ་གདོང་ཁར་ཐོན་པའི་སྒང་ལས་ཉེན་ཁ་འདི་འབག་དགོ། ཏེ་ཉེན་ཁ་འབག་སྟེ་གི་འབད་ཞིནམ་ལས་ང་བཅས་ར་ན་གཞོན་ཚུ་ཏེ་ཨ་ནེ་སྦེ་རྒྱབ་བཤུད་རྐྱབ་མ་སྡོད་པར་ཞིནམ་ལས་ཏེ་ང་གིས་ཨ་ནེ་སྦེ་ལམ་སྟོན་བཟུམ་ཅིག་སྦེ་འདི་ཅིག་འོང་ཡི། ཨ་ནེ་སྦེ་འོངམ་ད་ལུ་ང་བཟུམ་ཅིག་སྦེ་ཏེ་ན་གཞོན་ཚུ་གིས་ཡང་ཨ་ནེ་སྦེ་རྒྱབ་བཤུད་རྐྱབ་མ་སྡོད་པར་ཞིནམ་ལས་གདོང་ཁར་འོང་པ་ཅིན་ང་བཅས་ཀྱིས་འབད་ཚུགས་ར་ཚུགས་ཟེར་ཞུ་ནི་ལགས། ཏེ་འབད་མ་ཚུགསཔ་ག་ནི་ཡང་མེད་ཟེར་ཞུ་ནི་ལགས། ཏེ་འབད་མ་འབད་གི་ལེའུ་ཅིག་ར་ཨིན་ལགས། འབད་ར་འབད་ད་པ་ཅིན་འབད་མ་ཚུགསཔ་ག་ནི་ཡང་མེད། དེ་འབད་ནི་འདི་གིས་ན་གཞོན་ཚུ་ལུ་ང་གིས་ལམ་སྟོན་བཟུམ་ཅིག་སྦེ་སྟོན་ནི་སྦེ་འདི་ཅིག་མཐོང་མི་འདི་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་གཉིས་པ་ཚུལ་ཁྲིམས་འབྲུག་དཀར་གྱིས་དྲི་བ་ག་ལུ་བཀོད་ནི་ན་དེ་གི་མི་ངོམ་འདེམས་ངོ་འདི་གདམ་ཁ་རྐྱབ་གནང་ལགས། ཨོ་རྒྱན་རྡོ་རྗེ། ལགས། དྲི་བ་གསུམ་བཀའ་དྲིན་ཆེ་ལགས། ད་ཁྱོད་ར་གི་ཡོད་ཏན་ཏན་འདུག་སྨོ་ལགས། ད་ཨ་ནི་ཏན་ཏན་ཡོད་དེ་འབད་རུང་ཏེ་ཁྱོད་ར་གིས་ནཱ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་འཐོན་དགོ་མི་རྒྱུ་མཚན་དང་དེ་ལས་ཏེ་ག་དེམ་ཅིག་སྦེ་ཏེ་ཁྱོད་ར་བཙག་འཐུ་མ་གྲུབ་འདྲཝ་ཅིག་འབད་བ་ཅིན་ཏེ་དེ་གི་ཤུལ་ལས་ཁྱོད་ར་གིས་ག་ཅི་ར་འབད་ནི་གི་མནོ་བསམ་ཡོད་ག། དེ་གི་བསམ་འཆར་ཨ་ཙི་ཞུ་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། མ་པ་འདི་དྲི་བ་འདི་ད་ལྟོ་སྐབས་སུ་བབ་པ་ང་ལུ་ཕོགཔ་མས། ཨིན་རུང་འདི་ཅི་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་ང་བཅས་མི་གྲངས་127དེ་ཅིག་ཡོདཔ་ལས་ཏེ་བཙག་འཐུ་གྲུབ་མི་འདི་ཁོང་མི་ཁལ་གཅིག་ལས་བརྒལ་མི་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཏེ་མནོ་བསམ་སྟ་རེ་མི་ཕོག་དྲང་པོ་ཤིང་གིས་མི་དགའ་ཟེར་སླབ་དོ་བཟུམ་སྦེ་ཏེ་ཐད་རི་བ་རི་ར་ང་གིས་འདི་ནང་ལས་སྒྲུབ་ཚུགསཔ་དང་སྒྲུབ་མི་ཚུགསཔ་ཀྱི་སྐོར་ལས་ངེས་ཤེས་ང་ལུ་མེད་ཟེར་ཞུ་ནི་སྦེ་ཨིན། ཏེ་ཨིན་རུང་མ་འོངས་པའི་གི་འཆར་གཞི་ག་ཅི་འབད་ནི་ཡོད་ག་ཟེར་ཏེ་དྲི་བ་ཨིན་མས། ཏེ་ས་སྐྱ་ལེགས་བཤད་ནང་ལས་འབད་བ་ཅིན་ཡོན་ཏན་ལྡན་ན་སྐྱེ་བོ་ཀུན། མ་བསྡུས་པར་ཡང་ངང་གིས་འདུ། དྲི་ལྡན་མེ་ཏོག་རྒྱང་རིང་ཡང་། བུང་བ་སྤྲིན་གྱི་ཚོགས་བཞིན་འཁོར་ཟེར་གསུངས་དོ་བཟུམ་སྦེ་ཏེ་རང་ལུ་ཡོན་ཏན་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལས་བཙག་འཐུ་ར་མ་གྲུབ་དེ་གིས་འབད་རུང་ཏེ་ལཱ་ཅིག་འདི་འབད་འབད་བཟའ་ར་བཟའ་དགོཔ་འོང་ཟེར་ཞུ་ནི་ཨིན་ལགས། ད་འདི་དང་བསྟུན་ཏེ་གིས་འབདཝ་ད་ལུ་ཏེ་རང་ལུ་ཉམས་མྱོང་ཅིག་ཡོད། ཏེ་རང་ལུ་ཡོན་ཏན་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་གཡོག་འཚོལ་ཏེ་གིས་སྦེ་རང་འགྱོ་མི་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་གཡོག་གིས་རང་འཚོལ་ཏེ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་དེ་འབད་ནི་འདི་གིས་ད་ཐད་རི་བ་རི་ར་ ད་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ར་བཙག་འཐུ་མ་གྲུབ་སྟེ་གི་ར་འབད་དེ་གི་འབད་རུང་ར་འདི་ནང་ལས་ཏེ་འདི་དང་བསྟུན་ཏེ་སྦེ་གི་རང་དང་བསྟུན་ཏེ་སྦེ་གི་ལཱ་གཡོག་ཅིག་འབད་དེ་གི་སྦེ་ཕྱག་ཞུ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་འདེམས་ངོ་གསུམ་པ་སངས་རྒྱས་བསྟན་འཛིན་གྱིས་དྲི་བ་ག་ལུ་བཀོད་ནི་ན་དེ་གི་འདེམས་ངོ་དེ་གི་མཚན་གདམ་ཁ་རྐྱབ་གནང་། ལགས་སོ། སྐལ་བཟང་ཕུན་ཚོགས། ལགས་སོ། གསུང་གནང་ལགས། ལགས་སོ། ནུ་གཅུང་ལུ། ད་མ་པ་ནཱ་ཡང་གཞན་ཅིག་ཅིག་མེན། ད་ད་རིས་ཁྱེད་ཀྱི་སྒེར་སྡེ་ནང་ལུ་ཏེ་ལཱ་གཡོག་སྒྲིང་སྒྲིང་ཅིག་སྦེ་ཕྱག་ཞུ་སྟེ་གི་སྦེ་བཞུགས་ནུག། ད་ད་ལས་ཕར་ག་དེམ་ཅིག་སྦེ་ཁྱེད་ཀྱིས་ཏེ་བཙག་འཐུ་ལས་མ་གྲུབ་འདྲཝ་ཅིག་འབད་བ་ཅིན་ད་ཁྱེད་ཀྱིས་ད་ལོག་སྟེ་གི་ར་ལོག་སྟེ་གི་འགྱོ་སྟེ་ཁྱེད་ར་སྒེར་སྡེ་ནང་ལུ་ཕྱག་ཞུ་ནི་ཨིན་ན། དེ་མེན་པ་ཅིན་ཏེ་གཞན་དང་གཞན་ཏེ་ག་བཟུམ་ཅིག་ནང་ལུ་ནཱ་གིས་ཕྱག་ཞུ་སྟེ་གི་སྦེ་མི་སེར་ལུ་ད་རོགས་རམ་དང་ཆ་རོགས་འབད་ནི་གི་བསམ་འཆར་ཐུགས་འཆར་ཅིག་གསུང་གནང་བ་ཅིན་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་ལཱ་གི་ཉམས་མྱོང་ཡང་སྒེར་སྡེ་ནང་ལུ་འབད་ནི་དེ་གིས་དེ་གི་འཁྲིལ་འཁྲིལ་བའི་གི་ད་དྲི་བ་ཅིག་ནཱ་གིས་གསུང་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མ་གཞི་གི་ད་རྒྱལ་ཡོངས་ཚོགས་སྡེ་གི་ཚོགས་ཁང་ནང་ལུ་ད་མི་ག་བཟུམ་ཡང་དགོ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་སྒེར་སྡེ་གི་ནང་ལས་ཀྱི་ཏེ་ལཱ་གི་ཉམས་མྱོང་ཡོད་མི་ཡང་དགོ་པས། ད་ང་བཅས་ཀྱི་གཡུས་སྒོ་ནང་ལས་ཕར་སྡོད་མི་གི་ལཱ་གི་ཉམས་མྱོང་ཡོད་མི་འདི་ཚུ་ཡང་དགོ་པས་ཟེར་ཞུ་ནི་ཨིན་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ད་ཁྲིམས་བརྩམ་པའི་གི་སྐབས་ལུ་ཁྲིམས་བསྐྱར་ཞིབ་འབད་བའི་གི་སྐབས་ལུ་དེ་ཚུ་ཆ་མཉམ་ང་བཅས་ར་གི་མི་སྡེ་དང་མི་སེར་ལུ་ད་ཕན་ཐོགས་ཚུགས་པའི་གི་ད་དམིགས་ཡུལ་ལུ་བསྐྱེད་དེ་སྦེ་དེ་སྦེ་འབདཝ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་དེ་གིས་ག་དེམ་ཅིག་སྦེ་བཙག་འཐུ་གྲུབ་རུང་མ་གྲུབ་རུང་ད་ང་གི་ཁ་ཐུག་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ད་གནས་སྟངས་འདི་ཚུ་ཞུ་མི་འདི་ད་ང་ར་གི་ལཱ་གི་ཉམས་མྱོང་དང་དེ་ལས་ང་ར་གི་སྡོད་པའི་གི་སྡོད་གནས་འདི་ཚུ་ལས་ཡང་ད་འགོ་བཟུང་སྟེ་སྦེ་ཏེ་ཞུ་དགོ་མི་གི་ཁུངས་ར་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ད་རེས་ནཱ་བཙག་འཐུ་འདི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ད་གྲུབ་ར་གྲུབ་དགོ་གྲུབ་སྟེ་སྦེ་ཕན་ཐོགས་དགོ་ཟེར་བའི་གི་ད་ང་གི་དམིགས་ཡུལ་དེ་སྦེ་མེད་ཟེར་ཞུ་ནི། ཏེ་གྲུབ་མ་ཚུགས་ཏེ་ར་འབད་རུང་ཡང་ཏེ་བཅའ་མར་གཏོགས་པའི་གི་ནང་ཁོངས་ལས་ར་འགོ་བཟུང་སྟེ་སྦེ་ཏེ་ཕན་ཐོགས་ཚུགས་པའི་གི་ཏེ་དམིགས་ཡུལ་ཅིག་བསྐྱེད་དེ་སྦེ་འོངམ་ཨིན་ཟེར་ཞུ་ནི་ཨིན་ལགས། ད་ང་རའི་གི་རྒེད་འོག་འདི་ཚུ་བརྒྱུད་དེ་སྦེ་ད་སྤྱིར་སྙོམས་འཛོམས་འདུ་ནང་ལས་ཕར་ཡང་ཞུ་ཡི་ལགས། ད་ང་བཙག་འཐུ་གྲུབ་དགོ་ཟེར་བའི་གི་ད་ང་མིང་ངོམ་སྐལ་བཟང་ཕུན་ཚོགས་ཟེར་མི་འདི་ཏེ་བཙག་འཐུ་གྲུབ་ནི་འདི་ད་ཁག་མི་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་རའི་གི་མི་སེར་གྱི་ནོར་དོན་སྒྲུབ་ནི་འདི་ཁག་ཆེ་ལགས། ད་ཨ་ནི་འབད་ནི་དེ་གིས་ད་ང་ར་བཙག་འཐུ་མ་གྲུབ་སྟེ་འབད་རུང་ཡང་ད་ང་ར་གིས་ད་ཅི་ཞུ་དོ་བཟུམ་སྦེ་ད་ང་ར་གི་གནས་སྟངས་འདི་ཚུ་རྒེད་འོག་རེ་རེ་བཞིན་དུ་ལས་ཏེ་ཞུ་སྟེ་སྦེ་ཞུ་སྟེ་སྦེ་འོངམ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་དེ་གིས་ནཱ་ང་བཅས་འབྲུག་གི་གྲལ་ཁ་ལས་ག་གིས་བཙག་འཐུ་གྲུབ་སྟེ་ར་འབད་རུང་ཡང་ཏེ་གཡུས་ཀྱི་གནས་སྟངས་ངོ་མ་ཅིག་ཏེ་ཞུ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཁྱོད་ར་གིས་ཐུགས་ཏེ་སྦེ་ཏེ་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་འབད་རུང་ཡང་འདྲ་ང་བཅས་ཀྱི་གཡུས་སྒོ་གི་གནས་སྟངས་ནང་འབད་རུང་ཡང་འདྲ་ད་ཕན་ཐོགས་ཚུགས་པའི་གི་རེ་བ་ཅིག་བསྐྱེད་དེ་ཨིན་ཟེར་ཞུ་ནི་ཨིན་ལགས། ད་ང་ར་གི་ཁ་ཐུག་ལས་འབད་རུང་ཡང་ད་ང་ར་གི་གཞི་རྟེན་འགན་ཁུར་ཨིན་པས་ཟེར་ཞུ་ནི་ཨིན་ལགས། ང་ར་གི་མི་སེར་དང་རྒྱལ་ཁབ་ལུ་ཕན་ཐོགས་དགོ་མི་འདི། ད་ཨ་ནི་འབད་ནི་དེ་གིས་ས་གནས་ག་ཏེ་ར་འགྱོ་སྟེ་འབད་རུང་རང་རང་སོ་སོ་གི་ལཱ་གི་ཉམས་མྱོང་ཅིག་ཡོདཔ་འདྲཝ་ཅིག་འབད་བ་ཅིན་བཟའ་ནི་མ་ཐོབ་དང་འཐུང་ནི་མ་ཐོབ་པའི་གི་གནས་སྟངས་ཅིག་མི་ཤར་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་དེ་གིས་ང་ར་གི་ཁ་ཐུག་ལས་བཙག་འཐུ་གྲུབ་རུང་མ་གྲུབ་རུང་ཡང་དམིགས་ཡུལ་འདི་ང་བཅས་ར་གི་མི་སྡེ་དང་ད་མི་སེར་རྒྱལ་ཁབ་ཀྱི་ཞི་བདེ་དང་རང་དབང་གི་སྲུང་སྐྱོབ་ལུ་ད་ཕན་ཐོགས་བཅུག་ཟེར་སྨོན་ལམ་བཏབ་སྟེ་སྦེ་འདི་ནང་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་ཚེ་དབང་བསྟན་འཛིན་གྱིས་འདེམས་ངོ་ག་ལུ་དྲི་བ་བཀོད་ནི་ན་གདམ་ཁ་གནང་གནང་ལགས། སངས་རྒྱས་བསྟན་འཛིན་ལགས། ལགས་གསུང་གནང་ལགས། ལགས་སོ་ལགས། ངེ་གི་དྲི་བ་འདི་ཕོ་རྒནམ་སངས་རྒྱས་བསྟན་འཛིན་ལུ་ཨིན་མས་ཟེར་ཞུ་ནི་ལགས། ཏེ་ངེ་གི་དྲི་བ་འབད་དེ་འབད་རུང་ར་ནཱ་ཧེ་མ་ཁྲོམ་སྡེ་གི་བཟོ་རིག་འགོ་དཔོན་སྦེ་ལོ་20་གི་དེ་ཅིག་གི་ཉམས་མྱོང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁྲིམས་བཟོ་གི་དང་ཏེ་ང་བཅས་ར་ཡར་རྒྱས་གོང་འཕེལ་གྱི་ལྟ་བ་འདི་ག་དེ་སྦེ་ལྟ་མཐུན་ག་དེ་གི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་ར་གི་ཉམས་མྱོང་ད་ཅི་གོང་ལས་ཞུ་ཡི་ལགས། བདག་སྐྱོང་དང་འབྲེལ་བའི་གི་ཉམས་མྱོང་། ཁྲིམས་བཟོ་བསྐྱར་ཞིབ་འབད་ནི་གི་ཉམས་མྱོང་། ལས་སྡེ་དང་ལྷན་ཁག་ནང་ལུ་ཏེ་ང་བཅས་སྲིད་བྱུས་བརྩམ་ཐངས་ག་དེ་སྦེ་འདུག་ག་ག་དེ་སྦེ་འབད་དོ་ག་དེ་ཉམས་མྱོང་ཡོད་པ་ལས་བརྟེན་ཏེ་གིས་སྦེ་ལྟ་མཐུན་ཟེར་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ང་ར་བཟོ་རིག་པ་ཅིག་ཨིན་པས་འདི་གིས་ད་རྫོང་ཁག་མང་ཤོས་ཅིག་གི་ནང་ན་ལུ་དྲག་ཤོས་རྫོང་དང་དགུ་གི་འོག་ལུ་ཕྱག་ཞུཝ་ད་ལུ་དེ་གི་སྲིད་དང་འབྲེལ་བའི་གི་དེ་ལུ་སྲིད་བྱུས་དང་འབྲེལ་བའི་གི་བཅའ་མར་ལེ་ཤ་ཅིག་ཐོགས་ཅི་ཟེར་ཞུ་ནི་ཨིན་ལགས། ད་ཨིང་སྐད་ཀྱི་ནང་ལུ་ཁོང་སླབ་སྲོལ་ཅིག་འདུག་མ་པ། ད་མཁས་མཆོག་ཌོག་ཊར་ཅིག་གིས་ད་གཟེར་གསོ་བ་ཅིན་མི་གཅིག་རྐྱངམ་ཅིག་ཤི་འོང་ཟེར། ཏེ་ག་དེམ་ཅིག་སྦེ་ཁྲིམས་བརྩམ་ནི་དེ་གིས་གཟེར་གསོ་ད་པ་ཅིན་མི་བརྒྱ་དང་སྟོང་ལུ་ནད་པ་སྐྱེ་བའི་སེལ་བའི་ཨིན་ཟེར། གཞི་དེ་ལུ་བཞག་སྟེ་གིས་སྦེ་ང་ར་ཉམས་མྱོང་ཅིག་ཡོད་ནི་དེ་གིས་ སྲིད་བྱུས་དང་འཆར་གཞི་བརྩམ་ཐངས་དེ་ལས་ཁྲིམས་ལུགས་བརྩམ་ཐངས་འདི་ཚུ་ལུ་ཏེ་ང་གིས་ཏེ་ཉམས་མྱོང་ཡོད་ནི་འདི་གིས་སྦེ་ད་སྲིད་བྱུས་དང་ཁྲིམས་ལུགས་བརྩམ་ད་ལུ་ཨིན་ཅི་མིན་ཅི་ཚོགས་ཁང་གི་འཐུས་མི་གིས་བརྩམ་དགོཔ་ཟེར་རྩ་དང་སྤུ་ལས་མེད་ཟེར་ཞུ་ནི་ལགས། འབྲེལ་བ་ཡོད་པའི་གི་ལས་སྡེ་དང་ལས་སྣ་འདི་ཚུ་གིས་མཁས་མཆོག་པ་ལེ་ཤ་ཡོད་པའི་འདི་ཚུ་གིས་ད་སྲིད་བྱུས་ཨ་ནི་གི་བརྩམ་དགོ་པས་ཟེར་བ་ཅིན་ཁོང་འདི་ཚུ་གིས་ཞིབ་འཚོལ་འབད་དེ་གིས་སྦེ་སྲིད་བྱུས་བརྩམས་ཞིནམ་ལས་ཡར་ལུ་ཕུལ་ཡི་ཟེར་ཞུ་ནི་ལགས། ཨ་ནི་ཕུལཝ་ད་ལུ་ཁོང་གིས་འདི་ཐོག་འདི་གུ་ལུ་ཁོང་གིས་བསྐྱར་ཞིབ་འབད་དེ་གིས་སྦེ་ལོག་སྟེ་གིས་ཨ་ནཱ་ལུ་ཏེ་ད་ཁོང་སྲིད་བྱུས་འདི་དེ་སྦེ་གྲུབ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་ལོ་ངོ་21་རྫོང་ཁག་ནང་ཕྱག་ཞུཝ་ད་ལུ་འདི་ཚུ་གི་ལས་སྣ་ནང་ལུ་ང་ར་བཅའ་མར་གཏོགས་ཏེ་ཡོད་ནི་འདི་གིས་སྦེ་ཏེ་ང་གིས་ཉམས་མྱོང་ལེ་ཤ་ཅིག་ཐོབ་སྟེ་གིས་ཡོད། ཏེ་མི་སེར་འདི་ཚུ་ལུ་ཕན་པ་ག་དེ་སྦེ་ཡོདཔ་ཨིན་ན། སྲིད་བྱུས་ལུ་ཕན་པ་བཟོཝ་ད་ག་དེ་སྦེ་ཨིན་ན། མི་སེར་འདི་ཚུ་ལུ་ད་ང་བཅས་ཀྱི་གཞུང་དང་མི་སེར་གྱི་འབྲེལ་བ་འཐབ་ནི་གི་སྲིད་བྱུས་བརྩམ་ཐངས་ག་དེ་སྦེ་ཨིན་ན་ཧ་གོ་ཞིནམ་ལས་བརྟེན་ཏེ་གིས་སྦེ་ད་ད་རིས་ང་གིས་ད་བུ་ང་སངས་རྒྱས་བསྟན་འཛིན་ད་རང་གི་གཞུང་གཡོག་འདི་བཀོ་བཞག་སྟེ་གིས་སྦེ་ཁྱེད་མི་སེར་འདི་ཚུ་ལུ་སྲིད་བྱུས་བརྩམ་ཐངས་ཀྱི་སྐོར་ལས་གོ་བ་བརྡ་སྤྲོད་ཡོད་མི་འདི་ཚུ་ལུ་གོ་བ་བརྡ་སྤྲོད་མེད་མི་འདི་ཚུ་ལུ་བར་སྟོང་བསུབ་ནི་གི་དོན་ལུ་ད་ང་ར་ཁས་བླངས་བླངས་ཏེ་གིས་སྦེ་ཏེ་ཨ་ནི་སྦེ་ཏེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ལགས། ག་དེམ་ཅིག་སྦེ་ང་ར་བུ་ང་བཙག་འཐུ་ལས་གྲུབ་ཚུགས་པ་ཅིན་འདི་གུ་ལུ་ཐད་རི་བ་རི་གཞི་བཞག་སྟེ་གིས་སྦེ་ར་ཁྱེད་མི་སེར་འདི་ཚུ་ལུ་ཕན་པའི་གི་སྲིད་བྱུས་ཅིག་དང་ལམ་ལུགས་སྲོལ་ཅིག་དེ་ལས་བསྐྱར་ཞིབ་འབད་ནི་གི་འདི་ང་གིས་ཐད་རི་བ་རི་ར་རྒྱབ་སྐྱོར་དང་འཕྲི་སྣོན་འབད་གེ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་ཨེམ་ཅིག་སྦེ་བར་མཚམས་ཚར་ཅིག་ལེན་གེ་ཞུ་ནི་ལགས། དོ་རུང་ད་ག་ཅི་ཟེར་ད་ལྟོ་མཇུག་བསྡུ་མི་ཚར་ཡི་ལགས། ད་ལྟོ་མཇུག་མ་བསྡུ་བ་ཅིན་ལགས་དོ་རུང་ང་བཅས་ཀྱིས་ཆུ་ཚོད་8་ཀྱི་ཤུལ་མ་ལུ་ཡང་དེ་ཅིག་སྐར་མ་15་དང་ག་ཅི་ལོ་20་དེ་ཅིག་གི་བར་ན་ལུ་གོ་སྐབས་ལེན་དགོཔ་བཟུམ་ཅིག་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་ད་ལྟོ་གི་རིང་ལུ་ང་བཅས་ཀྱི་ནང་ལུ་བཞུགས་མི་ཚུ་སྐུ་ངལ་ཡུན་རིངམོ་སྦེ་གནང་ཚུགས་ནི་དང་དེ་ལས་ང་བཅས་གདམ་ངོ་འདི་ཚུ་ཡང་གཞན་དང་བཞུགསཔ་ལས་བརྟེན་ཏེ་སྦེ་ད་ཞབས་ཉལ་ཉལ་འོང་། དེ་འབདཝ་ལས་བརྟེན་ཏེ་སྦེ་ཁོང་ལས་ཨ་ཙི་ཅིག་སྐུ་ངལ་གནང་ནིའི་གོ་སྐབས་ཨ་ཙི་ཡུན་རིངམོ་སྦེ་ཕུལ་ནི་གི་དོན་ལུ་སྦེ་ཏེ་ད་ལྟོ་བར་མཚམས་འདི་ལེན་ཆི་གེ་ཞུ་ནི་ལགས། དེ་ལས་ང་བཅས་ཀྱིས་གནས་ཚུལ་ལུ་ཕུལ། གནས་ཚུལ་ལུ་ཕུལ་ཚརཝ་ཅིག་དོ་རུང་ཁོང་ར་གདམ་ངོ་གཉིས་ཀྱི་ཁ་ཐུག་ལས་དྲི་བ་བཀོད་མ་ཚར་བ་ཡོད། ལན་ནི་གསུང་མ་ཚར་བ་ཡོད། དེ་ཚུ་ང་བཅས་ཀྱིས་གོ་རིམ་བཞིན་དུ་ར་གོ་སྐབས་ཕུལ་ཏེ་སྦེ་གོ་རིམ་འཐབ་གེ། ད་ལྟོ་ཚུན་ཚོད་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། ཏེ་ལྟདམོ་ཡང་གཟིགས་ཏེ་སྦེ་བཞུགས། བཀའ་དྲིན་ཆེ་གནང་། བཀའ་དྲིན་ཆེ། ལགས་སོ། ལོག་སྟེ་ར་ང་བཅས་ནཱ་ལས་དངོས་མཐོང་གི་ལས་རིམ་འདི་ཞུ་ནི་འགོ་བཙུགས་དོ་ཞུ་ནི་ལགས། ད་དངོས་མཐོང་གི་ལས་རིམ་འདི་ཕུལ་ས་ས་གོ་འདི་ད་ཅི་ཕུལ་ས་ལས་ར་ཨིན། ད་གསར་ལྗོངས་ཁ་གི་སློབ་གྲྭ་ཆུང་ངུ་གི་ཏེ་སྤྱི་དོན་ཁང་ནང་ལས་སྦེ་དེ་སྦེ་ཞུ་དོ། དེ་ནང་ལུ་ཡང་ཏེ་ད་རིས་ཅིག་ལས་འགོ་བཙུགས་ཏེ་སྦེ་ང་བཅས་ཀྱི་ཏེ་རྫོང་ཁག་གི་བཙག་འཐུ་མཉམ་འབྲེལ་སྤྱི་ཁྱབ་ཏེ་རྫོང་བདག་གིས་གཙོས་པའི་གི་གཞན་མི་གི་ཏེ་རྫོང་ཁག་གི་འགོ་དཔོན་དང་དེ་ལས་དེ་བཟུམ་སྦེ་ར་བཙག་འཐུ་གི་འབྲེལ་ཡོད་བརྒྱུད་དེ་སྦེ་ནཱ་ལུ་ཡོད་མི་དེ་ལས་དེ་བཟུམ་སྦེ་ར་ཏེ་ད་རིས་ཀྱི་སྤྱི་དོན་ཁང་དེ་ནང་ལུ་ང་བཅས་ར་བསམ་གྲུབ་ལྗོངས་མཁར་གྱི་མི་སེར་ལེ་ཤ་བྱོན་ཏེ་ཡོད་མི་ཚུ་ད་ཅི་འགོ་བཙུགས་པའི་སྒང་ལས་བྱོན། ད་ལྟོ་ཚུན་ཚོད་ཀྱི་རིང་ལུ་བཞུགས་གནང་མི་ལུ་བཀའ་དྲིན་ཆེ། ད་མཇུག་བསྡུ་ནི་འབདཝ་ད་བྱོན་མ་ཚུགས་ཞུ་གེ་ལགས། ལགས། དེ་བཟུམ་སྦེ་ར་ང་བཅས་ཀྱི་ལས་རིམ་འདི་ད་དངོས་མཐོང་དང་དེ་ལས་རྒྱང་བསྒྲགས་ནང་ལུ་དངོས་ཚན་དང་དེ་ལས་རྒྱང་མཐོང་ནང་ལུ་དངོས་མཐོང་སྦེ་རྒྱང་བསྒྲགས་ཞུ་དོ། ཏེ་དེ་ཚུ་ག་ར་གིས་གཟིགས་དོ་མནོ་བའི་རེ་བ་དང་དེ་ཚུ་གཟིགས་ནིའི་གོ་སྐབས་མ་ཐོབ་འགྱོ་བ་ཅིན་དྲན་གསོ་ཞུ་བ་ཅིན་ཏེ་ང་བཅས་ཀྱི་བློ་རིག་ཡུ་ཊུབ་ནང་བཙུགས་དོ་ལགས། ཏེ་ཨ་ནཱ་ལུ་གཟིགས་འགྱོ་བ་ཅིན་དེ་ནང་ལས་ཏེ་ད་བསམ་གྲུབ་ལྗོངས་མཁར་གྱི་ཏེ་ད་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་རྩོད་བསྡུར་དང་དེ་ལས་དེ་བཟུམ་ར་ད་ལྟོ་ཚུན་ཚོད་རིང་ལུ་འགོ་འདྲེན་འཐབ་སྟེ་ཡོད་པའི་གི་ཏེ་མི་མང་རྩོད་འགྲན་གྱི་ལས་རིམ་དེ་ཚུ་ག་ར་ཏེ་དེ་ནང་ལས་གཟིགས་ཚུགས་ཞུ་གེ། ད་ང་བཅས་ཀྱི་ལས་རིམ་འདི་ནཱ་མར་འགོ་འདྲེན་འཐབ་སྟེ་གི་སྦེ་ད་གོ་རིམ་འབད་བ་ཅིན་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་ནང་ལུ་ལྷོད་ཅི། དེ་གི་ནང་ལས་ཏེ་འདེམས་ངོ་ཁོང་ར་ཁོང་བཞི་གིས་བཀོད་ཚར་ཏེ་གི་སྦེ་ད་འདེམས་ངོ་ལྔ་པ་ཨོ་རྒྱན་རྡོ་རྗེ་ཁ་ཐུག་ལས་ད་འདེམས་ངོ་ག་ལུ་དྲི་བ་བཀོད་ནི་ན་དེ་གདམ་ཁ་གནང་གནང་ཤིག་ལགས། འཇིགས་མེད་དབང་ཕྱུག་མས་ལགས། ལགས། ད་འདེམས་ངོ་འཇིགས་མེད་དབང་ཕྱུག་ལུ་ད་དྲི་བ་བཀོད་ནི་གི་འོས་འབབ་ཡང་ག་དེ་སྦེ་ཡོདཔ་ཨིན་ན་ང་གིས་ཞུ་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ཨིན་རུང་སྒྲིག་གཞི་དང་འཁྲིལཝ་ད་ལུ་ཏེ་དྲི་བ་འདི་བཀོད་ར་བཀོད་དགོཔ་སྦེ་མས། ད་དྲི་བ་འདི་འདེམས་ངོ་འཇིགས་མེད་དབང་ཕྱུག་ལུ་སྦེ་མེན་པར་ཞིནམ་ད་ལས་ཏེ་ད་ལྟོ་རྒྱང་མཐོང་གཟིགས་ཏེ་བཞུགས་ཏེ་ཡོད་མི་མི་མང་གིས་མནོ་བའི་གི་དྲི་བ་འདི་དྲག་ཤོས་འཇིགས་མེད་དབང་ཕྱུག་ལུ་སྦེ་བཀོད་གེ་ཟེར་ཞུ་ནི་སྦེ་ཨིན་ལགས། ད་དྲི་བ་འདི་འབད་བ་ཅིན་ཏེ་གནམ་ལོ་2008་ལུ་ཡང་ནཱ་གིས་བཅའ་མར་གཏོགས་རྒྱལ་ཁ་ཡང་ཐོབ་ཅི། གནམ་ལོ་2013་ལུ་ཡང་བཅའ་མར་གཏོགས་ནཱ་གིས་རྒྱལ་ཁ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་ཅི་གི་ཐད་ཁར་ཡང་ནཱ་གིས་དེ་སྦེ་ར་བཅའ་མར་གཏོགས་ཅི། ཏེ་དེ་འབད་ནི་འདི་གིས་ཏེ་ཐེངས་གསུམ་པའི་གི་ནང་ལུ་བཅའ་མར་གཏོགས་པའི་གི་ཁུངས་དང་ཏེ་དེ་བཟུམ་སྦེ་ར་ཏེ་ ལྷག་ལུས་ག་ཅི་ལུས་ཏེ་ཡོདཔ་ཨིན་ན་ཏེ་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་དྲི་བ་འདི་ང་བཅས་ར་མི་སྡེ་ནང་ལུ་གནམ་མེད་ས་མེད་དོགས་པ་ཅན་གྱི་ཡོངས་གྲགས་ཅན་གྱི་དྲི་བ་ཨིན་མས་ཟེར་ཞུ་ནི་ཨིན་ལགས། ད་སྔོན་མ་ར་དཔྱེ་ཅིག་ཞུ་དགོ་པས་ལགས། ཕར་ཕྱི་རྒྱལ་གྱི་རྒྱལ་ཁབ་ཨིང་ལེནཌ་ལུ་འབད་བ་ཅིན་འདི་སྤྱི་ཚོགས་ཀྱི་འཐུས་མི་མཐོ་ཤོས་ར་འབད་མི་འདི་ལོ་62འབད་མི་ཅཱལསི་ཕུལ་ཧམ་ཝེ་ལར་ཟེར་མི་འདི་གིས་འབད་ནུག་ཞུ་ནི་ཨིན་ལགས། ང་བཅས་ར་ཁྱིམ་ཚང་རྒྱ་གར་ལུ་འབད་བ་ཅིན་འདི་ཨིན་དྲ་ཇིཏ་གུཔྟ་ཟེར་མི་འདི་གིས་ལོ་55འབད་ནུག་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཁོ་གིས་ད་ངེ་གི་ལྟོ་ཚང་གི་དྲི་བ་འདི་ང་ལུ་མཚམས་ཚད་རན་ཅི་ད་ཁྱོད་བཏུབ་པས་ཟེར་བའི་གི་ལོ་མེད་པ་ལགས། ད་དེ་བདེན་ཞུ་ནི་ལགས། ང་བཅས་ཀྱི་རྩ་ཁྲིམས་ཆེན་མོ་ནང་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གི་བཅའ་ཁྲིམས་ནང་འབད་དེ་ར་འབད་རུང་ང་བཅས་འབྲུག་པའི་མི་ངོམ་ཅིག་གིས་བཙག་འཐུ་གི་ཁྱད་ཚད་ཚང་པ་ཅིན་འདི་ལོ་40དེ་ཅིག་གོ་སྐབས་ཐོབ་ཞུ་ནི་ལགས། སྤྱི་ཚོགས་འཐུས་མི་འབད་དེ་ར་འབད་རུང་བློན་པོ་འབད་དེ་ར་འབད་རུང་ལོ་40ཐོབ་ཞུ་ནི་ལགས། ད་ང་ད་ལྟོ་ག་དེམ་ཅིག་སྦེ་ང་གིས་རྒྱལ་ཁ་ཐོབ་པ་ཅིན་འདི་ལོ་15རེ་ཨིན་ལགས། ཕྱེད་ཀ་ར་མི་ལྷོད་པས་ཞུ་ནི་ལགས། ད་ང་བཅས་ཀྱི་ད་མི་སྡེ་ནང་ལུ་མི་ག་ར་གིས་གོ་སྐབས་གཞན་མི་བྱིན་དགོ་ཟེར། ད་མི་གི་མནོ་ཐངས་འདི་ག་དེ་སྦེ་འདུག་གོ་ཟེར་བ་ཅིན་འདི་ད་སྔོན་མ་ཁོ་ལུ་གོ་སྐབས་བྱིན་ད་གཞན་མི་ལུ་གོ་སྐབས་བྱིན་དགོ་ཟེར་སྐལ་བ་བགོ་བཤའ་བཟུམ་སྦེ་མནོ་བསམ་བཏངམ་མས་པ་ལགས། ང་གི་ད་བསམ་འཆར་ལས་འབད་བ་ཅིན་འདི་ལྕོགས་གྲུབ་ཡོད་མི་གི་བློན་པོ་འབད་འོང་ལགས། བློན་པོ་ཡང་ལོ་40འབད་ནི་གི་ལོ་25ལས་65ཚུན་ཚོད་ལོ་40གི་རིང་འབད་ནི་གི་ལྕོགས་གྲུབ་ཡོད་མི་གིས་འབད་ནི་གི་གོ་སྐབས་ཡོད་ལགས། ད་ལྕོགས་གྲུབ་མེད་མི་གིས་འཆམ་འཆམ་མི་འབད་རུང་ཏེ་ལྡུམ་ར་ནང་ལཱ་འབད་མི་འབད་རུང་ཏེ་གོ་སྐབས་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་མི་གིས་ག་གིས་ར་འབད་དེ་ར་འབད་རུང་ད་ལྕོགས་གྲུབ་ལུ་ད་ང་བཅས་ཀྱིས་གོ་སྐབས་འདྲ་མཉམ་སྐལ་བ་བགོ་བཤའ་བཟུམ་སྦེ་བྱིན་ནི་མེན་པར་ལྕོགས་གྲུབ་ག་ཡོད་མི་ལུ་གདམ་འཐུ་རྐྱབ་དགོ་ཞུ་ནི་ལགས། ལྕོགས་གྲུབ་ཡོད་མི་ལུ་ང་བཅས་ཀྱིས་གདམ་འཐུ་རྐྱབ་ད་ཅིག་འབད་བ་ཅིན་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དམ་ཚིག་གཙང་མའི་གི་ཐོག་ལས་སྦེ་ང་བཅས་ཀྱི་གཞུང་དང་རྩ་བ་གསུམ་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་ཞུ་ནི་ལགས། ད་འདི་མ་དོ་བར་ད་ང་བཅས་ཀྱི་བཙག་འཐུ་ང་བཅའ་མར་གཏོགས་ནི་ཟེརཝ་ད་ལུ་ཕྲང་ཕྲང་ང་གིས་ང་འབད་ནི་མེན་པས་ལགས། མི་སེར་གྱིས་གདམ་འཐུ་རྐྱབ་དགོ་ལགས། ད་ཅི་དུས་ཅི་འབད་བ་ཅིན་འདི་ང་ར་གི་རྒེད་འོག་ནང་ལས་ང་བཅས་འདེམས་ངོ་རེ་འདོད་ཅན་གྱི་འདེམས་ངོ་གསུམ་དེ་ཅིག་ལགས། གསུམ་གྱི་གྲས་ལས་མི་སེར་ཚུ་གིས་ང་བཙག་འཐུ་གྲུབ་མས་པ་ལགས། ད་ཨ་ནི་བཟུམ་སྦེ་ར་ད་ལྟོ་ང་ཕྲང་ཕྲང་ར་རྒྱལ་ཡོངས་ཚོགས་སྡེ་གི་འཐུས་མི་མེན་ཞུ་ནི་ལགས། ད་ད་རུང་ད་སྐོར་ཐེངས་ཅིག་ལགས་མི་སེར་བསམ་གྲུབ་ལྗོངས་མཁར་གྱི་རྫོང་ཁག་གི་མི་སེར་རྒེད་འོག་11གི་མི་སེར་ཡོངས་ཀྱིས་རེ་རེ་བཞིན་དུ་གི་ཚོགས་རྒྱན་བཙུགས་ཏེ་སྦེ་བཙག་འཐུ་གྲུབ་དགོ་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་མི་སེར་ཡོངས་ཀྱིས་ད་ང་བཅས་བཙག་འཐུ་འདི་གོ་སྐབས་ག་ར་ལུ་འདྲ་འདྲ་སྦེ་བྱིན་ནི་མེན་པར་ཞིན་ན་ལྕོགས་གྲུབ་ཡོད་མི་གི་མི་ལུ་བྱིན་དགོ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་འབྲུག་པའི་མི་ཡོངས་ཀྱིས་ད་ལོག་ཅི་ལོག་ཅི་ར་ད་ཁོ་ཟེར་མེན་པར་ཞིན་ན་མི་ལྕོགས་གྲུབ་ག་ཡོད་མི་ལུ་བྱིན་པ་ཅིན་འདི་རྒྱལ་ཁབ་དང་མི་སེར་ཡོངས་ལུ་ཏེ་ང་བཅས་ཀྱིས་ཕན་ཐོགས་ཚུགས། ཨ་ནི་འབདཝ་ལས་བརྟེན་ཏེ་གིས་ཨ་ནི་བཟུམ་གྱི་དོགས་པ་འདི་བཞེས་མ་ཆེ་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། དྲི་བ་ལེགས་ཤོམ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། ལགས། ད་དྲི་བ་མཇུག་ར་བཀོད་ནི་གི་གོ་སྐབས་འདི་འདེམས་ངོ་འཇིགས་མེད་དབང་ཕྱུག་ཁྱོད་ར་ལུ་ཨིན། ལགས་སོ། ཚུལ་ཁྲིམས་སྒྲོལ་དཀར་ལགས། གསུང་གནང་ལགས། ད་ཚུལ་ཁྲིམས་སྒྲོལ་དཀར་ལུ་ད་ང་བཅས་ཕོ་རྒྱས་ལྔ་གི་གྲས་ལས་ཨམ་སྲུ་གཅིག་ཡོད་མི་འདི་གནམ་མེད་ས་མེད་རྟེན་འབྲེལ་ལེགས་ཤོམ་མས་ལགས། ག་ཅི་སྨོ་ཟེར་བ་ཅིན་འདི་ཕོ་རྒྱས་དྲུག་འབད་བ་ཅིན་རྟེན་འབྲེལ་ངན་སོང་གཅིག་ཟེར་བཟུམ་ཅིག་མཚོན་ནི་མས་ལགས། ཨ་ནི་འབདཝ་ད་ལུ་ད་ཚུལ་ཁྲིམས་སྒྲོལ་དཀར་གྱིས་ད་ཨམ་སྲུའི་གྲས་ལས་ང་བཅས་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཏེ་གནམ་མེད་ས་མེད་དང་འདོད་བཙག་འཐུ་ནང་ལུ་དང་འདོད་བསྐྱེད་མི་ཅིག་མི་ཐོན་མས་པ་ལགས། ཨ་ནི་འབདཝ་ད་ལུ་ཁྱོད་ཀྱིས་ག་དེམ་ཅིག་སྦེ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཁྱོད་ཀྱིས་སྒྲུབ་ཚུགས་པ་ཅིན་འདི་མ་འོངས་པ་ལུ་ང་བཅས་ཀྱི་ཨམ་སྲུ་ཚུ་ལུ་ཏེ་ལམ་སྟོན་བཟང་པོ་ཚུ་ཁྱོད་ཀྱིས་ག་དེ་སྦེ་སྟོན་ནི་གི་རེ་བ་ཡོད་ག་ཟེར་དྲི་བ་ཅིག་ཨིན་ལགས། བཀའ་དྲིན་ཆེ། ད་དང་པ་ར་ཏེ་ང་བཅས་ར་གིས་ག་ར་གིས་མཁྱེན་ས་ཨིན། ཏེ་ང་བཅས་ཨམ་སྲུ་འདི་ཚུ་གི་བཅའ་མར་གཏོགས་མི་གྱངས་ཁ་འདི་གནམ་མེད་ས་མེད་ཉུང་དྲགས་ཡོད་ཟེར་ཞུ་ནི་ལགས། ཏེ་སྤྱི་ལོ་2013ལུ་ཏེ་རྒྱལ་ཡོངས་ཚོགས་སྡེ་གི་ཨམ་སྲུ་གི་བཅའ་མར་གཏོགས་མི་མི་ངོམ་ལྔ་ཙམ་ཅིག་སྡོད་ནུག། ད་ཨ་ནི་འདི་ཚུ་རྒྱལ་ཁ་མ་ཐོབ་ཟེར་ཞུ་ནི། ད་དུས་ཅི་སྤྱི་ལོ་2018ཀྱི་ང་བཅས་ཨམ་སྲུ་ཚུ་ང་བཅས་དྲུག་གིས་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ག་ར་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཧྲིལ་བུམ་སྦེ་འབག་ཚུགས་མི་ཙང་ཙ་ཏེ་ཁོ་ར་གི་ཁྱད་ཆོས་དེ་ལས་ལྕོགས་གྲུབ་ཡོད་མི་ཙང་ཙ་ཡོད་ཟེར་ཞུ་ནི་ལགས། ད་དུས་ཅི་ང་ར་གིས་ནཱ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་དེ་སྦེ་བཅའ་མར་གཏོགས་དགོ་མི་འདི་ང་བཅས་དཔེ་སྟོན་བཟུམ་སྦེ་ང་བཅས་མ་འོངས་པ་ང་བཅས་ཀྱི་ཨ་ལུ་བུམོ་འདི་ཚུ་ལུ་ཏེ་དཔེ་སྟོན་བཟུམ་སྦེ་ཏེ་ང་གིས་དེ་སྦེ་ཕུལ་ཚུགས་མནོ་བའི་རེ་བ་ཡོད་ནི་དེ་གིས་ཏེ་ཁོང་ཚུ་ཡང་ང་ནཱ་འོང་ཟེར་ང་ལུ་བལྟ་སྟེ་གིས་ཏེ་མོ་གིས་འབད་ཚུགསཔ་ད་ཏེ་ང་བཅས་ཚུ་གིས་འབད་མ་ཚུགསཔ་ག་ཅི་ཡང་མེད་ཟེར་མནོ་བསམ་ཅིག་བཏང་འོང་ཟེར་བའི་གི་ཏེ་ཨ་ནི་འབད་ནི་དེ་གིས་ཏེ་ཁོང་འདི་ཚུ་གིས་དམངས་གཙོའི་རིང་ལུགས་ནང་ལུ་ཏེ་བཅའ་མར་གཏོགས་འོང་ཟེར་བའི་གི་ཏེ་རེ་བ་ཡོད་ཟེར་ཞུ་ནི། ད་ ད་གཉིས་པ་འབདཝ་ད་ལུ་ང་བཅས་ཨམ་སྲུ་ཚུ་གིས་འབད་མ་ཚུགསཔ་འདི་མེད་ཟེར་ཞུ་ནི་ལགས། ཏེ་རོགས་མཁས་མཆོག་ཡོད། ཏེ་ང་བཅས་བ་དྲག་སྦེ་ཡོད་ཟེར་ཞུ་ནི་ལགས། ཏེ་ཁོ་འདི་ཚུ་གོ་གནས་སྦོམ་བཞེས་བཞེས་ཏེ་བཞུགས་མི་འདི་ཡང་ཡོད། ཏེ་དཔེ་སྦེ་ཞུ་བ་ཅིན་ང་བཅས་ཀྱི་བློན་པོ་རྡོ་རྗེ་ཆོས་སྒྲོན་ཡོད་ཟེར་ཞུ་ནི། དཔེ་ཅིག་དེ་སྦེ་ཞུ་བ་ཅིན། ཏེ་དེ་བཟུམ་སྦེ་ང་བཅས་ཡང་ཏེ་ང་ར་གིས་ནཱ་གདོང་ཁ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་གདོང་ཁ་འཐོནམ་ད་ལུ་ཏེ་ང་ར་ཡང་ཏེ་མོ་ལུ་བློན་པོ་གི་ང་བཅས་བློན་པོ་རྡོ་རྗེ་ཆོས་སྒྲོན་ལུ་དཔེ་སྟོན་ཅིག་བལྟ་སྟེ་གིས་ཏེ་ང་ར་ཡང་དེ་སྦེ་གདོང་ཁ་འཐོན་ཡི་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཁྲིམས་བཟོཝ་ད་ལུ་ཏེ་ང་བཅས་ཁྲིམས་འདི་ང་བཅས་བུ་རྐྱངམ་ཅིག་མེན་པར་བུམོ་ལུ་ཡང་ཨིན་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ང་བཅས་ཨམ་སྲུ་བཅའ་མར་གཏོགས་དགོཔ་ཡང་ཁག་ཆེ་ཟེར་ཞུ་ནི། ཏེ་ཁྲིམས་ཨམ་སྲུ་གི་འབྲེལ་བ་དང་ཨ་ལུ་གི་འབྲེལ་བའི་གི་ཁྲིམས་འདི་ཚུ་བརྩམ་ད་ལུ་ཏེ་ང་བཅས་ཨམ་སྲུ་འདི་ཚུ་བཅའ་མར་གཏོགས་པ་ཅིན་ཏེ་ང་བཅས་ཀྱི་ཨམ་སྲུ་འདི་ཚུ་གི་དཀའ་ངལ་འདི་ཚུ་ཏེ་ཨ་ལུ་གི་དཀའ་ངལ་གནས་སྟངས་འདི་ཚུ་ང་བཅས་ལེགས་ཤོམ་སྦེ་ཧ་གོ་ནི་འདི་གིས་ཏེ་འདི་ནང་ལུ་བཅའ་མར་གཏོགས་ཚུགསཔ་ལས་བརྟེན་ཏེ་ང་བཅས་དམངས་གཙོའི་རིང་ལུགས་ནང་ང་བཅས་ཨམ་སྲུ་འདི་ཚུ་ཡང་བཅའ་མར་དོ་རི་རི་སྦེ་འཐོན་སྦེ་ཕོ་སྐྱེས་དང་འདྲ་འདྲ་སྦེ་འཐོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་འདེམས་ངོ་གཅིག་གིས་གཅིག་ལུ་དྲི་བ་བཀོད་ནི་གི་གོ་སྐབས་འདི་ཚུ་ཕུལ་ཚར་ཏེ་སྦེ་ཡོད། ད་མཇུག་ར་ང་བཅས་ཀྱི་ལས་རིམ་འདི་ཁོང་ར་འདེམས་ངོ་ཚུ་བར་ན་ལས་མཇུག་བསྡུ་ནི་གི་དོན་ལུ་སྐར་མ་གསུམ་གསུམ་གྱི་གོ་སྐབས་རེ་ཕུལ་དགོཔ་སྦེ་ཡོད་ལགས། སྒྲིག་གཞི་ནང་ལུ། དེ་འབདཝ་ལས་བརྟེན་ཏེ་སྦེ་དེ་ཚུ་རིམ་པ་བཞིན་དུ་སྦེ་ཕུལ་བ་ཅིན་དང་པ་ར་འདེམས་ངོ་སྐལ་བཟང་ཕུན་ཚོགས་ཀྱིས་སྐར་མ་གསུམ་གྱི་མཇུག་བསྡུ་ནི་གི་གསལ་བཤད་འདི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་མི་ང་བཟུམ་ཅིག་ལགས། ཉམ་ཆུང་གི་བུ་ཚུ་ང་བཟུམ་ཅིག་ནཱ་ང་བཅས་འབྲུག་རྒྱལ་ཁབ་ནང་ལུ་ད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། དེ་ཞུ་དགོ་པའི་གི་ཁུངས་འདི་ཏེ་མི་ང་བཟུམ་ཅིག་གིས་ཏེ་མང་གཙོའི་གི་ལམ་ལུགས་འདི་ནང་ལུ་བཅའ་མར་གཏོགས་ནི་གི་ཐོབ་མི་འདི་ད་ང་བཅས་ནཱ་རྒྱལ་ཁབ་ནང་རྐྱངམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་གཞན་རྒྱལ་ཁབ་ནང་འབད་བ་ཅིན་ད་རྒྱུ་སྟོབས་མེད་པའི་གི་མི་ཏེ་ངོ་རིས་མེད་པའི་གི་མི་འབད་རུང་ཡང་འདྲ། དེ་ལས་རང་ལུ་འགྲན་ཟླ་སྦེ་ཆ་རོགས་སྦེ་བྱིན་མི་མི་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་བཙག་འཐུ་གི་རིམ་པ་ནང་སྦེ་ཕར་སྦེ་ར་བཞག་གཞན་གྱི་ལག་གཡོག་ཆུང་ཀུ་ཅིག་ནང་ར་འཛུལ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ད་ང་བཅས་རྒྱལ་ཁབ་ནང་འབད་བ་ཅིན་གཞན་གྱི་རྒྱལ་ཁབ་ཀྱི་མང་གཙོའི་རིང་ལུགས་དང་ད་ང་བཅས་རའི་གི་རྒྱལ་ཁབ་ཀྱི་མང་གཙོའི་རིང་ལུགས་འདི་ཏེ་མི་འདྲ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་རྒྱལ་ཁབ་ཀྱི་མང་གཙོའི་རིང་ལུགས་འདི་ཁྱད་པར་འཕགས་པས་ཟེར་ཞུ་ནི་ཨིན་ལགས། དཔེ་འདི་ད་ང་ར་ར་ད་གཡུས་ཆུང་ཀུ་ཅིག་ནང་ལས་ཏེ་སོ་ནམ་ཞིང་པ་གི་ཏེ་བུ་ཚུ་ཅིག་ཨིན་ལགས། ད་ང་ནཱ་བཅའ་མར་གཏོགས་ནི་ཐོབ་མི་འདི་ང་བཅས་རྒྱལ་ཁམས་ཀྱི་མང་ཉུང་གི་ཐོག་ཁ་ལས་འདྲ་མཉམ་གྱི་ཏེ་ང་བཅས་ལུ་གོ་སྐབས་གནང་སྟེ་སྦེ་བཅའ་མར་གཏོགས་ནི་ཐོབ་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་ང་བཅས་གཞུང་རྩ་བ་གསུམ་ལུ་ཏེ་གནམ་མེད་ས་མེད་ཀྱི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་གཡུས་ཀྱི་གནས་སྟངས་འདི་ཚུ་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ཨིན་ལགས། ང་གཡུས་ལས་འབད་ནི་འདི་གིས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་སེར་ཡང་ད་མང་ཤོས་ཅིག་ར་གཡུས་ཁར་སྡོད་པའི་གི་མི་སེར་ཙང་ཙ་ར་ཨིན་ལགས། ད་ཨ་ནི་འབད་ནི་འདི་གིས་མི་ང་བཟུམ་ཅིག་ཡང་ད་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་སྒྲུབ་དགོཔ་འདི་གལ་ཆེ་དྲགས་ཨིན་པས་ཟེར་ཞུ་ནི་ཨིན་ལགས། ད་མ་གཞི་གིས་ང་ར་ར་སྒྲུབ་དགོ་ཟེརཝ་ད་ལུ་འདི་མི་བདེན། ད་ང་བཅས་ད་རེས་འབྲུག་གི་གྲལ་ཁ་ལས་ད་ངོ་མ་སྦེ་ཨིན་ངེས་ཐིང་ངེས་སྦེ་ད་འོས་འབབ་ཡོད་མི་གི་མི་ཅིག་ར་ད་བཏོན་གནང་དགོ་ཟེར་ཞུ་ནི་ཨིན་ལགས། ཏེ་ཚོགས་རྒྱན་བཙུགས་པའི་གི་ནམ་དུས་ལུ་ཡང་ད་རང་གི་ཚོགས་རྒྱན་ཅིག་ཕུད་རྡོག་ཅིག་འབད་མི་ཅིག་ཨིན་ཟེར་ཐུགས་བཞེད་མ་གནང་བར་སྦེ་ད་ང་བཅས་ཀྱི་འདི་ང་བཅས་ཀྱི་འགན་ཁུར་ཅིག་ཡང་ཨིན་པས་ལགས། ད་འགན་ཁུར་གྱི་ཐོག་ཁ་ལས་སྦེ་ད་ལྷག་བསམ་རྣམ་དག་གི་ཐོག་ཁ་ལས་ད་ང་བཅས་འབྲུག་གི་གྲལ་ཁ་ལས་ད་ག་དྲག་ནི་ཨིན་ན་ད་དྲག་མི་གི་མི་འདི་ལུ་ར་ད་སྨོན་ལམ་བཏབ་སྟེ་སྦེ་དང་པ་ང་བཅས་ར་བསམ་གྲུབ་ལྗོངས་མཁར་རྫོང་ཁག་གི་ད་གཡུས་སྒོ་ནང་ལུ་ཕན་ཐོགས་པའི་གི་ད་མི་ཅིག་འབྱུང་བཅུག་ཟེར་ཐུགས་སྨོན་གནང་། ད་གཉིས་པ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་ཞི་བདེ་ད་ཡུན་བརྟན་སྦེ་ད་ལོ་ངོ་སྟོང་ཕྲག་གི་རིང་ལུ་གནས་པའི་གི་ཐུགས་སྨོན་ཅིག་གནང་སྟེ་སྦེ་ད་ཚོགས་རྒྱན་བཙུགས་གནང་ཟེར་ཞུ་ནི་ཨིན་ལགས། ད་མཇུག་མཇུག་ར་ད་ང་བཅས་ར་གི་འབྲུག་རྒྱལ་ཁབ་འདི་སངས་རྒྱས་བསྟན་པ་དར་བའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་སངས་རྒྱས་ཀྱི་བསྟན་པ་རིན་པོ་ཆེ་ཡུན་བརྟན་དུ་གནས་ཏེ་སྦེ་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ད་དགའ་བའི་དགའ་སྤྲོ་དང་ད་ང་བཅས་ཀྱི་ཞི་བདེ་འདི་རང་དབང་འདི་ཚུ་ད་ཡུན་བརྟན་ཏོག་ཏོ་སྦེ་གནས་ཏེ་སྦེ་ང་བཅས་འབྲུག་རྒྱལ་ཁབ་ཀྱི་ད་མི་སེར་འབུམ་བདུན་ལྷག་ལྷག་ཙམ་ཅིག་ཡོད་མི་འདི་ད་ག་ར་དགའ་སྐྱིད་ཀྱི་ངང་ལུ་གནས་ཏེ་སྦེ་ད་ཡུན་བརྟན་ད་ལས་ཕར་ད་ཅི་ཞུ་དོ་བཟུམ་སྦེ་ལོ་ངོ་སྟོང་ཕྲག་གི་རིང་ལུ་གནས་བཅུག་ཟེར་ངེའི་ཁ་ཐུག་ལས་ད་མནོ་བསམ་དེ་བཟུམ་སྦེ་བཏང་སྟེ་སྦེ་ནཱ་བཅའ་མར་གཏོགས་པར་འོངམ་ཨིན་ལགས། ད་ད་ཅི་ཞུ་དོ་བཟུམ་སྦེ་ཨིན། ད་མི་ང་འབྲུག་རྒྱལ་ཁབ་འདི་ནང་ལུ་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། དེ་ནང་དེ་ཉིད་ལས་ང་བཅས་ནཱ་བསམ་གྲུབ་ལྗོངས་མཁར་རྫོང་ཁག་གི་ད་མི་སེར་ཉམ་རོ་འདི་ཚུ་ལུ་ད་ག་དེམ་ཅིག་སྦེ་ད་ང་གིས་ཡང་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་ད་ང་ར་ཡང་ང་ར་གི་དུས་ཚོད་ལོ་ལྔ་པོ་འདི་ཆ་མཉམ་མི་སེར་ལུ་བཙོང་བའི་གི་ད་མནོ་བསམ་བཏང་སྟེ་སྦེ་ད་ལྷག་བསམ་རྣམ་དག་གི་སྒོ་ལས་འབད་ཚུགས་ཚུགསཔ་ཅིག་ད་ང་ལས་བཏོན་ཏེ་སྦེ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་གཉིས་པ་ཚུལ་ཁྲིམས་འབྲུག་དཀར་གྱིས་སྐར་མ་གསུམ་གྱི་གསལ་བཤད་འདི། རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་ནི་དང་ཁྲིམས་བསྐྱར་ཞིབ་རྐྱངམ་ཅིག་མེན་པར་ཏེ་ང་བཅས་ཀྱི་གཞུང་གི་སྲིད་བྱུས་དང་འཆར་གཞི་འདི་ཚུ་ ག་ར་བསྐྱར་ཞིབ་འབད་དེ་གིས་ཏེ་དགག་བྱ་དང་ཚ་ཉམས་ཀྱི་ཐོག་ལས་སྦེ་ང་བཅས་ཀྱིས་བསྐྱར་ཞིབ་འབད་ནི་འདི་འགན་ཁུར་ཅིག་འདི་ཨིན་མས་ཟེར་ཞུ་ནི་ལགས། ད་ང་ར་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཏེ་ང་ར་གི་ཁས་བླངས་གསལ་བསྒྲགས་གཙོ་རིམ་གཉིས་པ་འདི་ང་བཅས་མི་སྡེ་གི་གོང་འཕེལ་བཏང་ནི་ལུ་ཨིན་ཟེར་ཞུ་ནི་ལགས། ཏེ་མི་སྡེ་གི་གོང་འཕེལ་བཏང་པ་ཅིན་ང་བཅས་ར་གི་ད་ང་བཅས་ར་གི་ནཱ་དཔལ་འབྱོར་གོང་འཕེལ་འདི་གོང་འཕེལ་འགྱོ་སྟེ་གིས་ང་བཅས་ནཱ་མི་སྡེ་གི་མི་སེར་ཚུ་ལུ་ཏེ་ནཱ་ལཱ་གཡོག་གི་གོ་སྐབས་དེ་ལས་ཁོ་ར་གི་འཚོ་བའི་གནས་སྟངས་འདི་ཚུ་ཡང་ལེགས་ཤོམ་ཡར་དྲག་བཏང་ནི་ལུ་ཕན་ཐོགས་ཟེར་ཞུ་ནི། ཏེ་དེ་འབད་ནི་འདི་གིས་ང་བཅས་ཀྱི་ལུང་ཕྱོགས་ཀྱི་དཔལ་འབྱོར་གོང་འཕེལ་འདི་ཚུ་ཡར་དྲག་བཏང་དགོ་པ་ཅིན་ང་བཅས་སྲིད་བྱུས་དང་སྲིད་བྱུས་འདི་ཚུ་སྒྲིང་སྒྲིང་དགོ་པས་ཟེར་ཞུ་ནི། ཏེ་འདི་ནང་ལུ་བསྐྱར་ཞིབ་ཀྱི་ཐོག་ལས་སྦེ་ང་བཅས་ཀྱི་དཔལ་འབྱོར་གོང་འཕེལ་འདི་ག་དེ་སྦེ་ཡར་དྲག་བཏང་ནི་སྨོ་ཟེར་བ་ཅིན་ང་བཅས་བཟོ་གྲྭ་ཁང་ཆུང་ཀུ་འགོ་བཙུགས་ཏེ་གིས་སྦེ་སོ་ནམ་དང་དེ་ལས་སྒོ་ནོར་ལས་བརྟེན་པའི་ཐོན་ཁུངས་འདི་ཚུ་འདི་ནང་ལུ་བཙུགས་ཏེ་གིས་ཏེ་ང་བཅས་མི་སེར་ཚུ་ལུ་ཐོན་ཁུངས་འོང་སྟེ་གིས་ཁོ་གི་འཚོ་བ་འདི་གནས་སྟངས་འདི་ཡར་དྲག་འགྱོ་འོང་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ད་རིས་ང་གིས་ཁས་བླངས་གསལ་བསྒྲགས་ལྟ་བཤལ་གོང་འཕེལ་བཏང་ནི་དང་དེ་ལས་ང་བཅས་ཀྱི་མི་སྡེ་གི་དཔལ་འབྱོར་གོང་འཕེལ་འདི་ཚུ་གྲུབ་པ་ཅིན་ང་བཅས་མི་སེར་ཚུ་ལུ་ཕན་ཐོགས་མ་ཚད་ཏེ་ལཱ་གཡོག་གི་གོ་སྐབས་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་ཐོབ་ནི་མས་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་ཏེ་ད་རིས་ནཱ་ལུ་བྱོན་གནང་མི་ག་ར་གིས་ཏེ་ང་བཅས་ཨམ་སྲུ་ཅིག་ཨིན་ཏེ་འབད་རུང་ཏེ་ང་བཅས་ར་གི་ལྕོགས་གྲུབ་དང་འོས་འབབ་ལུ་བལྟ་སྟེ་གིས་སྦེ་ཏེ་ནཱ་བུ་གིས་རྒྱབ་སྐྱོར་གནང་ཟེར་གསོལ་འདེབས་དེ་སྦེ་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་གསུམ་པ་སངས་རྒྱས་བསྟན་འཛིན་གྱིས་སྐར་མ་3་གྱི་མཇུག་བསྡུ་ནི་གི་གསལ་བཤད་འདི་འགོ་བཙུགས་གནང་ལགས། ལགས་སོ། ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སླབ་སྲོལ་འདུག། ཐག་ཉེ་ཉེ་ན་ཞབས་བྲོ་གང་དྲག་ཟེར། ཏེ་ང་བཅས་ཀྱིས་གཅིག་གིས་གཅིག་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་མི་སེར་འདི་ཚུ་ལུ་ང་བཅས་ཀྱིས་ཞབས་ཏོག་འདི་གང་དྲག་ཕུལ་ཚུགས་ཟེར། ཏེ་གཅིག་ང་བཅས་གྲུབ་ཆ་ལུ་འདེམས་ངོ་གྲུབ་ཆ་ལུ་གཞི་བཞག་སྟེ་གིས་སྦེ་ད་ཕོ་རྒནམ་ང་རྒན་ཤོས་ང་ར་འབད་ནི་འདི་གིས་ད་ང་བཅས་འདི་ཚུ་ག་ཏེ་འགྱོ་སྟེ་གིས་འབད་རུང་ད་ལྟོ་རྒེད་འོག་དགུ་བཟོ་ཚུགས་ཡི་ལགས། ང་བཅས་སྤྱི་སྙོམས་བཟུམ་དུ་རྐྱབ་སྟེ་གིས་སྦེ་ལགས། ཏེ་འགོ་འདྲེན་འཐབ་སྟེ་གིས་སྦེ་གཅིག་གིས་གཅིག་ལུ་ང་བཅས་འདི་ཚུ་ལུ་ད་མཐུན་ལམ་གྱི་ཐོག་ལས་སྦེ་ཏེ་མི་སེར་འདི་ཚུ་ཅིག་བསྟེན་དོ་ཟེར་ཞུ་ནི་ཨིན་ལགས། དེ་འདི་ཨིན་ཅི་མིན་ཅི་ཁག་ཆེ། ང་བཅས་ར་གི་དམིགས་གཏད་འདི་ཁྲིམས་བཟོ་ཨིན་ཅི་ཏེ་བསྐྱར་ཞིབ་འབད་ནི་ཨིན་ཟེར་ང་བཅས་གྲུབ་ཆ་ནང་ན་ལུ་མ་འགྲིགཔ་འབད་བ་ཅིན་མི་སེར་འདི་ཚུ་གིས་ང་བཅས་ལུ་དཔྱེ་བཟང་པོ་མེན་པས་ལགས། འདི་དེ་འབདཝ་ལས་བརྟེན་ཏེ་གིས་སྦེ་ད་ཕོ་རྒནམ་ང་རྒན་ཤོས་ང་འབད་ནི་འདི་གིས་ད་རུང་མཉམ་རོགས་འདི་ཚུ་གིས་འདི་གིས་ཡང་བསྟུན་གྲོས་ལེགས་ཤོམ་སྦེ་རྐྱབ་འོང་བ་ལས་བརྟེན་ཏེ་གིས་སྦེ་ཏེ་ག་ཏེ་འགྱོ་རུང་ང་བཅས་གཟབ་གཟབ་སྦེ་མི་སེར་འདི་ཚུ་ལུ་དཔྱེ་ལེགས་ཤོམ་ཅིག་བསྟེན་དོ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ད་ང་བཅས་ར་གི་སྲིད་བྱུས་དང་ལམ་ལུགས་ཚུ་ཁྲིམས་ལུགས་ལེ་ཤ་འདུག། ད་ང་བཅས་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ལོ་རེ་ལུ་ཚར་གཉིས་རེ་རེ་གོ་སྐབས་གནང་མས། ཡ་ཚོགས་ཁང་ནང་ལུ་བསྐྱར་ཞིབ་འབད་ནི་དང་ཁྲིམས་ནང་ཚུ་ག་ཅི་གི་འབད་རུང་ཏེ་ལས་སྣ་གི་ག་ཅི་ལས་སྣ་གི་འབད་ད་གི་འབད་རུང་གོང་འཕེལ་གྱི་འབད་ད་གི་འབད་རུང་སྲིད་བྱུས་ཀྱི་འབད་ད་གི་འབད་རུང་ཅིག་མི་སེར་དང་གཅིག་ཁར་བསྟུན་གྲོས་འབད་ནི་གི་གོ་སྐབས་གནངམ་ད་ལུ་ང་བཅས་གྲུབ་ཆ་ནང་ལས་ཅིག་ག་གིས་ཐོབ་སྟེ་གི་འབད་ད་གི་འབད་རུང་ད་ལྟོ་ད་ང་བཅས་ཀྱིས་དཔྱེ་བསྟེན་ཚུལ་བཟུམ་སྦེ་ཏེ་གཅིག་གིས་གཅིག་གི་འབྲེལ་བ་འཐབ་སྦེ་ཨ་ནི་བཟུམ་ཅིག་སྦེ་ཏེ་འདེམས་ངོ་ག་དེ་གྲུབ་སྟེ་གི་འབད་དེ་གི་འབད་རུང་ཏེ་མི་རང་གི་ཏེ་རྫོང་ཁག་ནང་ལོག་འོང་ཞིནམ་ལས་ལེགས་ཤོམ་སྦེ་བསྟུན་གྲོས་རྐྱབ་བསྟུན་གྲོས་འབད་དེ་གི་མི་སེར་འདི་ཚུ་གིས་ཁོང་ར་གི་དཀའ་སྡུག་འདི་ག་ཅི་འདུག་ག། ཁྲིམས་ལུགས་དང་བསྐྱར་ཞིབ་འདི་ཚུ་གིས་ག་ཅི་ཏེ་མ་བཏུབ་ཨིན་ན་འདི་ཚུ་ལུ་ད་རང་གིས་འབད་ཚུགས་པ་ཅིན་འདི་ཁྲི་ཐོག་ལས་སེལ། འབད་མ་ཚུགས་པ་ཅིན་ལས་སྣ་དང་ལས་སྡེ་ལྷན་ཁག་འདི་ཚུ་ལུ་འབྲེལ་བ་ཅིག་སྟེ་གི་འབད་སྦེ་ཡར་ལུ་ཚོགས་ཁང་ནང་འཛུལ་ཏེ་གི་སྦེ་ལོག་སྟེ་གི་འོངམ་ད་ལུ་འབད་ཚུགས་དང་མ་ཚུགས་པའི་གི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འབད་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་བུ་ང་སངས་རྒྱས་བསྟན་འཛིན་བསམ་གྲུབ་ལྗོངས་མཁར་བདེ་བ་ཐང་ཁྲོམ་སྡེ་གི་མི་ངོམ་ད་ང་ར་གི་ཉམས་མྱོང་ཡོདཔ་ལས་བརྟེན་ཏེ་གི་སྦེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འབད་དོ། ག་དེམ་ཅིག་སྦེ་ན་བུ་གིས་ངེ་གི་དམིགས་གཏད་དང་བསམ་འཆར་འདི་ལུ་ཆ་བཞག་སྟེ་གི་སྦེ་བློ་གཏད་དེ་གི་སྦེ་ང་ལུ་གདམ་འཐུ་གནང་འདྲཝ་ཅིག་འབད་བ་ཅིན་ད་རིས་ང་བཅས་ཨ་ནི་བཟུམ་ཅིག་གི་དཔྱེ་བསྟེན་གྱི་ང་བཅས་འདི་ཚུ་ག་ར་འཛོམས་ཏེ་གི་སྦེ་གཅིག་གིས་གཅིག་ལུ་ཏེ་ཁ་བཏང་ནི་མེད་པར་གཅིག་ཁར་འཛོམས་ཏེ་གི་སྦེ་ང་བཅས་འདི་ཚུ་འབྲེལ་བ་འཐབ་སྟེ་གི་སྦེ་ཏེ་ཁྱེད་འདི་ཚུ་ལུ་དཔྱེ་བསྟེན་དོ་བཟུམ་སྦེ་དཔྱེ་ཅིག་ཕངས་པ་འབད་དོ་བཟུམ་སྦེ་ཁྱེད་མི་སེར་འདི་ཚུ་ལུ་ཡང་ཅོག་ར་འཐདཔ་སྦེ་ང་གིས་བདག་འཛིན་འབད་དེ་གི་སྦེ་ཁྱེད་ཀྱི་དཀའ་ངལ་སེལ་ནི་གི་འདི་འགན་ཁུར་ཧྲིལ་བུམ་སྦེ་འབག་སྟེ་གི་སྦེ་ང་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་བཞི་པ་ཚེ་དབང་བསྟན་འཛིན་གྱིས་སྐར་མ་3་གྱི་གསལ་བཤད་གནང་གནང་ལགས། ལགས་སོ། བཀའ་དྲིན་ཆེ་ལགས། མ་གཞི་གི་སྤྱི་ཚོགས་ནང་བཅའ་མར་གཏོགས་ཞིནམ་ལས་ཚར་གཅིག་བཅའ་མར་གཏོགས་ཞིནམ་ལས་མ་གཞི་གི་གཅིག་གིས་གཅིག་སྦེ་བྱམས་བརྩེ་བཟུམ་ཅིག་སྦེ་འོང་དགོཔ་ནི་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་དུས་ཅི་ང་བཅས་ར་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ང་བཅས་འདེམས་ངོ་ འབྲུག་ཐོན་འོང་སྟེ་གིས་འབད་དེ་འབད་རུང་ར་ད་ལྟོ་ཚུན་ཚོད་ང་བཅས་ར་སྤྱིར་མཉམ་འཛོམས་འདུ་ཟེར་རྐྱབ་པའི་གི་ནམ་འདི་ལུ་ཕར་ད་ཚིག་རྫོགསཔ་ཅིག་ཡང་མ་སླབ་ཟེར་ཞུ་ནི་ལགས། ཕར་ཚུར་སྦེ་ལགས། ཨ་ནེ་སྦེ་ང་བཅས་ཀྱིས་དཔེ་བསྟན་དོ་ཟེར་ཞུ་ནི་ལགས། ཨ་ནེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་དམངས་གཙོ་གི་ཐད་ཁར་ཡོདཔ་ད་ལུ་ལགས། ཏེ་གཅིག་མེན་གཅིག་ལུ་རྒྱབ་སྐྱོར་ཕུལ་ར་ཕུལ་དགོ་ཟེར་ཞུ་ནི་ལགས། ཏེ་འདི་ཕུལ་ཚར་བའི་གི་མཐའ་མ་ལུ་ལགས། ཏེ་ང་བཅས་ཀྱིས་དཔེ་འབད་བ་ཅིན་འགོ་ཁྲིདཔ་ག་བཙག་འཐུ་གྲུབ་སྟེ་གིས་འབད་དེ་འབད་རུང་ལགས། ཏེ་བཙག་འཐུ་མ་གྲུབ་མི་ག་ཚོགས་རྒྱན་མ་བཙུགས་མི་ག་ཨིན་ཏེ་གིས་འབད་དེ་འབད་རུང་ར་དེ་གིས་བཙག་འཐུ་གྲུབ་ཚར་ཞིནམ་ལས་དེ་མི་གིས་ཏེ་དེ་ལུ་ཏེ་གཡང་ཟ་བག་ཟ་གི་ཐོག་ལས་སྦེ་ཞུ་ནི་མེན་པར་ཞིནམ་ལས་ཏེ་ག་ར་གི་འགོ་ཁྲིདཔ་ཨིནམ་ལས་བརྟེན་ཏེ་གིས་སྦེ་ག་ར་ལུ་འདྲ་མཉམ་དང་དྲང་བདེན་གྱི་ཐོག་ལས་འབད་དགོ་ཟེར་ཞུ་ནི་ལགས། ཨ་ནེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་དབང་མངའ་ཞབས་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་ལོ་ལྔ་གི་རྒྱབ་ལས་ཚོགས་རྒྱན་བཙུགས་ནི་གི་དབང་ཚད་འདི་ཚར་གཅིག་བ་མིན་འདུག་ཟེར་ཞུ་ནི་ལགས། ཏེ་ཚོགས་རྒྱན་བཙུགས་པའི་གི་ནམ་འདི་ལུ་ཏེ་ང་བཅས་རེ་རེ་བཞིན་དུ་ལུ་དབང་ཚད་འདི་ང་བཅས་ར་རྒྱལ་ཁབ་ར་རྩིས་སྤྲོད་གནང་དོ་བཟུམ་སྦེ་ཨིན་པས་ལགས། ཏེ་ཚོགས་རྒྱན་བཙུགས་པའི་གི་ནམ་འདི་ལུ་ངན་ལྷད་དང་མགུ་སྐོར་གཡོ་སྒྱུ་གི་ཐོག་ལུ་མེན་པར་ཞིནམ་ལས་ཏེ་རང་མེན་དང་རྣམ་དག་བསམ་པ་སེམས་ཀྱི་ལེགས་ཤོམ་བསྐྱེད་པའི་ཐོག་ལུ་ཚོགས་རྒྱན་འདི་བཙུགས་གནང་ཟེར་ཞུ་ནི་དང་འབྲེལ་ཏེ་ང་བཅས་ར་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཆོས་ལོགས་སུ་སྦེ་འབད་མི་དགོ་ལགས། དེ་གིས་ར་བཏུབ་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་རང་གི་མི་སེར་ལུ་ཕན་ཐོགས་པའི་གི་རང་གི་གཡུས་སྒོ་ལུ་ཕན་ཐོགས་པའི་གི་རྒྱལ་ཁབ་ལུ་ཤ་ཚ་ཧིང་ཚ་ཏེ་ང་བཅས་ར་མི་སེར་ལུ་ཕན་ཐོགས་པའི་ལུང་ཕྱོགས་ལུ་ཕན་ཐོགས་པའི་གི་མི་སེར་ཅིག་གདམ་ཁ་གནངམ་འདྲཝ་ཅིག་འབད་བ་ཅིན་དེ་གིས་ཕན་ཐོགས་ར་ཐོགས། ཏེ་ག་དེམ་ཅིག་སྦེ་ངན་ལྷད་དང་མགུ་སྐོར་གཡོ་སྒྱུ་གི་དབང་མེད་ལུ་ཐལ་འབད་ཞིནམ་ལས་ཏེ་དཔེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏི་རུ་སྟོང་ཕྲག་གཉིས་གསུམ་དེ་ཅིག་ནང་ཕར་ད་སྤྲོད་དེ་རང་གིས་ཡང་ལེན་བཞག། ཏེ་ཆང་བོ་ཊོལ་ཅིག་བྱིན་ཏེ་འཐུང་ད། ཏེ་དེ་གིས་ལོ་ལྔ་ལུ་ཕན་ཐོགས་ག་ཟེར་ཞུཝ་འདྲཝ་ཅིག་འབད་བ་ཅིན་ལོ་ལྔ་གི་དེ་ལུ་ཕན་མི་ཐོགས་ཟེར་ཞུ་ནི་ལགས། ཏེ་ཚོགས་རྒྱན་བཙུགས་ནི་གི་ཏེ་ལོ་ལྔ་གི་ནང་འཁོད་ནང་ཚར་རེ་རྐྱངམ་ཅིག་ཨིན་པས་ལགས། ཏེ་ཚོགས་རྒྱན་འདི་འཕྲོ་བརླག་བཏང་མ་ད་ལགས། ཏེ་ཚོགས་རྒྱན་བཙུགས་པའི་གི་ནམ་འདི་ལུ་བསམ་པ་སེམས་ཀྱི་ལེགས་ཤོམ་བསྐྱེད་པའི་ཐོག་ལུ་སྦེ་ཚོགས་རྒྱན་བཙུགས་ནི་འདི་ག་ནི་བ་གལ་ཆེ། ཏེ་ལ་ལུ་ཅིག་གིས་ཚོགས་རྒྱན་ད་འདི་ཚོགས་རྒྱན་མ་བཙུགས་རུང་བཏུབ་ནི་མས་ཟེར་ཐུགས་བཞེད་ཡང་གནང་བཞུགས་མི་འདུག་ལགས། ཏེ་ཚོགས་རྒྱན་དེ་སྦེ་འཕྲོ་བརླག་བཏང་མ་ད། ཏེ་ཚོགས་རྒྱན་བཙུགས་པ་ག་དེ་འབད་རུང་ག་ཏེ་བཞུགས་ཏེ་ཡོད་དེ་འབད་དེ་འབད་རུང་ཚོགས་རྒྱན་འདི་བཙུགས་པ་བྱོན་གནང་ཟེར་ཞུ་ནི་དང་འབྲེལ་ཏེ་ང་ལུ་ར་བཙུགས་དགོ་ཟེར་ང་གིས་རྩ་དང་སྤུ་ལས་ར་ང་གི་ན་བུ་ཚུ་གིས་ཚོགས་རྒྱན་བཙུགས་ནི་གི་དབང་ཚད་ལུ་ལགཔ་མི་རྐྱབ་ཟེར་ཞུ་ནི་ལགས། ཨ་ནེ་འབདཝ་ལས་བརྟེན་ཏེ་གིས་ལྕོགས་གྲུབ་ག་འདུག་ག་ག་གིས་ཕན་ཐོགས་ནི་མས་ག་དེ་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་འདེམས་ངོ་ལྔ་པ་ཨོ་རྒྱན་རྡོ་རྗེ་གིས་སྐར་མ་3གྱི་གསལ་བཤད་འདི་གནང་གནང་ཤིག་ལགས། ལགས་སོ་ལགས། བཀའ་དྲིན་ཆེ། ད་དུས་ཚོད་ཀྱི་ངའི་འོག་ལུ་བཏང་སྟེ་གིས་སྦེ་ཁས་བླངས་གསལ་བསྒྲགས་འདི་ང་བཅས་ཧིང་སངས་ས་སྦེ་ག་ར་འདི་ནང་ལུ་ཞུ་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཁག་ཆེ་ཤོས་ཅིག་ཞུཝ་འདྲཝ་ཅིག་འབད་བ་ཅིན་ཏེ་འདི་ཐེ་བའི་གི་ཁྲིམས་སོགས་དེ་མ་ཐག་ཏུ་བསྐྱར་ཞིབ་འབད་ཞིནམ་ལས་ཏེ་སྤྱིར་མི་མང་ལུ་ཕན་པའི་གི་ཁྲིམས་སོགས་བསྐྱར་ཞིབ་དང་བསྐྱར་བཟོ་འབད་ནི་ནང་ལུ་ང་གིས་ཕྱག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ར་ང་བཅས་ཀུན་བཟང་བླ་མའི་ཞལ་ལུང་ནང་ལས་མ་འོངས་པའི་མདུན་མ་གཟིགས་ཟེར། ད་བཙག་འཐུ་གྲུབ་ག་མི་གྲུབ་ག་འདི་ང་གིས་ཞུ་མི་ཤེས་པས། ཨིན་རུང་བཙག་འཐུ་འདི་གྲུབ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འདི་གསར་རྩོམ་འབད་ནི་འབད་རུང་འདྲ། ཏེ་བསྐྱར་ཞིབ་འབད་ནི་འབད་རུང་འདྲ། ཏེ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་ར་ཕྱག་ཞུ་ནི་ཟེར་ཞུ་ནི་སྦེ་ཨིན་ལགས། ད་འདི་འབདཝ་ལས་རྩ་ཁྲིམས་ཆེན་མོ་ལུ་བརྟེན་ཏེ་གིས་སྦེ་ང་བཅས་མང་གཙོའི་རིང་ལུགས་འདི་སྒྲིང་སྒྲིང་བཟོ་ནི་ལགས། ཏེ་མང་གཙོའི་རིང་ལུགས་ལུ་བརྟེན་ཏེ་གིས་སྦེ་མི་སེར་ལུ་དབང་ཚད་སྤྲོད་ནི་ལགས། ད་མི་སེར་གྱི་དབང་ཚད་ལུ་བརྟེན་ཏེ་གིས་སྦེ་དགག་བཤེར་དང་ཚད་མཉམ་གྱི་གཙུག་སྡེ་འདི་སྒྲིང་སྒྲིང་བཟོ་ནི་ལགས། འདི་ལུ་བརྟེན་ཏེ་གིས་སྦེ་ཏེ་གཞུང་འདི་སྒྲིང་སྒྲིང་བཟོ་ནི། ཏེ་གཞུང་འདི་སྒྲིང་སྒྲིང་ཡོདཔ་ད་ར་རྒྱལ་ཁབ་འདི་ནང་ལུ་ཁྲིམས་འདི་སྒྲིང་སྒྲིང་འོང་པས་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་འདི་ནང་ལུ་ཁྲིམས་འདི་སྒྲིང་སྒྲིང་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དགའ་བ་དང་སྐྱིད་པ་འདི་ལས་ཀྱིས་ར་འདི་འོང་ཟེར་ཞུ་ནི་སྦེ་ཨིན་ལགས། ད་བསམ་ལྗོངས་ཆ་འོག་གི་ཕམ་དང་མི་སེར་ཡོངས་ཀྱིས་ཏེ་ང་ལུ་དོགས་པ་མ་བཞེས་པར་ཏེ་རྒྱབ་སྐྱོར་མཛད་གནང་དགོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ང་ཁྲིམས་སྐྱོང་ལས་སྡེ་ནང་ལུ་ལོ་16དང་ཕྱེད་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་མི་སྟོབས་དང་བདག་སྐྱོང་ནང་ལུ་ང་གིས་ལོ་ཕྱེད་དང་གཉིས་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་དེ་གིས་ང་བཅས་བསམ་ལྗོངས་མཁར་གྱི་ཕམ་དང་སྤུན་ཆ་ཡོངས་ཀྱིས་ཏེ་ང་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་ནི་སྦེ་ཨིན་ལགས། ད་ཨིན་རུང་ད་ཡོན་ཏན་ཐམས་ཅད་རབ་རྫོགས་ཀྱང་། བླ་མ་མེད་ན་སྲིད་མཐར་མེད་ཟེར། ཏེ་བུ་ང་ལུ་ནམ་མཁའ་འཕུར་ཚུགས་པའི་གི་ནུས་པ་དང་ས་ཁར་འཛུལ་ཚུགས་པའི་གི་སྟོབས་ཤུགས་ཡོད་དེ་གིས་ར་འབད་དེ་གིས་འབད་རུང་ཏེ་རྒྱབ་སྐྱོར་འབད་མི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ཐར་པའི་གི་གོ་འཕང་ལྷོད་ཚུགས་པའི་གི་ནུས་པ་འདི་རྩ་དང་པོ་ལས་ར་མི་མཐོང་པས་ཟེར་ཞུ་ནི་སྦེ་ཨིན། དེ་འབད་ནི་འདི་གིས་ད་རུང་ར་ཚར་གཅིག་ལོག་སྟེ་ར་ང་གིས་གསོལ་བ་བཏབ་དོ། ཏེ་ང་བཅས་བསམ་གྲུབ་ལྗོངས་མཁར་ཆ་འོག་གི་ཕམ་དང་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ང་གིས་ཁས་བླངས་ཅིག་ག་ཅི་ཕུལ་ནི་སྨོ་ཟེར་བ་ཅིན་ཁ་མེད་པའི་མི་གི་སྐྱབས་དང་དབང་མེད་པའི་མི་གི་མགོན་སྦེ་ཁས་བླངས་ཞུ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་ད་རིས་ང་བཅས་ཀྱི་འདེམས་ངོ་ཚུ་གི་བར་ན་གི་མི་མང་རྩོད་འགྲན་གྱི་མཇུག་ར་ད་འདེམས་ངོ་དྲུག་པ་ཏེ་འཇིགས་མེད་དབང་ཕྱུག་གིས་སྐར་མ་3་གྱི་གསལ་བཤད་གནང་ནི་ཞུ་ནི་ལགས། ལགས་སོ། ད་མཇུག་གི་ནང་ལས་མཇུག་ར་ང་གིས་ད་ཞུ་བ་ཅིན་མདང་ཞག་སྤྱི་ཚོགས་གཉིས་པའི་གི་ཚོགས་ཐེངས་10་པ་ནང་ལུ་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གིས་ཏེ་སྤྱི་ཚོགས་ཀྱི་འཐུས་མི་ཚུ་ལུ་བཀའ་སློབ་ག་དེ་སྦེ་གནང་དོ་གོ་ཟེར་ཞུ་བ་ཅིན་ཏེ་སྤྱི་ཚོགས་ཀྱི་འཐུས་མི་ཚུ་འདི་བསམ་པ་ཙམ་གྱིས་བཟངམ་ཡོདཔ་ཅིག་གིས་མི་བཏུབ་པས་ཟེར་ལགས། ཏེ་ལཱ་གི་གྲུབ་འབྲས་ཐོན་ཚུགསཔ་ཅིག་དགོ་པས་ཟེར་བཀའ་སློབ་གནང་དེས་ཞུ་ནི་ལགས། ཨ་ནི་དང་འདྲཝ་སྦེ་སྤྱི་ཚོགས་ཀྱི་འཐུས་མི་ཚུ་འདི་རྒྱལ་ཁབ་དང་གཞུང་མི་སེར་ཚུ་ལུ་དམ་ཚིག་གཙང་མ་ཅིག་དགོ་པས་ཟེར་ཡར་ལས་བཀའ་སློབ་གནང་དེས་ཞུ་ནི་ལགས། ཏེ་ནཱ་ང་བཅས་མི་སེར་ཡོངས་ཀྱིས་འདི་ལུ་ཐུགས་བཞེད་གནང་ད་ཞུ་ནི་ལགས། ད་ཨ་ནེ་སྦེ་ཞུཝ་ད་ལུ་ངེ་གི་མཉམ་རོགས་འདེམས་ངོ་ཚུ་ལུ་ཏེ་ཁོང་ལུ་འདོད་པ་དམ་ཚིག་མེད། ཁོང་གིས་འབད་མི་ཚུགས་ཟེར་ཞུཝ་མེན་ལགས། ཏེ་ཁོང་ལུ་ཡང་ལྕོགས་གྲུབ་ཡོད། ཏེ་ཁོང་བ་ང་དྲག་ཟེར་ཞུཝ་མེན། ང་བ་ཁོང་དྲག་ཟེར་ཞུཝ་མེན། ང་བཅས་ག་ར་ལྕོགས་གྲུབ་ཡོད་ནི་འདི་གིས་ཨ་ནཱ་ལུ་ལྷོད་པས་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་མི་སེར་ཚུ་གིས་ཐུགས་ཁར་བཞག་དགོཔ་འདི་ཁོང་ངེ་གི་སྤུན་ཆ་མས་ཟེར་ལྕོགས་གྲུབ་མེད་རུང་གཙོ་འགན་བཙུགས་ནི་དང་ཁོ་འདི་མོ་འདི་ང་བཅས་ཀྱི་རྒེད་འོག་ནང་གི་མི་སེར་མས་ཟེར་མོ་ལུ་གཙོ་འགན་བཙུགས་དགོ་ཟེར་མི་འདི་ཏེ་ཨ་ནེ་སྦེ་ཐུགས་བསམ་བཞེས་པ་ཅིན་ཏེ་འདི་ཨ་ཙི་ཅིག་ང་བཅས་མང་གཙོ་རིང་ལུགས་ཀྱི་ལྟ་བ་འདི་མི་མཐུན་པས་ཞུ་ནི་ལགས། ཨ་ནེ་སྦེ་ལུ་བརྟེན་ཏེ་གིས་སྦེ་འདེམས་ངོ་འདི་ག་ཨིན་དེ་ར་འབད་རུང་ང་བཅས་ཀྱིས་ལྕོགས་གྲུབ་ལུ་བཙུགས་གནང་། ཏེ་ལྕོགས་གྲུབ་ཡོད་མི་གི་འདེམས་ངོ་འདི་གིས་ཏེ་ང་བཅས་མི་སེར་ཡོངས་ལུ་ཕན་ཐོགས་ར་ཐོགས་ཚུགས་ཞུ་ནི་ལགས། ད་ང་ར་གི་མི་སེར་ཡོངས་ཀྱིས་བསམ་གྲུབ་ལྗོངས་མཁར་རྫོང་ཡོངས་ཀྱིས་མཁྱེན་ལགས། ངེ་གི་ད་ལོ་10་གྱི་རིང་ལུ་ང་གི་ལཱ་གི་སྤྲོ་བ་ཆེ་ཤོས་ར་ག་ཅི་ནང་ལུ་བསྐྱེད་དགོ་ཟེར་བ་ཅིན་ཏེ་ལྷ་ཁང་དགོན་སྡེ་ནང་ལུ་ཞབས་ཏོག་ཞུ་ནི་ལུ་བསྐྱེད་ཡི་ལགས། ད་ལས་ཕར་འབད་དེ་ར་འབད་རུང་མི་ཉམ་ཆུང་ཚུ་ལུ་རྒྱབ་སྐྱོར་འབད་ནི་དང་ལྷ་ཁང་དགོན་སྡེ་ལུ་རྒྱབ་སྐྱོར་འབད་ནི་གི་བརྩོན་ཤུགས་འདི་དེ་བ་ལྷག་སྟེ་གིས་སྦེ་བཙག་འཐུ་གྲུབ་པ་ཅིན་བསྐྱེད་ནི་ཨིན་ཞུ་ནི་ཨིན་ལགས། ད་མཇུག་གི་ནང་ལས་མཇུག་ར་ད་ང་གིས་ད་བསམ་གྲུབ་ལྗོངས་མཁར་གྱི་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ལོ་10་ཕྱག་ཞུ་ཡི་ལགས། ད་རེས་མཇུག་མས་ལགས། ཨ་ནེ་འབདཝ་ད་ལུ་ག་དེམ་ཅིག་སྦེ་ནཱ་བུ་གིས་གཙོ་འགན་བཙུགས་ཏེ་གིས་སྦེ་ང་བ་དྲགཔ་ཅིག་ང་བཅས་ལྔ་ལས་ང་བཅས་དྲུག་ལས་གཙོ་འགན་ང་བ་དྲགཔ་ཅིག་ལུ་ཏེ་བཙུགས་གནང་ཞུ་ནི་ལགས། ཏེ་ག་གིས་ཐོབ་སྟེ་ར་འབད་རུང་ད་ང་གི་མཇུག་གི་སྨོན་ལམ་འདི་ལགས། འཐུས་མི་ང་གིས་ད་ང་གིས་ལོ་10་ཕྱག་ཞུ་བའི་གི་རྒྱབ་ལས་ང་བཅས་དྲུག་ལས་ག་འོང་སྟེ་ར་འབད་རུང་ང་གིས་བསམ་གྲུབ་ལྗོངས་མཁར་རྫོང་ཁག་གི་མི་སེར་ཚུ་ལུ་ཕྱག་ཞུ་མ་ཚུགས་པའི་གི་གྱངས་ཁ་ཚུ་ག་ཅི་ར་ལུས་ཏེ་ཡོད་ག། ཏེ་དེ་མ་ཚད་པར་ང་བ་ལྷག་སྟེ་གིས་སྦེ་ང་བཅས་ཀྱི་བསམ་གྲུབ་ལྗོངས་མཁར་རྫོང་ཁག་གི་མི་སེར་ཏེ་རྒེད་འོག་11་གི་མི་སེར་ག་ར་ལུ་ལེགས་ཤོམ་སྦེ་ཕྱག་ཞུ་བཅུག་ཟེར་བའི་གི་སྨོན་ལམ་བཏབ་སྟེ་གིས་སྦེ་ཏེ་ནཱ་མི་སེར་ཡོངས་ལུ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཕན་ཐོགས་བཅུག་ཟེར་བའི་གི་སྨོན་ལམ་བཏབ་སྟེ་སྦེ་མཇུག་བསྡུ་ནི་ཨིན་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱི་བསམ་གྲུབ་ལྗོངས་མཁར་གྱི་རྫོང་ཁག་འདི་ནང་ལས་རྒྱལ་ཡོངས་ཚོགས་སྡེ་གི་ཏེ་ད་དོན་ལུ་ཁོང་ར་མི་ངོམ་དྲུག་ཐོན་ཏེ་འདུག་ལགས། ད་མི་ངོམ་དྲུག་ཐོན་ཏེ་ཡོད་མི་ཚུ་གི་བར་ན་ལུ་ང་བཅས་ར་བཙག་འཐུ་ལྷན་ཚོགས་ཀྱིས་བཟོ་སྟེ་སྦེ་ཡོད་མི་གི་ཏེ་སྒྲིག་གཞི་འདི་དང་འཁྲིལ་ཏེ་གིས་སྦེ་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་ར་འགོ་འདྲེན་འཐབ་པའི་སྐབས་སུ་ལུ་ཁོང་ར་འདེམས་ངོ་ཚུ་ཁ་ཐུག་ལས་དེ་ནང་ལུ་ཏེ་ད་སྒྲིག་གཞི་དང་ལམ་ལུགས་ལུ་གནས་ཏེ་གིས་སྦེ་ཏེ་མཛད་གནང་མི་འདི་ལུ་དང་པ་ར་ནཱ་དྲུག་ལུ་བཀའ་དྲིན་ཆེ་ཞུ་གེ། དེ་ལས་དེ་བཟུམ་སྦེ་ར་ཏེ་དེ་ནང་ལུ་ལས་རིམ་ཚུ་འགོ་འདྲེན་འཐབ་པའི་སྐབས་སུ་ལུ་ང་བཅས་ཀྱིས་ཏེ་ད་རྒྱབ་སྐྱོར་ཞུ་དགོཔ་དང་ཆ་རོགས་ལེན་དགོཔ་ལེ་ཤ་ར་འདུག་ལགས། ད་དེ་ཚུ་ཡང་གཅིག་འདི་ང་བཅས་ཀྱི་ཏེ་ད་ས་གོ་ཨིན་མས། ཏེ་ས་གོ་འདི་ནཱ་ང་བཅས་ཀྱི་བསམ་གྲུབ་ལྗོངས་མཁར་གྱི་སློབ་གྲྭ་ཆུང་ཀུ་གི་ཏེ་སྤྱི་དོན་ཁང་འདི་ཏེ་ལག་ལེན་འཐབ་ནི་གི་དོན་ལུ་གནང་མི་འདི་ལུ་ཏེ་སློབ་གྲྭ་གི་དབུ་འཛིན་གྱིས་གཙོས་པའི་གི་ཏེ་ད་སློབ་དཔོན་ཡོངས་དང་སློབ་ཕྲུག་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། དེ་ལས་དེ་བཟུམ་སྦེ་ར་ཏེ་ད་དེ་ནང་ལུ་ང་བཅས་རྫོང་ཁག་ཁ་ཐུག་ལས་རྒྱབ་སྐྱོར་གནང་སྟེ་ཡོད། ཏེ་བཀའ་དྲིན་ཆེ། དེ་ལས་བཙག་འཐུ་གི་ཁ་ཐུག་ལས་རྒྱབ་སྐྱོར་གནང་ཡི་བཀའ་དྲིན་ཆེ། དེ་ལས་དེ་བཟུམ་སྦེ་ཁྲིམས་སྲུང་གི་ཁ་ཐུག་ལས་དེ་ནང་ལུ་ཏེ་ད་སྟབས་བདེཝ་མ་བདེ་རུང་ཐོན་སོངམ་འདྲཝ་ཅིག་འབད་བ་ཅིན་དེ་ཚུ་ཏེ་དུས་ཕྲན་ར་ཆ་རོགས་མཛད་ཚུགསཔ་གི་དོན་ལུ་སྦེ་ནཱ་ལུ་བྱོན་ཏེ་སྦེ་ཏེ་ད་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཏེ་ང་བཅས་ཀྱི་ལས་རིམ་འདི་ཚུ་ད་ང་དང་ཆ་འདི་ང་དང་ང་ར་གི་ཏེ་མཉམ་རོགས་ཚུ་གིས་སྦེ་ང་བཅས་ཀྱི་ལས་རིམ་འགོ་འདྲེན་འཐབ་སྟེ་གིས་སྦེ་འབདཝ་ད་ལུ་རྫོང་ཁག་དྲུག་འགོ་འདྲེན་འཐབ་ཚར་ཡི་ལགས། ཏེ་ད་ལྷུན་རྩེ་ལས་འགོ་བཙུགས་ཏེ་སྦེ་ཏེ་མོང་སྒར་དེ་ལས་དེ་བཟུམ་སྦེ་ར་བཀྲ་ཤིས་གཡང་རྩེ་དང་བཀྲ་ཤིས་སྒང་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་འབདཝ་ད་ལུ་ཏེ་ང་བཅས་ཀྱི་རྫོང་ཁག་དྲུག་ནང་ལུ་འགོ་འདྲེན་འཐབ་སྦེ་འབད་བའི་སྐབས་སུ་ལུ་ཏེ་དེ་ནང་གི་ཏེ་ད་ལས་རིམ་འདི་ཏེ་ང་བཅས་ཀྱི་སྡེ་ཚན་འདི་གིས་ཕུལ་ནི་གི་ཏེ་ད་རིས་མཇུག་ཨིན། དེ་འབདཝ་ལས་བརྟེན་ཏེ་སྦེ་རྫོང་ཁག་དྲུག་གི་ཁ་ཐུག་ལས་དེ་ནང་གི་ཏེ་ད་ བཙག་འཐུ་གི་ཕྱག་འགན་བཞེས་མི་འབད་རུང་འདྲ་བཙག་འཐུ་གི་འགོ་དཔོན་འབད་རུང་འདྲ་དེ་ལས་དེ་ཚུ་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཚུགས་པའི་གི་ཏེ་གྲོགས་རམ་མཛད་གནང་མི་འདི་ལུ་ང་བཅས་ཁ་ཐུག་ལས་ཡང་བསྐྱར་གྱིས་ཏེ་མ་པ་རྫོང་ཁག་ནང་པ་འགོ་འདྲེན་འཐབ་པའི་སྐབས་སུ་ལོགས་སུ་སྦེ་ཞུ་ཡི། ཨིན་ཏེ་ར་འབད་ཞུ་རུང་ད་རིས་ང་བཅས་ཀྱི་ད་མི་མང་རྩོད་འགྲན་གྱི་ལས་རིམ་འདི་ང་དང་སྡེ་ཚན་འདི་གི་ནང་ལས་མཇུག་ཨིནམ་ལས་བརྟེན་ཏེ་གིས་སྦེ་ང་བཅས་བཀའ་དྲིན་ཆེ་ཞུ་ནི་ལགས། དེ་ལས་དེ་བཟུམ་ར་ཏེ་ད་བཙག་འཐུ་ཡིག་ཚང་ལྟེ་བ་ལས་ང་བཅས་ལུ་མ་བཏུབ་བཏུབ་སྦེ་ར་ཆ་རོགས་གནང་ཡི། བཀའ་དྲིན་ཆེ། དེ་ལས་ལས་རིམ་མཇུག་སོངམ་ད་ལུ་ད་ད་རིས་ལས་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་མཇུག་བསྡུ་འགྲོ་ནི་ཡོད་ཐུགས་བསམ་བཞེས་ཏེ་བཞུགས་ཏེ་ད་དེ་སྦེ་མེན། ད་ནངས་པ་གི་ཐད་ཁར་འབད་བ་ཅིན་ཏེ་དར་དཀར་ན་རྫོང་ཁག་གི་མི་མང་རྩོད་འགྲན་གྱི་ལས་རིམ་འདི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་བར་ན་ལུ་རྒྱང་བསྒྲགས་ཞུ། གནངས་ཚེ་འབད་བ་ཅིན་མགར་ས་རྫོང་ཁག་གི་ད་མི་མང་རྩོད་འགྲན་གྱི་ལས་རིམ་རྒྱང་བསྒྲགས་ཞུ། གཞིས་རྩེ་རྩི་རང་གི་རྒྱང་བསྒྲགས་ཞུ། དེ་ལས་མཇུག་ར་ཏེ་ད་ཐིམ་ཕུག་གི་འདི་ཏེ་ཨིན་ཚེས་10ལུ་ཏེ་རྒྱང་བསྒྲགས་ཞུ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་རིང་ལུ་རྫོང་ཁག་16ནང་ལུ་ཏེ་འགོ་འདྲེན་འཐབ་ཚར་ཡི། ད་རྫོང་ཁག་བཞི་ཧ་ཅང་ལུས་ཏེ་ཡོད་མི་འདི་ཚུ་ངེ་གི་ཆ་རོགས་ཏེ་ད་བསོད་ནམས་སྟོབས་རྒྱས་དང་ཏེ་ཚེ་དབང་གཉིས་ཀྱི་ཁ་ཐུག་ལས་འགོ་འདྲེན་འཐབ་སྟེ་སྦེ་ཏེ་རྒྱང་བསྒྲགས་ཞུ་བའི་སྐབས་སུ་ལུ་ཏེ་དེ་གི་ལས་རིམ་གཟིགས་མི་ཚུ་གིས་ལེགས་ཤོམ་སྦེ་གཟིགས། སྙན་གསན་མི་ཚུ་གིས་ཏེ་ལེགས་ཤོམ་སྦེ་ར་ཏེ་སྙན་གསན་ཏེ་གིས་ཏེ་རྒྱབ་སྐྱོར་ཚུ་མ་བཏུབ་བཏུབ་ར་ཐོབ་སོང་མནོ་བའི་རེ་བ་དང་སྨོན་ལམ་ཡོད། ཏེ་ད་ང་ལས་ཞུ་ནི་ར་ཟེར་རུང་ཏེ་ད་རེས་ཚུན་ཚོད་ཀྱི་རིང་ལུ་རྒྱབ་སྐྱོར་དང་གྲོགས་རམ་གནང་མི་དེ་ལས་ག་ར་ལུ་བཀའ་དྲིན་ཆེ། དེ་ལས་དེ་བཟུམ་སྦེ་ར་ལས་རིམ་དེ་ནང་ལུ་བཅའ་མར་གཏོགས་པར་བྱོན་མི་ཚུ་གི་ཁ་ཐུག་ལས་ཏེ་ད་ཅི་ལས་རིམ་འགོ་བཙུགས་པའི་སྒང་ལས་འགོ་བཙུགས་ཏེ་སྦེ་ད་ལྟོ་མཇུག་མ་བསྡུ་ཚུན་ཚོད་ཀྱི་རིང་ལུ་ཏེ་ཐུགས་སུན་པ་ལུ་མ་གཟིགས་པར་སྦེ་ཏེ་ནཱ་ལུ་བཞུགས་ཏེ་སྦེ་ཏེ་ད་བཞུགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་ལས་བཀའ་དྲིན་དགའ་ཚོར་ཞུ་ནི་ཞུ་ས་ཡི་ཞུ་དགོ་པའི་དེམ་ཅིག་འདེམས་ངོ་ཚུ་ལུ་ཡང་གནམ་མེད་ས་མེད་བཀའ་དྲིན་ཆེ། ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཡང་བཀའ་དྲིན་ཆེ། དངོས་མཐོང་དང་ཏེ་སྙན་གསན་སྦེ་གསན་མ་ཚུགསཔ་འདྲཝ་ཅིག་འབད་བ་ཅིན་བློ་རིག་ཡུ་ཊུབ་ཀྱི་ཐོག་ལས་སྦེ་གཟིགས་ཏེ་སྦེ་བཀའ་དྲིན་བསྐྱང་ཞུ་གེ་ལགས། བཀའ་དྲིན་ཆེ།